ཏེ་བཙག་འཐུའི་དུས་ཡུན་འདི་ཡང་དུས་ཅི་སྤྱི་ཟླ་10པའི་སྤྱི་ཚེས་31ལས་སང་ཕོད་སྤྱི་ཟླ་དང་པའི་ཟླ་མཇུག་ཚུན་ཚོད་ཚུདཔ་ཨིན་མས། ད་རུང་གསལ་བསྒྲགས་དང་འཁྲིལཝ་ད་གཞུང་འབྲེལ་གྱི་འཛོམས་འདུ་དང་སྦྱོང་བརྡར་དེ་ལས་གཞན་མི་ལས་རིམ་ཚུ་བཙག་འཐུའི་དུས་ཡུན་མ་རན་ཚུན་ཚོད་འགོ་འདྲེན་འཐབ་ཆོགཔ་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ལུ་བཙག་འཐུ་གི་དུས་ཡུན་གྱི་སྐབས་ལུ་མི་ཚུ་གིས་ཁོང་ར་གི་ས་གནས་ཚུ་ནང་ལས་ཕར་ཚེས་10བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལུ་ས་གནས་ཀྱི་དབང་འཛིན་ཚུ་ལས་གནང་བ་ཞུ་དགོ་ཟེར་ཨིན་མས། ཏེ་ང་བཅས་ཕར་མི་འཛོམས་ཆེ་ནུག་ལོ་ཚུར་མི་སྤུངས་ཆེ་ནུག་ལོ་ཟེར་ཏེ་ང་བཅས་ར་མི་འཛོམས་མི་ག་ལས་མི་གི་རང་བཞིན་ནི་སྲིད་དོན་ཚོགས་པ་ག་དྲག་པས་ག་ལོ་ཆོལ་ཁ་གི་ཧོངས་ལས་ཨིན་ལོ་ང་ག་ཕར་ལས་ཨིན་ལོ་ཟེར་མི་ལོ་རྒྱུས་དང་འདེམས་ངོ་ག་དྲག་མ་དྲག་པའི་ལོ་རྒྱུས་ཅིག་ཐོན་ཡར་འོང་ཟེར། ཐོན་འགྱོཝ་ད་ར་དེ་ལས་ང་བཅས་དེ་ནང་ལུ་ཏེ་གཅིག་གིས་སྲིད་དོན་ཚོགས་པ་གཅིག་གི་རྒྱབ་སྐྱོར་ཨིན་པ་ཅིན་ཕར་ནང་ལྷོད་ཨིན་པ་ཅིན་ཏེ་ང་བཅས་རྫོང་ཁག་གི་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་བརྩིས་དོ། ཏེ་རྫོང་ཁག་ནང་ལས་གནང་བ་ཅིག་འདི་ལེན་གནང་ཟེར་ང་བཅས་མི་སེར་ལུ་དེ་སྦེ་ར་ཞུ་དོ་ཞུ་ནི་ཨིན་ལགས། ཧེ་མ་གི་བདུན་ཕྲག་ནང་ལུ་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་ཤེས་བྱའི་མཐོང་ཆོས་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་ཏེ་དགོངས་པ་བཏང་ཡོདཔ་ལས་མི་ལེ་ཤ་ཅིག་གིས་ར་དྲང་ཁྲིམས་ཀྱི་རིང་ལུགས་ལུ་ཡིད་ཆེས་མེདཔ་སྦེ་འགྱོ་སྟེ་འདུག། ཏེ་ཁོང་དྲང་དཔོན་གཉིས་དེ་ཡང་སྨྱོ་རྫས་ནག་ཚོང་དང་འབྲེལ་བའི་གི་གནད་དོན་ནང་ལུ་དྲང་ཁྲིམས་ལོག་སྤྱོད་འབད་དེ་ཡོདཔ་ད་དེ་ནང་རྩོད་ཟླ་གཉིས་ཡོདཔ་ཨིན་མས། ད་རེས་མི་ཚུ་གིས་དྲང་ཁྲིམས་ལྷན་སྡེ་ལུ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་འདི་དྲང་བདེན་སྦེ་མ་ཐོབ་པར་འགྱོ་འགྱོ་ནི་ཨིནམ་ལས་ལོག་ལྟ་དགོ་པའི་གི་ཞུ་བ་འབདཝ་ཨིན་མས། དྲང་ཁྲིམས་ལྷན་སྡེ་གིས་གྲོས་ཐག་དེ་ཡང་ཞིབ་དཔྱད་འབད་བའི་ཤུལ་ལུ་བཅད་ཡོདཔ་ཨིན་མས། དེ་ཡང་ཞིབ་དཔྱད་འབད་བའི་སྐབས་དགོངས་པ་བཏང་མི་དྲང་དཔོན་གཉིས་དང་རྩོད་དཔོན་ཡོངས་ཁྱབ་དེ་ལས་ཀུན་གསལ་གསར་ཤོག་གི་རྫོང་ཁའི་རྩོམ་སྒྲིགཔ་ཚུ་མགུ་འཐོམ་འཐོམཔ་བཟུམ་ཅིག་ཡོདཔ་སྦེ་མཐོང་ནུག། ཏེ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་རྩོད་དཔོན་ཡོངས་ཁྱབ་ཀྱིས་བློན་ཆེན་ལུ་དགོངས་ཞུའི་ཡི་གུ་ཕུལ་ནུག། དྲང་དཔོན་གཉིས་དགོངས་པ་བཏང་མི་དང་རྩོད་དཔོན་ཡོངས་ཁྱབ་ཀྱིས་དགོངས་ཞུའི་ཡི་གུ་ཕུལ་བའི་ཤུལ་མ་མི་ཚུ་གིས་སེམས་ཕམ་ཡོད་ལུགས་དང་དྲང་ཁྲིམས་ཀྱི་ཞབས་ཏོག་ཚུ་དྲང་བདེན་ག་དེ་སྦེ་ཡོད་ག་ཟེར་བའི་དྲི་བ་ཚུ་ཡང་བཀོདཔ་ཨིན་མས། ཁྲིམས་འདི་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ལག་ལེན་འདི་གཉིས་སྦེ་ར་འགྱོ་དོ་བཟུམ་སྦེ། མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཁྲིམས་འདི་གཅིག་སྦེ་བཟོ་མ་བཏུབ་ཅིག་ལས་ལག་ལེན་འདི་གཉིས་སྦེ་འཐབ་མས་ཟེར་ང་བཅས་ཀྱིས་ཨ་ནི་སྦེ་གསུང་ས་ཡང་གོ་ཡི་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་དྲང་དཔོན་འདི་ཚུ་ར་ཏེ་གཡོ་སྒྱུ་དང་ངན་ལྷད་ཀྱི་ས་གོ་ནང་ལུ་འཛུལ་ཏེ་གི་སྦེ་ཨ་ནི་བཟུམ་སཱས་པེནཌ་ནང་འགྱོ་དོ་ཟེར་བའི་སྒང་ལས་ང་བཅས་མི་སེར་ཆ་ཁྱབ་འདི་དྲང་ཁྲིམས་ཐོབ་ཅི་ཟེར་བའི་གི་རྟགས་མཚན་མེན་པར་འབད་ཞིནམ་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་གཡོ་མེན་ན་ཟེར། ཏེ་ད་རེས་དྲང་ཁྲིམས་ལྷན་སྡེ་ཡང་ཏེ་མངོན་མཐོ་ཁྲིམས་ཁང་ཁ་ཐུག་ལས་ཏེ་ཨ་ནེམ་ཅིག་ཞིབ་དཔྱད་གནང་སྟེ་གི་སྦེ་ཏེ་གནངམ་ད་རང་བཟུམ་སྦེ་ཐོན། ད་དེ་བཟུམ་སྦེ་རྩོད་གཞི་གཞན་དང་གཞན་དང་ལས་ཐོན་ག་མི་ཤེས། ཏེ་ག་དེ་སྦེ་མི་ཤེས་པས། ད་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཐོནམ་ད་ང་བཅས་ཡིད་ཆེས་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་སྦེ་ད་རུང་ཨ་ནི་བཟུམ་སྦེ་ཐོན་པ་ཅིན་ཏེ་ཡིད་ཆེས་སྐྱེ་ཚུགས་པའི་ལཱ་ཁག་གཏང་ནི། ཏེ་ནད་མེད་པ་ཅིག་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ལཱ་ཁག་གཏང་ནི་མས་ཟེར་ཞུ་དོ་ལགས། དྲང་ཁྲིམས་ཐོབ་པ། ད་ནཱ་ལས་ཕར་ད་འབད་བ་ཅིན་ཁྲིམས་ཀྱི་ཞབས་ཏོག་འདི་ཚུ་གནངམ་ད་ད་ཁོང་གིས་ད་འདྲ་མཉམ་དང་འདྲ་མཉམ་སྦེ་ཏེ་ག་ར་ཨ་ནི་སྦེ་ལེགས་ཤོམ་སྦེ་གནང་འོང་མནོ་བའི་རེ་བ་ཡོད་ང་བཅས་མི་སེར་ཚུ་གི་ཁ་ཐུག་ལས། དེ་བཟུམ་སྦེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་མི་ཚུ་གིས་དྲང་ཁྲིམས་ལུ་སྐྱོན་བརྗོད་འབད་མི་ལས་འགོ་བཙུགས་ཏེ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་མ་ཐོབ་པར་འགྱོ་འགྱོ་འོང་ནི་ཨིནམ་ལས་གནད་དོན་འདི་ཚུ་ལོག་ལྟ་དགོཔ་མ་ཚད་ད་རེས་ཀྱི་རྩོད་གཞི་ནང་འབྲེལ་བ་ཡོད་མི་ཚུ་ལུ་ཉེས་ཁྲིམས་དམ་དམ་སྦེ་ར་བཀལ་དགོཔ་འདུག་ཟེར་བཀོད་ནུག། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབྲུག་རྒྱང་བསྒྲགས་ལུ་བཀོད་མི་ནང་ཁོང་གི་ཁ་ཐུག་ལས་དྲང་དཔོན་གཉིས་དགོངས་པ་བཏང་མི་དེ་ཡང་མི་དྲག་ཞན་ཆེ་ཆུང་མེདཔ་ག་ར་ལུ་དྲང་ཁྲིམས་མེད་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་8པའི་ནང་དྲང་ཁྲིམས་ལྷན་སྡེའི་དཀའ་སེལ་སྡེ་ཚན་འདི་གཞི་བཙུགས་འབད་མི་ལས་ཚུར་ད་ལྟོ་ཚུན་ཚོད་ཉོགས་བཤད་ཁག་66ལྷོད་དེ་ཡོད་ས་ལས་བརྒྱ་ཆ་90དེ་ཅིག་ཆ་མེད་བཏང་ཡོདཔ་ད་གཞན་མི་ཚུ་གི་ཐད་ཁར་འགོ་ཐོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ཏེ་འདུག། དྲང་ཁྲིམས་ལྷན་སྡེ་གིས་བཀོད་མི་ནང་ཉོགས་བཤད་ཚུ་སྒྲུབ་བྱེད་གསལ་རི་རི་དང་སྦྲགས་ཏེ་བཀོད་པ་ཅིན་དྲང་ཁྲིམས་ལྷན་སྡེའི་དཀའ་སེལ་སྡེ་ཚན་གྱིས་ཞིབ་དཔྱད་ལེགས་ཤོམ་སྦེ་འབད་ཞིནམ་ལས་དགོས་མཁོ་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། མ་འོངས་པའི་ནང་དྲང་ཁྲིམས་ནང་ལུ་དེ་བཟུམ་གྱི་གནད་དོན་ཚུ་ལོག་འགྱོ་མི་བཅུག་ནི་གི་ཐབས་ལུ་ཨ་ནི་རྩོད་གཞི་འདི་མི་དྲག་ཞན་ཆེ་ཆུང་དང་སྟོབས་དང་གོ་ས་དབྱེ་བ་མེད་པར་ཁྲིམས་ཀྱི་ལྟག་ལས་ག་ཡང་མེད་ཟེར་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་བྱཱར་ཨ་རྟག་ར་ཕུན་ཚོགས་གླིང་རྒེད་འོག་ལྟེ་བ་གི་ལམ་འདི་ཨ་ཙི་རེ་ཕྱགས་ད་དོ་ཡོདཔ་ཨིན་མས། ཏེ་ལམ་གྱི་ས་གོ་ཚུ་བརྟན་ཏོག་ཏོ་ཅིག་མེད་མི་དང་ལམ་བཅོ་ཁ་རྐྱབ་ནི་ནང་ལུ་ཟད་འགྲོ་སྦོམ་གནས་དོ་ཡོདཔ་ལས་རྒེད་འོག་གིས་རྒེད་འོག་ལྟེ་བ་གི་ལམ་གསརཔ་ཅིག་ལཱ་འགོ་ཁྲིད་དོ་ཡོདཔ་ཨིན་མས། ད་རེས་ཡོད་པའི་ཕུན་ཚོགས་གླིང་རྒེད་འོག་ལྟེ་བའི་ལམ་འདི་ཨ་མོ་ཆུ་ལུ་མར་ཁུ་བླུགས་སའི་ས་གོ་ལས་གྱེན་གུ་ལུ་ཀི་ལོ་མི་ཊར་4དེ་ཅིག་འགྱོ་དགོཔ་ཨིན་མས། ཏེ་གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་འཇམ་ཏོང་ཏོ་སྦེ་མི་ཐལ་དོ་ཡོདཔ་ཨིན་མས། དུས་ཅི་ཡང་ས་གནས་དར་རྒྱས་སྒང་ཟེར་ས་ལུ་ཧེ་མའི་ཟླཝ་ནང་ལམ་ཆ་ཤས་ཅིག་ཆག་བདའ་སྟེ་ཡོདཔ་ལས་སྣུམ་འཁོར་ཚུ་མི་ཐལ་དོ་ཡོདཔ་ཨིན་མས། ད་རེས་མི་སེར་ཚུ་གིས་ས་གཏེར་བཏོན་ནིའི་དོན་ལས་བསལ་ཡོད་མི་ལམ་འདི་ལག་ལེན་འཐབ་དོ་ཡོདཔ་ད་ལམ་འདི་གིས་གཞུང་ལམ་དང་རྒེད་འོག་ཡིག་ཚང་གཉིས་མཐུདཔ་ཨིན་མས། ཏེ་ལམ་འདི་ཡང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་ཀི་ལོ་མི་ཊར་15་དེ་ཅིག་གི་རྩིས་ཨིན་མས། ཕུན་ཚོགས་གླིང་དྲུང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཁ་ཙ་ཁ་ཉིནམ་མི་སེར་ཚུ་དང་ཕྱད་ཞིནམ་ལས་ས་གཏེར་གྱི་ལམ་འདི་རྒེད་འོག་ལྟེ་བའི་ལམ་གསརཔ་སྦེ་བཟོ་དགོ་པའི་སྐོར་ལས་འཛོམས་འདུ་ཅིག་རྐྱབ་ནུག། འགོ་དཔོན་ཚུ་གིས་སླབ་མི་ནང་ལམ་བཅོ་ཁ་རྐྱབ་ནི་ནང་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏང་སྟེ་འབད་རུང་དར་རྒྱས་སྒང་གི་ས་ཆ་འདི་བརྟན་ཏོག་ཏོ་མེད་པའི་ཁར་ལམ་བསལ་ནིའི་དོན་ལུ་འོས་འབབ་མིན་འདུག་ཟེར་ཨིན་མས། གཞུང་གི་ཁ་ཐུག་ལས་ད་རེས་ནངས་པ་ད་ཚུན་ཚོད་ཀྱི་བར་ན་ལུ་འགྲོ་སོང་ག་དེམ་ཅིག་བཏང་ནུག་ཁྱེད་ར་གིས་ཤེས་ཞུ་ནི་སྦེ་ཨིན། ལམ་ཚར་གཅིག་རྩི་ནཱ་ཡང་བཏང་ནུག། ལམ་གཡུ་ཡང་བཟོ་ནུག། དང་ཞག་ནམ་རྒྱུན་ར་ཏེ་ང་ནཱ་འོང་ང་ལས་ཁྱེད་ནཱ་ལཱ་འགོ་བཙུགས་ཏེ་སྦེ་ཏེ་ལམ་སི་མེནཊ་ཡང་བཏང་ནུག་ཞུ་ནི་སྦེ་ཨིན། ད་ད་མ་ཤུལ་ར་མེདཔ་སྦེ་ཆགས་པ་འདུག་ཟེར། ད་ས་ཆ་འདི་བལྟ་བ་ཅིན་ནི་ས་ཆ་འདི་ག་ར་བརྟན་ཏོག་ཏོ་ཅིག་ཅིག་ཡང་མ་མཇལ་ཟེར། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མནོ་ཡི་ས་ཡི་ར་ཉེན་ཁ་འབག་ན་ཟེར། འཛོམས་འདུ་གི་སྐབས་མི་སེར་ལ་ལུ་ཅིག་དང་དེ་གི་ནང་ལས་ཡང་དར་རྒྱས་སྒང་གི་མི་ཚུ་གིས་ས་གཏེར་གྱི་དོན་ལུ་བསལ་ཡོད་མི་ལམ་འདི་རྒེད་འོག་ལྟེ་བའི་ལམ་སྦེ་ངོས་འཛིན་འབད་ནི་ནང་ངོས་ལེན་མེདཔ་སྦེ་བཤད་ནུག། ལོ་18་ཟེར་མི་འདི་ང་བཅས་ཀྱི་ལམ་འདི་ཏེ་ནཱ་ལས་རྒེད་འོག་འདི་ནཱ་འབད་ནི་འདི་གིས་ད་ཇི་སི་རོཌ་འདི་ནཱ་ལས་བཏོན་ནི་ཟེར་ཧེ་མ་ལས་ར་ཏེ་ནཱ་ལས་རྒེད་འོག་གསུམ་གྱི་ལམ་འདི་ནཱ་ལས་ཨིན་ཟེར། ལམ་འདི་བཏོན་ནི་འདི་བཏོན་ཡི། དེ་འབདཝ་ད་ཕཱམ་རོཌ་བཟུམ་སྦེ་ད་ལམ་འདི་བརྐོ་སྟེ་སྦེ་བཞག། དེ་ལས་ལམ་འདི་ལུ་ཌྲེན་ཅིག་མ་བཟོ། ཏེ་ལམ་འདི་བརྐོ་བཞག་ཆརཔ་རྐྱབ་པའི་སྒང་ལས་ཌྲེན་མེད་པའི་སྒང་ལས་ལམ་འདི་ད་རྒྱུ་ཚད་ཅིག་ནང་ར་འབད་ནི་འདི་ག་ཡང་སྤོ་འབག་འོང་ལགས། ད་ང་ཡང་མར་ལས་སྐབས་སྐབས་ནང་ཕུན་ཚོགས་ལམ་སེ་ལམ་ག་རི་མར་བཞག་མར་ལས་རྐང་སྟོང་མས། མི་ནིཊ་15་ཁལ་གཅིག་ལུ་ཏེ་ནཱ་འོང་མས། ནཱ་ལས་མར་མི་ནིཊ་35་མ་ཐོན་ཅི། ཏེ་ཨ་ནི་ཨ་ཙི་ཅིག་ལམ་ནཱ་ལས་མར་བཞག་ནི་འདི་ག་ཡང་གིས་ར་ཐེམ་ཐེ་ཁ་ལས་ཀོལ་རྐྱབ་མི་ལགས། ང་ནཱ་ལམ་ཁར་སྡོད་འབད་ནི་སྡོད་ས་ལམ་ཁར་ནམ་ཅིག་ད་ཕུན་ཚོགས་གླིང་རྒེད་འོག་འདི་ལམ་ཟེར་ནམ་ཅིག་ད་ག་ར་ཟེར། ཏེ་ང་འདི་ག་ཅི་མི་ཤེས་ཡང་ལགས་ཟེར་ཏེ། འཛོམས་འདུ་མཇུག་བསྡུཝ་དང་བསྟུན་ཁོང་ཆ་ཁྱབ་ཀྱིས་ལམ་གསརཔ་འདི་ལག་ལེན་འཐབ་ནི་སྦེ་ཁ་བཟེད་དེ་ཡོད་རུང་མི་ཚུ་གིས་འགོ་དཔོན་ཚུ་ལུ་ད་རེས་ཡོད་པའི་རྒེད་འོག་ལྟེ་བའི་ལམ་འདི་ཡང་བཅོ་ཁ་རྐྱབ་གནང་དགོཔ་སྦེ་ཞུ་ནུག། མི་སེར་ཚུ་གིས་སླབ་མི་ནང་ད་རེས་རྒེད་འོག་ཡིག་ཚང་གིས་ལམ་བཅོ་ཁ་རྐྱབ་ནིའི་ལཱ་ཚུ་མ་འབད་བར་ཡོདཔ་ལས་ལཱ་འདི་ཁོང་ར་གིས་འབད་ནི་སྦེ་མནོ་བསམ་བཏང་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་2་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་3ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.sjkhromde.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ཉི་དི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ཉི་དི་དིམ་ཅི་བེ་ཞ་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅི་ཅི་ཉལ་ནི་གི་དུས་ཚོད་ཨིན་མས། ཨ་ཙི་ཙི། དོ་རུང་ཨ་ཙི་ཅིག་རྩེད་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུག་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ག་ཅི་ རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་མགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོ་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོ་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་པས་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོ་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་མགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་ནང་བཞིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP་འདི་གི་འོག་ལུ་SGP་ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་བྱོ་གེ་རེ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་བྱོ་གེ་རེ་བཞི་པོ་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་བ་ཏང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ཏ་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་འབྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེརཝ་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེརཝ་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་མས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁམས་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེརཝ་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁམས་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་དེ་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁམས་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁམས་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ ཆུ་ཨ་ནི་ཅིག་གིས་མི་ཚད་ལགས། ད་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོངམ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ལགས། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོངམ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། ལགས། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་ཐུག་པོ་ཨ་ནི་སྦེ་ཧིང་སངས་ས་སྦེ་བཞག་པས་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཡང་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུར་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཤིང་དང་དེ་ལས་ཨ་ནཱ་ཕར་ཚུར་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ལགས་སོ། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུར་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་ དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་ཀ་ཁོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡང་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་འདི་ཚུ་ལུ་མས་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་འདི་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་འདི་ཚུ་ག་ར་ཏེ་ད་བཅུད་ཀྱི་རིགས་འདི་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་འདི་ཚུ་ཏེ་ད་མ་ཉམས་པ་སྦེ་ཡོད་མི་འདི་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་འདི་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་འདི་སྒྲུབ་ནི་ཡོད་ལགས། གཏེར་བུམ་འདི་ཞག་ལེ་ཤ་སྒྲུབ་སྟེ་གིས་སྦེ་ད་འདི་ཡར་བཙུགས་པའི་གནས་སྐབས་འདི་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་ཏེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་འདི་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་ཐབས་དང་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ས་འདམ་ས་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ས་འདམ་ས་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཏེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། ཧེ་མ་ལས་ད་ལྟོ་ཤིང་བཟུམ་སྦེ་གསུངས་ནི་སྨོ་ལགས། ཏེ་ཤིང་ཅིག་ག་ཚོད་རེ་བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ཁྱོད་ཨ་ནི་བཟུམ་སྦེ་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོལ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ནི་བཟུམ་སྦེ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་ར་ཀྲོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བཏབ་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གི་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོ་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར། ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་འདི་ཚུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབ་ཨིན། ས་སྨུག་ནང་ལས་འབབ་འབབ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡི་ཟེར་ཨ་ནི་དུ་བ་དེ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲ་བ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡི་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གིས་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་སུ་ཁར་འབབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་མི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིན་ན་ཏེ་ང་བཅས་མི་སེར་ལུ་མ་མི་གིས་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གིས་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་དོ་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུད་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུག་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡར་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུད་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་རྣམ་གྲངས་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigalzan.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འདྲེས་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འདྲེས་མ་སྤྱི་ཚོགས་ཀྱིས་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25་རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགྲེམས་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་འབྲས་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED Bidder Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་ཟེར་ཞུ་ནི། དེ་ཅིག་ཁར་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་བསྡུས། ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་དགོངས་ཕོགས་བཏང་བའི་གི་ཤུལ་མ་མི་ཚུ་གིས་དྲང་ཁྲིམས་ཀྱི་ཞབས་ཏོག་ལུ་བློ་གཏད་དང་ཡིད་ཆེས་ཀྱི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། རྒྱལ་ཁབ་ནང་ད་ལས་ཕར་མཁལ་རྡོག་གི་རྡོ་དང་འབྲེལ་བའི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོ་པའི་གི་ཐབས་ལམ་ཅིག་བཏོན་ཏེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཧེ་མ་གི་བདུན་ཕྲག་ནང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་ཤེད་ཅིག་མཐོང་ཅིག་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་ཏེ་དགོངས་ཕོག་བཏང་པའི་གི་ཤུལ་མ་མི་ཚུ་གིས་དྲང་ཁྲིམས་ལྷན་སྡེ་ལུ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་འདི་དྲང་བདེན་མ་ཐོབ་པར་འགྱོ་འགྱོཝ་འོང་ནི་ཨིནམ་ལས་ལོག་ལྟ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ཁོང་དྲང་དཔོན་གཉིསཔོ་དེ་ཡང་སྨྱོ་རྫས་ནག་ཚོང་དང་འབྲེལ་བའི་རྩོད་གཞི་ནང་ལུ་དྲང་ཁྲིམས་ལོག་སྤྱོད་འབད་དེ་ཡོདཔ་ད་དེ་ནང་རྩོད་ཟླ་གཉིས་ཡོདཔ་ཨིན་མས། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ཁོང་གི་ཁ་ཐུག་ལས་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་འདྲ་མཉམ་དང་དྲང་བདེན་སྦེ་ར་བྱིན་ནི་སྦེ་ཡོད་ཟེར་བཤད་ཅི། དྲང་ཁྲིམས་ལྷན་སྡེ་གིས་གྲོས་ཐག་དེ་ཡང་ཞིབ་དཔྱད་འབད་བའི་ཤུལ་ལུ་བཅད་ཡོདཔ་ཨིན་མས། དེ་ཡང་ཞིབ་དཔྱད་འབད་བའི་སྐབས་དགོངས་ཕོག་བཏང་མི་དྲང་དཔོན་གཉིས་དང་རྩོད་དཔོན་ཡོངས་ཁྱབ་དེ་ལས་ཀུན་གསལ་གསར་ཤོག་གི་རྫོང་ཁའི་རྩོམ་སྒྲིགཔ་ཚུ་མགུ་འཐོམ་འཐོམཔ་བཟུམ་ཅིག་ཡོདཔ་སྦེ་མཐོང་ནུག། ཏེ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་རྩོད་དཔོན་ཡོངས་ཁྱབ་ཀྱིས་བློན་ཆེན་ལུ་དགོངས་ཞུའི་ཡི་གུ་ཕུལ་ནུག། དྲང་དཔོན་གཉིས་དགོངས་ཕོག་བཏང་མི་དང་རྩོད་དཔོན་ཡོངས་ཁྱབ་ཀྱིས་དགོངས་ཞུའི་ཡི་གུ་ཕུལ་བའི་ཤུལ་མ་མི་ཚུ་གིས་སེམས་ཕམ་ཡོད་ལུགས་དང་དྲང་ཁྲིམས་ཀྱི་ཞབས་ཏོག་ཚུ་དྲང་བདེན་ག་དེ་སྦེ་ཡོད་ག་ཟེར་བའི་དྲི་བ་ཚུ་ཡང་བཀོདཔ་ཨིན་མས། ཁྲིམས་འདི་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ལག་ལེན་འདི་གཉིས་སྦེ་ར་འགྱོ་དོ་བཟུམ་སྦེ། མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཁྲིམས་འདི་གཅིག་སྦེ་བཟོ་མ་བཏུབ་ཅིག་ལས་ལག་ལེན་འདི་གཉིས་སྦེ་འཐབ་མས་ཟེར་ང་བཅས་ཀྱིས་ཨ་ནི་སྦེ་གསུང་ས་ཡང་གོ་ཡི་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་དྲང་དཔོན་འདི་ཚུ་ར་ཏེ་གཡོ་སྒྱུ་དང་ངན་ལྷད་ཀྱི་ས་གོ་ནང་ལུ་འཛུལ་ཏེ་གི་སྦེ་ཨ་ནི་བཟུམ་སཱསི་པེནཌ་ནང་འགྱོ་དོ་ཟེར་བའི་སྒང་ལས་ང་བཅས་མི་སེར་ཆ་ཁྱབ་འདི་དྲང་ཁྲིམས་ཐོབ་ཅི་ཟེར་བའི་གི་རྟགས་མཚན་མེནམ་འབད་ཞིནམ་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་གཡོ་མེན་ན་ཟེར། ད་ད་རེས་དྲང་ཁྲིམས་ལྷན་སྡེ་ཡང་ཏེ་མངོན་མཐོ་ཁྲིམས་ཁང་ཐོག་ལས་ཏེ་ཨ་ནེམ་ཅིག་ཞིབ་དཔྱད་གནང་སྟེ་གི་སྦེ་ཏེ་གནངམ་ད་རང་བཟུམ་སྦེ་ཏེ་ད་དེ་བཟུམ་སྦེ་རྩོད་གཞི་གཞན་དང་གཞན་དང་ལས་ཐོན་ག་མི་ཤེས། ཏེ་ག་དེ་སྦེ་མི་ཤེས་པས། ད་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཐོནམ་འབདཝ་ད་ང་བཅས་ཡིད་ཆེས་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་སྦེ་ད་རུང་ཨ་ནི་བཟུམ་སྦེ་ཐོན་པ་ཅིན་ཏེ་ཡིད་ཆེས་སྐྱེ་ཚུགས་པའི་ལཱ་ཁག་གཏང་ནི་མས། ཏེ་ནད་མེན་པ་ཅིན་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ལཱ་ཁག་གཏང་ནི་མས་ཟེར་ཞུ་དོ་ལགས། དྲང་ཁྲིམས་ཐོབ་པ། ད་ནཱ་ལས་ཕར་ད་འབད་བ་ཅིན་ཁྲིམས་ཀྱི་ཞབས་ཏོག་འདི་ཚུ་གནངམ་ད་ད་ཁོང་གིས་ད་འདྲ་མཉམ་དང་འདྲ་མཉམ་སྦེ་ཏེ་ག་ར་ཨ་ནི་སྦེ་ལེགས་ཤོམ་སྦེ་གནང་འོང་མནོ་བའི་རེ་བ་ཡོད་ང་བཅས་མི་སེར་ཚུ་གི་ཁ་ཐུག་ལས། དེ་བཟུམ་སྦེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་མི་ཚུ་གིས་དྲང་ཁྲིམས་ལུ་སྐྱོན་བརྗོད་འབད་མི་ལས་འགོ་བཙུགས་ཏེ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་མ་ཐོབ་པར་འགྱོ་འགྱོཝ་འོང་ནི་ཨིནམ་ལས་གནད་དོན་དེ་ཚུ་ལོག་ལྟ་དགོཔ་མ་ཚད་ད་རེས་ཀྱི་རྩོད་གཞི་ནང་འབྲེལ་བ་ཡོད་མི་ཚུ་ལུ་ཉེས་ཁྲིམས་དམ་དམ་སྦེ་ར་བཀལ་དགོཔ་འདུག་ཟེར་བཀོད་ནུག། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབྲུག་རྒྱང་བསྒྲགས་ལུ་བཀོད་མི་ནང་ཁོང་གི་ཁ་ཐུག་ལས་དྲང་དཔོན་གཉིས་དགོངས་ཕོག་བཏང་མི་དེ་ཡང་མི་དྲག་ཞན་ཆེ་ཆུང་མེདཔ་ག་ར་ལུ་དྲང་ཁྲིམས་མེད་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་དྲང་ཁྲིམས་ལྷན་སྡེ་དཀའ་སེལ་སྡེ་ཚན་འདི་གཞི་བཙུགས་འབད་མི་ལས་ཚུར་ད་ལྟོ་ཚུན་ཚོད་ཉོགས་བཤད་ཁག་66ལྷོད་དེ་ཡོད་ས་ལས་བརྒྱ་ཆ་90དེ་ཅིག་ཆ་མེད་བཏང་ཡོདཔ་ད་གཞན་མི་ཚུ་གི་ཐད་ཁར་འགོ་ཐོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ཏེ་འདུག། དྲང་ཁྲིམས་ལྷན་སྡེ་གིས་བཀོད་མི་ནང་ཉོགས་བཤད་ཚུ་སྒྲུབ་བྱེད་གསལ་རི་རི་དང་སྦྲགས་ཏེ་བཀོད་པ་ཅིན་དྲང་ཁྲིམས་ལྷན་སྡེ་དཀའ་སེལ་སྡེ་ཚན་གྱིས་ཞིབ་དཔྱད་ལེགས་ཤོམ་སྦེ་འབད་ཞིནམ་ལས་དགོས་མཁོ་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། མ་འོངས་པའི་ནང་དྲང་ཁྲིམས་ནང་ལུ་དེ་བཟུམ་གྱི་གནད་དོན་ཚུ་ལོག་འགྱོ་མི་བཅུག་ནི་གི་ཐབས་ལུ་ཨ་ནི་རྩོད་གཞི་འདི་མི་དྲག་ཞན་ཆེ་ཆུང་དང་སྟོབས་དང་གོ་ས་དབྱེ་བ་མེད་པར་ཁྲིམས་ཀྱི་ལྟག་ལས་ག་ཡང་མེད་ཟེར་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཆུ་ཚོད་10དེ་ཅིག་ཁར་ལུ་སྐྱེས་ལོ་47ལང་མི་གླ་འཁོར་གྱི་དེད་གཡོགཔ་ཅིག་བཟུང་ཡོདཔ་ད་དེ་ཡང་གླ་འཁོར་དེ་གིས་ནོར་འཛིན་ལམ་བདའ་སྟེ་མི་གཉིས་ཐུག་བཀོ་བའི་གི་ཤུལ་མ་བྱོག་འགྱོ་མི་ལུ་བརྟེན་ཏེ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་རྐྱེན་ངན་དེ་ཡང་དེད་གཡོགཔ་དེ་ཆང་འཐུང་སྟེ་སྣུམ་འཁོར་ཚད་འཛིན་འབད་མ་ཚུགས་པར་བྱུང་ནུག་ཟེར་ཨིན་མས། གླ་འཁོར་གྱིས་ཐུག་བཀོ་མི་གཉིསཔོ་དེ་སྨན་ཁང་ནང་བསྐྱལ་ཡོདཔ་ཨིན་རུང་ཏེ་ཕོ་སྐྱེས་དེ་གནོད་སྐྱོན་སྦོམ་སྦེ་མ་བྱུངམ་ལས་ཁ་ཙ་ཕྱི་རུ་ར་སྨན་ཁང་ནང་ལས་བཏང་ནུག། ཨིན་རུང་ཨམ་སྲུ་དེ་གི་གདོང་གུ་ལུ་རྨ་སྐྱོན་ཚུ་བྱུང་སྟེ་ཡོདཔ་མ་ཚད་ཨ་ལུ་ཆགས་ཏེ་ཡོདཔ་ལས་ལྟ་རྟོག་འབད་ནི་གི་དོན་ལུ་ད་ལྟོ་ཡང་སྨན་ཁང་ནང་ར་བཞག་སྟེ་ཡོདཔ་ཨིན་མས། རྒྱལ་ཁབ་ནང་ད་ལས་ཕར་མཁལ་རྡོ་གི་རྡོ་དང་འབྲེལ་བའི་གི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ESWL་ཟེར་མི་འཕྲུལ་ཆས་བཙུགས་མི་དེ་གིས་མཁལ་རྡོ་གི་རྡོ་དང་འབྲེལ་བའི་གི་སྨན་བཅོས་ཚུ་ན་ཟུག་དེ་ཅིག་ར་མེད་པར་འབད་ཚུགས་དོ་ཡོདཔ་ཨིན་མས། ཏེ་འཕྲུལ་ཆས་དེ་ཡང་རྒྱལ་ཁབ་ནང་འགོ་དང་པ་ཨིནམ་ད་འཕྲུལ་ཆས་དེ་ཧེ་མ་གི་ཟླཝ་ནང་ལས་ལག་ལེན་འཐབ་ནི་འགོ་བཙུགས་མི་ལས་ཚུར་ད་ལྟོ་ཚུན་ཚོད་ནདཔ་36དེ་ཅིག་གི་ཞབས་ཏོག་ཚུ་ལེན་ནུག། ཧེ་མ་འབད་བ་ཅིན་དྲུང་འཚོ་ཚུ་གིས་མཁལ་རྡོ་གི་རྡོ་ཚུ་བཏོན་བཀོ་ནི་གི་དོན་ལས་གཤག་བཅོས་ཚུ་འབདཝ་ཨིན་མས། ཨིན་རུང་ད་རེས་ESWL་གི་འཕྲུལ་ཆས་དེ་བཙུགས་པའི་ཤུལ་མ་གཤག་བཅོས་འབད་མི་དགོ་དོ་ཡོདཔ་ཨིན་མས། དེ་ཡང་ནདཔ་དེ་ལུ་ན་ཟུག་མི་ཚོར་ནི་གི་སྨན་ཁབ་བཙུགས་ཞིནམ་ལས་གློག་པར་དང་ཡང་ཅིན་ཨལ་ཊ་ར་སའུནཌ་རྐྱབ་སྟེ་ རྡོ་འདི་ངོས་འཛིན་འབད་བའི་ཤུལ་མ་ESWL་གི་འཕྲུལ་ཆས་ཀྱིས་རྡོ་ཚུ་དཀྲུམ་དོ་ཡོདཔ་ཨིན་མས། ཏེ་སྨན་བཅོས་འདི་འབད་ཚར་ཚར་ལུ་དུས་ཡུན་སྐར་མ་45་དང་ཆུ་ཚོད་1་གི་བར་ན་འགོར་དོ་ཡོདཔ་ད་རྡོ་ཚུ་ཡང་ཉིནམ་དག་པ་ཅིག་གི་རྒྱབ་ལས་ཆུ་བཏང་པའི་སྐབས་ཐོན་འགྱོ་དོ་ཡོདཔ་ཨིན་མས། འཕྲུལ་ཆས་འདི་གིས་རྡོ་སེན་ཊི་མི་ཊར་3་ཚུན་འབད་མི་ཚུ་དཀྲུམ་ཚུགསཔ་ཨིན་མས། ཏེ་འཕྲུལ་ཆས་འདི་འཕྲུལ་ཆས་ལག་ལེན་འཐབ་མི་དང་སྨན་གཡོགམ་ཚུ་གིས་ལག་ལེན་འཐབ་ཚུགས་དོ་ཡོདཔ་ལས་ཨ་རྟག་ར་དྲུང་འཚོ་དགོཔ་མེདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་འབད་དེ་ཡོད་པའི་འཕྲུལ་ཆས་ལག་ལེན་འཐབ་མི་གསུམ་ཡོདཔ་ཨིན་མས། ཤོག་འདི་གིས་སྦེ་དཀྲུམ་ཞིནམ་ལས་ཏེ་འབད་ནི་འདི་གིས་ཏེ་ང་བཅས་གཞན་མི་ནདཔ་ཁག་ཆེ་མི་འདི་ཚུ་ལུ་ཏེ་གཤག་བཅོས་འབད་ནི་གི་གོ་སྐབས་ཨ་ཙི་མངམ་སྦེ་ཕུལ་ཚུགས་པས་ཟེར་ཨ་ནི་ཞུ་ནི་ཨིན་ལགས། ཏེ་ཁོང་སྒུག་སྟེ་བཞུགས་མི་དགོ་པས། ཏེ་འདི་ཁར་ལུ་ཁོང་ཟུག་ཡང་མི་རྐྱབ་ལགས། ཏེ་ཨ་ནི་མེ་ཤིན་འདི་གིས་དཀྲུམ་སྦེ་འབདཝ་ད་ལུ་ཏེ་ཤི་སྨན་ཆུང་ཀུ་ཅིག་བཏང་འབད་ནི་འདི་གིས་ཁོང་ཚོར་ཡང་མི་ཚོར། ཏེ་བདེ་ཏོག་ཏོ་སྦེ་སྟབས་བདེ་ཏོག་ཏོ་སྦེ་ཏེ་ཡུདཔ་ཅིག་གྷན་ཊ་1་གི་ནང་འཁོད་ནང་ར་ག་ར་ཨ་ནི་སྦེ་རྫོགས་འོང་ཟེར་ཞུ་ནི་ལགས། ཏེ་སྐྱེས་ལོ་22་ལང་མི་ཨམ་སྲུ་ཅིག་གིས་མཁལ་རྡོ་གི་རྡོ་དང་འབྲེལ་བའི་སྨན་བཅོས་འབད་དེ་ད་རེས་ལོ་8་ལང་མི་དང་བསྟུན་འཕྲལ་ཁམས་ཅིག་ཁར་འཕྲུལ་ཆས་འདི་ལག་ལེན་འཐབ་སྟེ་སྨན་བཅོས་འབད་ནུག། ནང་ན་གཟིགས་སྦེ་དེ་ལས་གུ་ཀོསི་འདི་ཚུ་བཙུགས་སྦེ་ཨ་ནི་སྦེ་སྡོདཔ་ལགས། དེ་ལས་ཁོང་གིས་ཨ་ནི་ཧིང་སྦེ་བཞག་སྦེ་ཨ་ནི་སའིཌ་ནང་ལས་སྦེ་ཨ་ནི་ཁོང་གིས་ཨ་ནི་སྐད་མེ་ཤིན་འདི་བཀལ་སྦེ་ཨ་ནི་འབདཝ་ལགས། སའུནཌ་ཨ་ཙི་སོ་སོ་སྦེ་འོང་ནི་འདུག་ལགས། སྐད་འོང་མས་པ་ལགས། སྐད་འོང་སྦེ་དེ་ལས་ཝེབ་ཨ་ཙི་ཕིལ་འབདཝ་མས་ལགས། ནཱ་ལས་སྦེ་བོ་ཌི་ནང་ག་ར་བའི་བྲེ་ཤཱན་འོང་མས་པ་ལགས། ཨ་ནི་བའི་བྲེ་ཤཱན་གྱིས་སྦེ་ཨ་ཙི་རེ་པེན་འོང་མས་ལགས། ཨ་ནི་སྒལ་ཏོ་ནང་འདི་ཁྲིག་ཁྲི་ཨ་ཙི་ཤུགས་སྦེ་ར་པེན་འོང་མས་ལགས། དེ་ལས་ཨ་ནི་སའིཌ་ནང་འདི་ཨ་ཙི་རེ་ཨ་ཙི་རེ་འོང་མས་ལགས། ཏེ་འཕྲུལ་ཆས་འདི་ལག་ལེན་འཐབ་སྟེ་སྨན་བཅོས་འབད་མི་འདི་གིས་ཆབ་གསང་སྡུདཔ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་པའི་སྙན་ཞུ་མེདཔ་ཨིན་མས། དེ་དང་གཅིག་ཁར་ཁྱད་ཆོས་ཚུ་དང་འཁྲིལཝ་ད་འཕྲུལ་ཆས་འདི་མཁལ་རྡོ་གི་ནད་གཞི་ཚབས་ཆེན་སྦེ་ཡོད་མི་དང་མཁྲིས་པའི་ནང་རྡོ་ཡོད་མི་ཚུ་གི་དོན་ལས་ལག་ལེན་འཐབ་ནི་མི་འོང་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་4་དང་འབུམ་8་ལྷགཔ་ཅིག་གནས་པའི་འཕྲུལ་ཆས་དེ་ཡང་གཞུང་གིས་རྒྱབ་སྐྱོར་འབད་དེ་མཁོ་སྒྲུབ་འབད་ཡོདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་གིས་ལོ་ལྟར་བཞིན་དུ་ནདཔ་600་དེ་རེ་ལུ་མཁལ་རྡོ་གི་རྡོ་ཚུ་བཏོན་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནམ་བྱཱར་ཨ་རྟག་ར་ཕུན་ཚོགས་གླིང་རྒེད་འོག་ལྟེ་བ་གི་ལམ་འདི་ཨ་ཙི་རེ་ཕྱགས་ད་དོ་ཡོདཔ་ཨིན་མས། ཏེ་ལམ་གྱི་ས་གོ་ཚུ་བརྟན་ཏོག་ཏོ་ཅིག་མེད་མི་དང་ལམ་བཅོ་ཁ་རྐྱབ་ནི་ནང་ཟད་འགྲོ་སྦོམ་གནས་དོ་ཡོདཔ་ལས་རྒེད་འོག་གིས་རྒེད་འོག་ལྟེ་བ་གི་ལམ་གསརཔ་ཅིག་ལཱ་འགོ་འདྲེན་དོ་ཡོདཔ་ཨིན་མས། ད་རེས་ཡོད་པའི་ཕུན་ཚོགས་གླིང་རྒེད་འོག་ལྟེ་བའི་ལམ་འདི་ཨ་མོ་ཆུ་ལུ་མར་ཁུ་བླུགས་སའི་ས་གོ་ལས་གྱེན་གུ་ལུ་ཀི་ལོ་མི་ཊར་4་དེ་ཅིག་འགྱོ་དགོཔ་ཨིན་མས། ཏེ་གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་འཇམ་ཏོང་ཏོ་སྦེ་མི་ཐལ་དོ་ཡོདཔ་ཨིན་མས། དུས་ཅི་ཡང་ས་གནས་དར་རྒྱས་སྒང་ཟེར་ས་ལུ་ཧེ་མའི་ཟླཝ་ནང་ལམ་ཆ་ཤས་ཅིག་ཆག་ད་སྟེ་ཡོདཔ་ལས་སྣུམ་འཁོར་ཚུ་མི་ཐལ་དོ་ཡོདཔ་ཨིན་མས། ད་རེས་མི་སེར་ཚུ་གིས་ས་གཏེར་བཏོན་ནིའི་དོན་ལས་སེལ་ཡོད་མི་ལམ་འདི་ལག་ལེན་འཐབ་དོ་ཡོདཔ་ད་ལམ་འདི་གིས་གཞུང་ལམ་དང་རྒེད་འོག་ཡིག་ཚང་གཉིས་མཐུདཔ་ཨིན་མས། ཏེ་ལམ་འདི་ཡང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་ཀི་ལོ་མི་ཊར་15་དེ་ཅིག་གི་རྩིས་ཨིན་མས། ཕུན་ཚོགས་གླིང་དྲུང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཁ་ཙ་ཁ་ཉིནམ་མི་སེར་ཚུ་དང་ཕྱད་ཞིནམ་ལས་ས་གཏེར་གྱི་ལམ་འདི་རྒེད་འོག་ལྟེ་བའི་ལམ་གསརཔ་སྦེ་བཟོ་དགོ་པའི་སྐོར་ལས་འཛོམས་འདུ་ཅིག་རྐྱབ་ནུག། འགོ་དཔོན་ཚུ་གིས་སླབ་མི་ནང་ལམ་བཅོ་ཁ་རྐྱབ་ནི་ནང་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏང་སྟེ་འབད་རུང་དར་རྒྱས་སྒང་གི་ས་ཆ་འདི་བརྟན་ཏོག་ཏོ་མེད་པའི་ཁར་ལམ་སེལ་ནིའི་དོན་ལུ་འོས་འབབ་མིན་འདུག་ཟེར་ཨིན་མས། གཞུང་གི་ཁ་ཐུག་ལས་ད་རེས་ནངས་པ་ད་ཚུན་ཚོད་ཀྱི་བར་ན་ལུ་འགྲོ་སོང་ག་དེམ་ཅིག་བཏང་ནུག་ཁྱེད་ར་གིས་ཤེས་ཞུ་ནི་སྦེ་ཨིན། ལམ་ཚར་གཅིག་རྩི་ནག་ཡང་བཏང་ནུག། ལམ་གཡུར་བ་ཡང་བཟོ་ནུག། དང་ཞག་ནམ་རྒྱུན་ར་ཏེ་ང་ནཱ་འོང་ང་ལས་ཁྱེད་ནཱ་ལཱ་འགོ་བཙུགས་ཏེ་སྦེ་ཏེ་ལམ་སི་མེནཊ་ཡང་བཏང་ནུག་ཞུ་ནི་སྦེ་ཨིན། ད་ནི་ད་མ་ཤུལ་ར་མེདཔ་སྦེ་ཆགས་པ་འདུག་ཟེར། ད་ས་ཆ་འདི་བལྟ་བ་ཅིན་ནི་ས་ཆ་འདི་ག་ར་བརྟན་ཏོག་ཏོ་ཅིག་ཅི་ཡང་མ་མཇལ་ཟེར། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མནོ་ཡི་ས་ཡི་ར་ཉེན་ཁ་འབག་ན་ཟེར། འཛོམས་འདུ་གི་སྐབས་མི་སེར་ལ་ལུ་ཅིག་དང་དེ་གི་ནང་ལས་ཡང་དར་རྒྱས་སྒང་གི་མི་ཚུ་གིས་ས་གཏེར་གྱི་དོན་ལུ་སེལ་ཡོད་མི་ལམ་འདི་རྒེད་འོག་ལྟེ་བའི་ལམ་སྦེ་ངོས་འཛིན་འབད་ནི་ནང་ངོས་ལེན་མེདཔ་སྦེ་བཤད་ནུག། ལོ་18་ཟེར་མི་འདི་ང་བཅས་ཀྱི་ལམ་འདི་ཏེ་ནཱ་ལས་རྒེད་འོག་འདི་ནཱ་འབད་ནི་འདི་གིས་ད་ཇི་སི་རོཌ་འདི་ནཱ་ལས་བཏོན་ནི་ཟེར་ཧེ་མ་ལས་ར་ཏེ་ནཱ་ལས་རྒེད་འོག་གསུམ་གྱི་ལམ་འདི་ནཱ་ལས་ཨིན་ཟེར། ལམ་འདི་བཏོན་ནི་འདི་བཏོན་ཡི། དེ་འབདཝ་ད་ཕཱམ་རོཌ་བཟུམ་སྦེ་ད་ལམ་འདི་བརྐོ་སྟེ་སྦེ་བཞག། དེ་ལས་ལམ་འདི་ལུ་ཌྲེན་ཅིག་མ་བཟོ། ཏེ་ལམ་འདི་བརྐོ་བཞག་ཆརཔ་རྐྱབ་པ་སྒང་ལས་ཌྲེན་མེད་པ་སྒང་ལས་ལམ་འདི་ད་ཇུ་སི་ཅིག་ནང་ར་འབད་ནི་འདི་ག་ཡང་ཕོག་འབག་འོང་ལགས། ད་ང་ཡང་མར་ལས་སྐབས་སྐབས་ད་ཕུན་ཚོགས་ལམ་སེལ་ལམ་ག་རི་མར་བཞག་མར་ལས་རྐང་སྟོང་མས། མི་ནིཊ་15་20་ལུ་ཏེ་ནཱ་འོང་མས། ལམ་མ་མི་ནིཊ་15་མ་ཐོན་ཅི། ད་ཨ་ནི་ཨ་ཙི་ཅིག་ལམ་ནང་ལུ་འཇམ་ནི་འདི་ག་ཡང་གིས་ར་ ཐེམ་ཐད་ཀར་ལས་ཀོལ་རྐྱབ་མས་ལགས། ང་ནཱ་ལམ་ཁར་སྡོདཔ་ཨིན་ནས་སྡོད་ས་ལམ་ཁར་ནམ་ཕྱི་དེ་གུ་ཕི་ཛི་ནི་རྒྱབ་སྟེ་ལམ་ཟེར་ནམ་ཕྱི་དེ་ག་ར་ཟེར། ཏེ་ང་འདི་ག་ཅི་མི་ཤེས་ཡང་ལགས་ཟེར། འཛོམས་འདུ་མཇུག་བསྡུཝ་དང་བསྟུན་ཁོང་ཆ་ཁྱབ་ཀྱིས་ལམ་གསརཔ་འདི་ལག་ལེན་འཐབ་ནི་སྦེ་ཁ་བཟེད་དེ་ཡོད་རུང་མི་ཚུ་གིས་འགོ་དཔོན་ཚུ་ལུ་ད་རེས་ཡོད་པའི་རྒེད་འོག་ལྟེ་བའི་ལམ་འདི་ཡང་བཅོ་ཁ་རྐྱབ་གནང་དགོཔ་སྦེ་ཞུ་ནུག། མི་སེར་ཚུ་གིས་སླབ་མི་ནང་ད་རེས་རྒེད་འོག་ཡིག་ཚང་གིས་ལམ་བཅོ་ཁ་རྐྱབ་ནིའི་ལཱ་ཚུ་མ་འབད་བར་ཡོདཔ་ལས་ལཱ་འདི་ཁོང་ར་གིས་འབད་ནི་སྦེ་མནོ་བསམ་བཏང་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་དགོངས་པ་བཏང་པའི་གི་ཤུལ་མ་མི་ཚུ་གིས་དྲང་ཁྲིམས་ཀྱི་ཞབས་ཏོག་ལུ་བློ་གཏད་དང་ཡིད་ཆེས་ཀྱི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། རྒྱལ་ཁབ་ནང་ད་ལས་ཕར་མཁལ་རྡོག་གི་རྡོ་དང་འབྲེལ་བའི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོ་པའི་གི་ཐབས་ལམ་ཅིག་བཏོན་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་2་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་དང་ཉིན་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་3་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8་པ་ལས་བལ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་སྤྱི་ཟླ་8་པའི་སྤྱི་ཚེས་18་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 02-336454 དང་ 02-336523 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འདྲེས་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འདྲེས་མ་སྤྱི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་15རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མེན་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ལས་རིམ་གཟིགས་མི་ག་ར་གིས་མཁྱེན་ལགས། ད་རེས་འཆར་གཞི་12པའི་གི་འཆར་ལོ་མཇུག་ཨིན་པ་གིས་མ་ཚད་ད་རེས་ང་བཅས་འབྲུག་མཉམ་རུབ་ཚོགས་པའི་གི་གཞུང་གི་གནས་ཡུན་ཚང་རན་པ་ལུ་ཡང་ཡོདཔ་ཅིག་ཟླ་ངོ་གསུམ་སྤར་མ་ལངམ་ཅིག་ར་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གཅིག་ང་བཅས་གཙོ་རིམ་གཅིག་འཆར་གཞི་12པའི་གི་གྲུབ་འབྲས་འདི་ཚུ་ག་དེ་སྦེ་བཏོན་ཏེ་ཡོད་ག། གཅིག་ལོགས་ཅིག་ཁ་ལས་སྲིད་ཚོགས་ཅིག་འབདཝ་ད་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འབདཝ་ད་ཁས་བླངས་འདི་ཚུ་འགྲུབ་ཚུགས་དང་མ་ཚུགས་གུ་གཞི་བཟུང་སྦེ་ཞིནམ་དྲི་ལན་གྱི་གོ་སྐབས་ཅིག་ཕུལ་ནི་སྦེ་ནཱ་ལས་ཕར་རིམ་པ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་ཨིན་པ་ཅིན་ཕྱི་འབྲེལ་དང་ཕྱིར་ཚོང་བློན་པོ་མི་རྗེ་རྟ་མགྲིན་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད། ང་ར་གིས་ཞུ་བ་ཕུལ་བཞིན་དུ་དང་དུས་ཚོད་བཏོན་པ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ལོ་ལྔ་གི་རིང་ལུ་ཏེ་གཞུང་གི་གནས་ཡུན་ཅིག་ཏེ་རང་གིས་སྐྱོང་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ནང་ལུ་ལྷན་ཁག་གི་གནས་ཚད་ཁར་ལུ་གྲུབ་འབྲས་ཁག་ཆེ་ཏོག་ཏོ་གཅིག་གཉིས་ཅིག་དང་པ་ར་ཕྱི་འབྲེལ་ལྷན་ཁག་དང་ཕྱིར་ཚོང་དང་ད་རེས་འབད་བ་ཅིན་གཞི་བསྒྱུར་དང་འཁྲིལ་འབདཝ་ད་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ཟེར་ཨ་ནི་སྦེ་ཨིན་པས་ལགས། ཨ་ནི་འབདཝ་ད་ཕྱི་འབྲེལ་དང་འབྲེལ་བའི་གི་སྲིད་བྱུས་ནང་འབད་རུང་ཕྱིར་ཚོང་དང་འབྲེལ་བའི་གི་ལས་སྣ་ག་ཅི་ནང་ར་འབད་རུང་ལྷན་ཁག་གི་གནས་ཚད་ནང་ལུ་གྲུབ་འབྲས་གཅིག་གཉིས་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ང་བཅས་གཞུང་སྐྱོང་སྟེ་གིས་སྦེ་ད་ང་བཅས་ཀྱི་གནས་ཡུན་འདི་མཇུག་མ་བསྡུ་ནི་གི་དོན་ལུ་ཟླཝ་གཉིས་དང་ཕྱེད་དེ་ཅིག་ཡོད་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་མདང་ཞག་ང་བཅས་ར་མི་རྗེ་བློན་ཆེན་གྱིས་ལྷན་ཁག་ག་ར་དང་མཉམ་གཅིག་འབྲེལ་བ་འཐབ་སྦེ་སྦེ་སྦེ་ཏེ་འབད་ཚུགསཔ་ཅིག་ག་དེམ་ཅིག་འབད་ཚུགས་ཅི་ག་འབད་མ་ཚུགས་མི་གི་ལྷག་འཕྲོ་ག་དེ་སྦེ་ཡོད་ག་ཟེར་འབདཝ་ད་ང་བཅས་ཀྱིས་ཐོ་ཅིག་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁག་ཆེ་ཏོག་ཏོ་གཅིག་གཉིས་ཟེརཝ་ད་འདི་ཏེ་ད་ང་ཕྱག་ལཱ་མཛད་མཛདཔ་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ང་ར་གིས་མདོར་བསྡུས་ཅིག་སྦེ་ཞུ་བ་ཅིན་ཁག་ཆེ་ཤོས་ཆེ་ཤོས་ཅིག་ང་བཅས་ཕྱི་འབྲེལ་ལྷན་ཁག་གི་ཏེ་འགན་ཁུར་དང་གཅིག་ཁར་ཏེ་སྦོམ་ཤོས་ཅིག་ག་ཅི་འབད་ཡི་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་དང་ཏེ་མར་རྒྱ་གར་རྒྱལ་ཁབ་ཀྱི་བར་ན་གི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་བའི་ཁར་ལུ་ང་བཅས་ར་ཀོ་བིཌ་ནད་གཞི་ཐོན་སྦེ་སྡོད་པའི་སྐབས་འདི་ལུ་ཨིན་འབད་བ་ཅིན་ཕྱི་འབྲེལ་ལྷན་ཁག་གིས་ཏེ་འགན་ཁུར་སྦོམ་ཅིག་ཨ་ནི་ལེན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་མ་དངུལ་གྱི་རྒྱབ་སྐྱོར་ལས་ཐད་དེ་ར་འབད་རུང་ཏེ་ཐེངས་མ་འཆར་གཞི་12པ་དང་འཆར་གཞི་11པ་ནང་འབད་བ་ཅིན་ཏེ་ཡོངས་བསྡོམས་ཀྱི་རུང་ལོ་ལྔ་གི་འཆར་གཞི་དོན་ལུ་ཨ་རྟག་ར་ཏེ་ཁོང་གིས་ཐེར་འབུམ་45ཕུལ་ཏེ་འདུག་ལགས། ཏེ་ང་བཅས་ཀྱི་སྐབས་ལུ་འབད་བ་ཅིན་ཡོདཔ་ཅིག་ཐེར་འབུམ་60ཧ་སི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་དང་པ་ཅིག་ཀོ་བིཌ་ཐོན། དང་པ་ཅིག་གཉིས་པ་སོངམ་ད་ང་བཅས་རའི་མར་གྱི་སྟབས་མ་བདེཝ་སེལ་དགོཔ་ལེ་ཤ་མི་སེར་ག་ར་གིས་མཁྱེན། ཏེ་ཀོ་བིཌ་ཐོན་མི་སྐབས་འདི་ལུ་ཏེ་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ཕྱི་བཙོང་ང་བཅས་ནཱ་ལས་རྒྱལ་ཁབ་ལས་ཕྱི་བཙོངམ་ད་ལུ་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ནང་འདྲེན་འབད་ནི་གི་སྟབས་མ་བདེཝ་ག་དེ་སྦེ་ཐོན་ཡི་ག། མི་ཕར་དང་ཚུར་འགྱོ་ནི་གི་ཏེ་ཨ་ནི་ཚུ་ག་ར་ང་བཅས་གོ་སྐབས་ལེགས་ཤོམ་སྦེ་ལེན་ཞིནམ་ད་ང་བཅས་ར་རྒྱ་གར་རྒྱལ་ཁབ་དང་མཉམ་བསྟུན་གྲོས་རྐྱབ་ཞིནམ་ན་ཧེང་སྐལ་ར་སྒྲིང་སྒྲིང་བཟོ་བའི་ཁར་ལུ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ནང་འཁོད་ནང་ལུ་འཛུལ་ཏེ་གཟིགས་པ་ཅིན་འདི་ཏེ་ལེ་ཤ་ཡོད་ལགས། ཏེ་དེ་ནང་ལུ་ད་ལྟོ་དུས་ཚོད་མིན་ནུག། གཉིས་པ་སོངམ་ད་ང་བཅས་ཅིག་སྦོམ་ལཱ་ཅིག་ག་ཅི་འབད་ནུག་ཟེར་བ་ཅིན་ང་བཅས་ར་མར་ཨོསི་ཊྲེ་ལི་ཡ་གི་རྒྱལ་ཁབ་ནང་ལུ་ཏེ་ང་བཅས་ར་གི་སྐུ་ཚབ་ཀྱི་ཡིག་ཚང་ཅིག་གཞི་བཙུགས་ཅི་ལགས། ཏེ་དེ་འཛམ་བུ་གླིང་ནང་ལུ་ང་བཅས་ར་འབྲུགཔ་གྱངས་ཁ་ལས་རྩིས་ཏེ་ར་འབད་རུང་ཏེ་མར་ཨོསི་ཊྲེ་ལི་ཡ་ལུ་གནམ་མེད་ས་མེད་ཁག་ཆེ་ཟེར་མནོ་སྟེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་སྦེ་ཏེ་ང་བཅས་ར་མ་དངུལ་གྱི་སྟབས་མ་བདེཝ་ཡོད་དེ་ར་འབད་རུང་ཏེ་ཁག་ཆེ་ཟེར་མནོ་སྟེ་ཏེ་ང་བཅས་ཀྱིས་མར་སྐུ་ཚབ་ཀྱི་ཡིག་ཚང་ཅིག་གཞི་བཙུགས། དེ་ནང་ལུ་ང་བཅས་སྐུ་ཚབ་སྦེ་བྱོན་སྦེ་སྦེ་ཏེ་ད་ང་བཅས་མར་ཁོང་གི་ཁྲོམ་སྦོམ་སུ་སྦོམ་སུ་ས་གོ་བཞི་ལྔ་དེ་ཅིག་ནང་ལུ་ང་བཅས་ར་གི་ངོ་ཚབ་སྦེ་སྟོན་ནི་འགོ་བཙུགས་ད་ཡི། ཏེ་ད་ཕར་མེལ་བོརན་ལུ་དང་ད་སིཌ་ནི་ལུ་འབད་བ་ཅིན་ཏེ་ང་བཅས་མི་ངོམ་རེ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 ་གདམ་ཁ་རྐྱབ་སྦེ་སྦེ་སྐུ་ཚབ་སྦེ་སྟོན་དོ་ཟེར་ང་བཅས་ངོ་ཚབ་སྟོན་དོ་ལགས། ཏེ་ད་ཅོག་ར་འཐདཔ་སྦེ་པརཐ་ལུ་ཡང་ང་བཅས་སྟོན་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། ཏེ་ད་དེ་ནང་ལུ་ཅིག་འདི་ང་བཅས་ཁག་ཆེ་ཏོག་ཏོ་ཅིག་ག་ཅི་འབད་ཡི་ཟེར་བ་ཅིན་དེ་མི་སེར་ག་ར་གིས་མཁྱེན་ལགས། ང་བཅས་ཀོ་བིཌ་ཐོན་སྦེ་སྡོད་པའི་གི་སྐབས་འདི་ལུ་ང་བཅས་ར་གི་འབྲུག་པའི་བུམོ་160དེ་ཅིག་ཏེ་ཧེ་མ་ལས་ར་ལོ་བརྒྱད་དགུ་དེ་ཅིག་གི་ཧེ་མ་ལས་ར་ཏེ་དེ་ཚུ་ཏེ་ད་མི་བཀྲ་མ་ཤིསཔ་ཚུ་གིས་ཏེ་ངན་པ་གི་ཐོག་ལས་སྦེ་ཏེ་ས་གོ་ཨི་རག་དང་ཀུར་དིས་ཐཱན་ནང་ལས་ཕར་འགྱོ་མ་ཚུགས་པའི་གི་ས་གོ་ནང་ལས་ཕར་བསྐྱལ་བཞག། ཕར་ང་བཅས་ར་གི་བུམོ་དེ་ཚུ་གནམ་མེད་ས་མེད་དཀའཝ་སྤྱད། རོགས་ཀྱི་འོག་ལུ་ལཱ་འབད། ཏེ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་སྦེ་འབད་བའི་སྐབས་འདི་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་སྦེ་ཌོ་ལར་ས་ཡ་500ལྷགཔ་ཅིག་ང་བཅས་ཀྱིས་ཟད་འགྲོ་བཏང་ཞིནམ་ལས་ཨ་ནི་160འདི་ག་ར་ང་བཅས་ཀྱིས་166ཨིན་ལགས། ཨ་ནི་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབག་འོང་ཚུགས་ཅི་ཟེར། ཏེ་ཨ་ནི་ང་བཅས་ར་གི་འབྲུག་པའི་གི་བུམོ་སྲིངམོ་ཙང་ཙ་ར་མེན། ཏེ་ཨ་ནི་ང་བཅས་ཀྱིས་འབད་དེ་ར་འབད་རུང་ཏེ་གནམ་མེད་ས་མེད་འབད་བའི་སྐབས་འདི་ལུ་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཏེ་ཨ་ནི་ཚུ་ང་བཅས་ ལེགས་ཤོམ་སྦེ་ཁོང་ནཱ་ལྷོད་ཚུགས་ནི་འདི་གིས་ང་བཅས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ཏེ་ད་ཨ་ནི་བཟུམ་སྦེ་ཞུ་བ་ཅིན་ཞུ་ཡང་མི་ཚར། ང་བཅས་མཐུན་ལམ་ཨིས་ར་ཨེལ་དང་འཇར་མ་ནི་རྒྱལ་ཁབ་དང་མཉམ་གཅིག་བཟོ་ཡི་ལགས། ང་བཅས་ར་གི་UN peacekeeping ཟེར་སླབ་མས། ཏེ་མར་ད་རེས་ཕར་ཨ་ཕི་རི་ཀ་ལུ་ང་བཅས་ར་ནཱ་ལས་དམག་མི་སྡེ་ཚན་ཅིག་ཡོདཔ་ཅིག་180ལྷགཔ་ཅིག་ཏེ་ང་བཅས་ར་གི་ཏེ་དུས་རབས་ནང་ལུ་འབད་བ་ཅིན་གནམ་མེད་ས་མེད་འགོ་དང་པ་ཨིན་པས། ཏེ་ཨ་ནི་peacekeeping ཅིག་ང་བཅས་ཀྱིས་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་དོ་རུང་མི་སེར་ག་ར་གིས་མཁྱེན། ད་རེས་ཀོ་བིཌ་གི་ནད་གཞི་གི་སྐབས་འདི་ལུ་ང་བཅས་ཕྱི་འབྲེལ་ལྷན་ཁག་གི་ཏེ་འགོ་ཁྲིདཔ་གི་མི་དབང་མངའ་བདག་རིན་པོ་ཆེ་གི་འགོ་ཁྲིདཔ་གི་འོག་ལུ་སྦེ་ང་བཅས་ཀྱིས་ཏེ་རྒྱལ་ཁབ་ནང་ལུ་མ་དངུལ་རྒྱབ་སྐྱོར་དང་དེ་བ་ལྷགཔ་སྦེ་ང་བཅས་ར་གི་སྨན་ཁབ་ཀོ་བིཌ་གི་སྨན་ཁབ་འདི་ཏེ་ང་བཅས་ནཱ་དུས་ཚོད་ནང་ལུ་འབག་འོང་སྦེ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ག་ར་ཁབ་རྐྱབ་སྦེ་སྦེ་ཏེ་ཁོང་གི་སྲུང་སྐྱོབ་འབད་ཚུགས་མི་འདི་ལུ་ཡང་ཏེ་ང་བཅས་ཀྱིས་འབད་བ་ཅིན་འདི་གནམ་མེད་ས་མེད་གཙོ་ཅན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་བཟུམ་སྦེ་ང་བཅས་མཐུན་གྲོས་མར་ལྷོད་སྡོདཔ་ཅིག་ང་བཅས་ཆ་འཇོག་གྲུབ་ཅི། ང་བཅས་ཀྱིས་ཕྱིར་ཚོང་འབད་ནི་གི་དོན་ལུ་ཡང་ང་བཅས་ཀྱིས་ཅ་ཆས་འདི་ཚུ་ག་ར་ཕྱི་རྒྱལ་ཁབ་ནང་ལུ་འབག་སྟེ་སྦེ་འབད་ཡི། དེ་ལས་ང་བཅས་ར་གི་རྒྱལ་སྤྱི་གི་ཏེ་ད་འཛམ་གླིང་སྤྱི་ཚོགས་ནང་ལུ་འབད་དེ་ར་འདྲ་ཡ། WHO ནང་འབད་དེ་ར་འདྲ་ཡ། ཧེ་མ་གཞུང་གིས་མ་འབད་མི་ཚུ་ང་བཅས་ར་གི་བློན་པོ་ཚུ་གིས་ཏེ་དེ་ནང་ལུ་ཁྲི་འཛིན་སྦེ་ཕྱག་ཞུ་ཡི་ལགས། WHO ནང་ལུ་འབད་བ་ཅིན་གསོ་བའི་བློན་པོ་གིས་སྦེ་ཁྲི་འཛིན་གྱི་ཕྱག་ཞུ། Small States Forum ནང་ལུ་འབད་བ་ཅིན་ང་བཅས་དངུལ་རྩིས་བློན་པོ་གིས་ཏེ་ཁྲི་འཛིན་གྱི་ཕྱག་ཞུ། ཏེ་ཨ་ནི་བཟུམ་སྦེ་ང་བཅས་ར་གི་སྐབས་འདི་ལུ་འབད་བ་ཅིན་ང་བཅས་ར་གི་འབྲུགཔ་ཚུ་གིས་ཨིན་ཊར་ནེ་ཤ་ནཱལ་རྒྱལ་སྤྱི་གི་གཙུག་སྡེ་ཚུ་ནང་ལུ་ཕར་འགོ་ཁྲིདཔ་སྦེ་ཏེ་ད་དཔེར་ན་ལུ་འབད་བ་ཅིན་བིམ་སི་ཊེཀ་ནང་ལུ་ང་བཅས་ར་འབྲུགཔ་བཙུགས་ཡི། ཕར་ང་བཅས་ཀྱི་ཨི་སི་མོཌ་ནང་ལུ་ཡང་ང་བཅས་བློན་པོ་པདྨ་རྒྱ་མཚོ་ཨ་ནི་ཚུ་ཡང་ག་ར་བཀལ་ནི་གི་དོན་ལུ་རྒྱལ་ཁབ་གཞན་མི་ཚུ་དང་མཉམ་གཅིག་གནམ་མེད་ས་མེད་མཐུན་ལམ་བཟོ་སྦེ་སྦེ་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འབད་ཚུགས་དགོ་པས་ལགས། ཏེ་ཨ་ནི་བཟུམ་སྦེ་ཌོག་ཊར་རིན་ཆེན་ཆོས་འཕེལ་འདི་ཕར་ང་བཅས་CRC ལུ་ཁོ་ཕར་འགོ་དང་པ་རྒྱལ་སྤྱི་གི་མེམ་བར་སྦེ་ཏེ་རུང་190རྒྱལ་ཁབ་ཀྱི་ཚོགས་རྒྱན་བཙུགས་ཏེ་གིས་སྦེ་ཐོབ་དགོ་པས་ལགས། ཏེ་ཨ་ནི་ང་བཅས་ཀྱི་ཚོགས་རྒྱན་ལྷང་སྦེ་སྦེ་ང་བཅས་ར་འབྲུགཔ་འགོ་དང་པ་ཏེ་ཨ་ནི་སྦེ་བཙུགས་བཅུག་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་མི་རྗེ། ལོ་ལྔ་གི་རིང་ལུ་ལྷན་ཁག་གཅིག་གི་འགོ་ཁྲིདཔ་སྦེ་ཕྱག་ལཱ་གནང་། དེ་གི་གྲུབ་འབྲས་འདི་ཚུ་གསལ་སྟོན་གནང་དགོ་པ་ཅིན་མི་རྗེ་གིས་གསུང་དོ་བཟུམ་སྦེ་ཏེ་དེ་དུས་ཚོད་ཀྱི་ཁེ་ཕན་ལུ་བལྟ་སྦེ་ག་ར་ཞུ་ཚར་བའི་གི་དུས་ཚོད་མིན་འདུག། དེ་ལས་ཏེ་ང་ར་གིས་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ལོགས་གཅིག་ཁ་ལས་གྲུབ་འབྲས་ཐོན་ཏེ་ཕྱག་ལཱ་གནང་འབདཝ་ད་ཚེ་ཚེ་འཐུས་ཤོར་རྒྱན་ཤོར་རེ་ག་དེ་སྦེ་བྱུང་ལགས། ཨིན་རུང་ད་རེས་ང་ར་གི་ཁ་ཐུག་ལས་གཙོ་རིམ་ཅིག་ག་ཅི་གུ་བཟུང་སྟེ་གིས་སྦེ་མི་རྗེ་ལུ་དྲི་བ་ཕུལ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ལས་བརྟེན་ཏེ་གིས་སྦེ་རྩིས་ཆད་འདི་ཚུ་སྦོམ་སྦེ་ར་ཐོནམ་ཨིན་པས་ཟེར། མ་གཞི་མི་རྗེ་གིས་འདི་ག་དེམ་ཅིག་མཁྱེན། ཨིན་རུང་ལས་རིམ་གཟིགས་མི་ཚུ་གིས་ཕན་རླབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་གནད་བསྡུས་དག་པ་ཅིག་ཞུ་གེ་ལགས་མི་རྗེ། གློག་མེ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཕྱིར་ཚོང་གི་ཐད་ཁར་ལས་ང་བཅས་ར་གི་རྒྱལ་ཁབ་ལུ་འོང་འབབ་འདི་ལོ་གཅིག་ནང་ལུ་ཐེར་འབུམ་23.5དེ་ཅིག་བ་བརྒལ་བཟོ་ནི་མིན་འདུག་ཟེར་ལགས། ཐོན་སྐྱེད་གཞན་འདི་ཚུ་ཕྱིར་ཚོང་འབད་དེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ཐེར་འབུམ་26.7དེ་ཅིག་བ་བརྒལ་བཟོ་ནི་མིན་འདུག་ཟེར། ལོ་གཅིག་ནང་ལུ་ང་བཅས་ར་ལུ་ནང་འཁོད་ཀྱི་འོང་འབབ་ཟེར་རུང་འདྲ་ཕྱི་ཁར་བཙོང་ཚུགས་པའི་གི་ཕན་རླབས་འདི་ག་དེམ་ཅིག་བྱུང་ནུག་ཟེར་བ་ཅིན་ཐེར་འབུམ་50.2དེ་ཅིག་བ་བརྒལ་མིན་འདུག་ཟེར། ཨིནམ་ད་ལུ་ང་བཅས་ར་གི་ཕྱི་ཁ་ལས་ནང་འདྲེན་འབད་མི་གི་རིགས་ལུ་བལྟཝ་འདྲཝ་ཅིག་འབད་བ་ཅིན་ས་སྣུམ་མ་ཁུ་རྐྱངམ་ཅིག་གིས་ར་ཡོདཔ་ཅིག་ཐེར་འབུམ་11.3དེ་ཅིག་གིས་རྩིས། དེ་ལས་གློག་མེ་གི་གནམ་དགུན་ཟླཝ་གསུམ་ཟླཝ་11པ་12པ་དང་པ་ང་བཅས་ར་ནཱ་ལས་གློག་མེ་འདི་ཚུ་ང་བཅས་ར་གིས་ང་བཅས་ར་ལངམ་སྦེ་མེད་པའི་གི་སྐབས་ལུ་མར་ལས་ནང་འདྲེན་འབདཝ་ད་ལུ་ཐེར་འབུམ་1.6དེ་ཅིག་དེ་ནང་བཏང་སྟེ་གིས་སྦེ་འདུག་ཟེར། དེ་ལས་ཅ་ཆས་དང་ཅ་ནམ་གཞན་མི་གི་རིགས་ནང་འདྲེན་འབད་བའི་གི་རིགས་ཨིན་པ་ཅིན་ཏི་རུ་གི་བསྡོམས་སྦེ་རྩིས་ཕབ་པ་ཅིན་ཡོདཔ་ཅིག་ཐེར་འབུམ་86དེ་ཅིག་གིས་རྩིས་འབདཝ་ད་ལུ་ཡོངས་བསྡོམས་ཀྱི་ང་བཅས་ནང་འདྲེན་འབད་བའི་གི་ཐོ་འདི་ཨིན་པ་ཅིན་ཐེར་འབུམ་99ལྷགཔ་ཅིག་ཨིན་པས་ཟེར་ལགས། ཨ་ནི་འབདཝ་ད་ལོ་གཅིག་ནང་ལུ་ར་རྩིས་ཆད་ཡོདཔ་ཅིག་ཐེར་འབུམ་49དེ་ཅིག་ཐོནམ་ཨིན་པས་ཟེར། ད་ཨ་ནི་གི་དོན་ལུ་ཕྱི་འབྲེལ་ལྷན་ཁག་ཧེ་མ་འབད་བ་ཅིན་ཕྱི་འབྲེལ་ལྷན་ཁག་ཟེར་ཕྱི་འབྲེལ་དང་འབྲེལ་བའི་གི་སྲིད་བྱུས་ཀྱི་ཕྱག་ལཱ་གནངམ་ཨིན་པས། ད་རེས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་ཕྱིར་ཚོང་འདི་ཕྱི་འབྲེལ་ལྷན་ཁག་གི་འོག་ལུ་བརྡབ་འབད་ཞིནམ་ད་ཏེ་ཕྱིར་ཚོང་གི་རིམ་པ་ཅིག་ག་དེ་སྦེ་གནང་དོ་ག་ཟེར། ལོ་གཅིག་བ་ལོ་གཅིག་རྩིས་ཆད་ཡར་སེང་འགྱོ་མི་འདི་ཕྱིར་ཚོང་ལུ་ཆེམ་ཅིག་ཤུགས་རྐྱབ་མ་ཚུགསཔ་འདྲས་མནོ་བའི་གི་ཚ་གྱང་ལང་མི་དོགས་པ་ཆགས་མི་ལེ་ཤ་འདུག། འདི་ཅིག་ག་ཅི་ཟེར་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་ནཱ་གིས་ད་ལྟོ་ནཱ་གསུང་དོ་བཟུམ་སྦེ་ར་ཨིན། འདི་ད་རེས་ཀྱི་ལོ་ལྔ་ནང་རྐྱངམ་ཅིག་མེན་པར་ལོ་ལྔ་ཧེ་མ་ལས་ར་ཏེ་ང་བཅས་ར་གི་ནང་འདྲེན་འདི་འབད་ནི་མང་སུ་ཅིག་འབད་ཕྱིར་བཙོང་ནི་འདི་ཉུང་སུ་ཅིག་འབད་འབད་འབད་ང་བཅས་ར་གི་འཆར་གཞི་ལྔ་པའི་གི་འགོ་དང་པ་དབྱིན་ལོ་1991ལས་འགོ་བཙུགསཔ་ད་ལུ་ཏེ་ལོ་ལྔ་གི་རྒྱབ་ཁ་ལས་ཨ་རྟག་ར་དེ་སྦེ་ར་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན། ཏེ་ནཱ་བུ་གི་རྩིས་ཚད་འདི་མཇལ་བ་ཅིན་ནང་འདྲེན་འདི་ཨ་རྟག་ར་མང་ཕྱིར་བཙོང་འདི་ཉུང་སུ་སྦེ་ར་སྡོད་ནུག་ལགས། ང་བཅས་ར་གི་རྒྱལ་ཁབ་འདི་ཡར་རྒྱས་འགྱོ་ཡི་འགྱོ་ཡི་ར་འདི་ཧེང་སྐལ་ར་ ཏེ་ནང་འདྲེན་འབད་ནི་འདི་མང་སུ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་གོང་འཕེལ་འགྱོཝ་ད་ལུ་ང་བཅས་རའི་མི་སྟོབས་འདི་ཚུ་ག་ར་ཕྱུགཔོ་ཐལ། ཉོ་ཚུགས་པའི་གི་ཏི་རུ་འབད་འབད་ནི་འདི་གིས་ཏེ་སྣུམ་འཁོར་དཔེར་ན་སྣུམ་འཁོར་ཅིག་གཟིགས་པ་ཅིན་དང་ཕུ་འབད་བ་ཅིན་མི་རེ་རེ་གཉིས་གཉིས་ཀྱིས་ཉོ་མི་ཚུགས་པས་ལགས། ད་རེས་ནངས་པ་འདི་ད་ག་ར་ཏེ་སྣུམ་འཁོར་ཉོ་ཚུགས་པས། ཨ་ནི་འབདཝ་ད་ང་བཅས་ར་སྣུམ་འཁོར་ཉོ་ནི་གི་དོན་ལུ་རྐྱངམ་ཅིག་ཏེ་ཏི་རུ་ཕྱི་ཁར་བཏང་དགོ་པས་ལགས། ང་བཅས་རྒྱལ་ཁབ་ནང་ལུ་ཚོང་ཁང་ག་ཏེ་ནང་ལུ་བྱོན་ཏེ་ར་འབད་རུང་གཟིགས་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ཨིན། ཅ་ལ་ག་ར་ཕྱི་རྒྱལ་ཁབ་ནང་ལས་ནང་འདྲེན་འབདཝ་མས་ལགས། ཏེ་ང་བཅས་ནང་ལས་ཐོན་རུང་མེད་རུང་ཏེ་ཆུ་འདི་མས་ལགས། ང་བཅས་ནཱ་ག་ཅི་བཟོ་དགོ་རུང་ར་ཆུ་འདི་མས། ཏེ་ང་བཅས་ནཱ་ལས་ཏེ་ཕྱི་བཙོང་འདི་འདི་མང་ཤོས་ཅིག་ས་གཏེར་འདི་ལས་བརྟེན་ཏེ་ཏེ་ཕེ་རོ་སི་ལི་ཀོན་མས། ཌོ་ལོ་མའིཊ་མས། དེ་ལས་བོལ་ཌརསི་མས། མང་ཤོས་ཅིག་ར་ང་བཅས་ས་གཏེར་ལས་བརྟེན་ཏེ་མས་ལགས། མ་ནི་ང་བཅས་མི་ཐོག་མཐོངམ་གི་ཅ་ཆས་བཙོང་དགོ་པ་ཅིན་གློག་མེ་གི་འདི་ཅིག་སྨོ། ཏེ་དེ་ལས་ང་བཅས་རའི་གི་རྩིས་ཁྲ་ནང་མཇལ་བ་ཅིན་འདི་ག་ར་ས་གཏེར་ལས་འབྲེལ་བའི་གི་ཅ་ཆས་ཚུ་ཨིན་པས་ལགས། ཏེ་དེ་ལས་དེ་བ་ཡང་ཉུངམ་སྦེ་འབད་བ་ཅིན་ཏེ་ང་བཅས་རའི་གི་ད་ཨེ་པཱལ་དང་ང་བཅས་རའི་གི་ཤིང་འབྲས་དེ་ལས་ཚོད་བསྲེ་ཨ་ནེམ་ཅིག་བཙོང་ནི་འདུག་ལགས། རྡོག་མ་ལ་སོགས་པ་འདི་ཚུ་ཡང་ག་དེམ་ཅིག་སྟབས་མ་བདེཝ་ཐོན་ཏེ་ཡོད་ག་ག་ར་གིས་མཁྱེན་ས་ཨིན། ང་བཅས་ཨ་ནི་གསལ་ག་ར་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་རའི་གི་རྒྱལ་ཁབ་ནང་ལུ་ག་ལུ་ར་ལས་དགོ་པས་ཟེར་བ་ཅིན་ང་བཅས་ར་མི་སེར་ཚུ་ལུ་ར་ལས་དགོ་པས་ལགས། ང་བཅས་ར་ཅ་ལ་འདི་ཉོཝ་ད་ལུ་ག་དེ་དྲག་དྲག་ང་བཅས་རའི་གི་རྒྱལ་ཁབ་ཀྱི་ནང་འཁོད་ནང་ལས་ཐོན་མི་འདི་ཉོ་ཚུགས་པ་ཅིན་ཟེར། དེ་འབདཝ་ལས་བརྟེན་ཏེ་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཨ་ནི་འདི་ཚུ་ག་ར་ང་བཅས་ཀྱིས་ཁྲལ་དགོངས་ཡངས་བཏང་སྟེ་ཡོད་ཟེར་ཞུ་ནི་སྦེ། ང་བཅས་རའི་གི་རྒྱལ་ཁབ་ནང་ལས་ནང་འཁོད་ནང་ལས་ཐོན་མི་གི་ཅ་ཆས་ཚུ་ཡོད་པ་ཅིན་ཕྱིའི་རྒྱལ་ཁབ་ཀྱི་ཅ་ཆས་འོང་མི་འདི་ཚུ་ལུ་ཁྲལ་སྦོམ་བཀལ། ང་བཅས་ནང་གི་འདི་ཨ་ཙི་ཡངས་ཆག་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་དང་ཅིག་དེ་སྦེ་ར་ཞུ་ཡི། གཉིས་པ་སོངམ་ད་ང་བཅས་རའི་ནང་ལུ་ཁག་མ་ཆེ་བའི་གི་ཅ་ཆས་ཚུ་ཡོདཔ་འདྲཝ་ཅིག་འབད་བ་ཅིན་དཔེར་ན་ཏམ་ཁུ་དང་ཆང་སྨྱོ་རྫས་ཨ་ནི་ང་བཅས་ར་གི་མ་དགོ་པའི་གི་ཅ་ལ་འདི་ཚུ་ཅིཔསི་ལོ་བིས་ཀིཊ་ལོ་ཨ་ནི་ཚུ་འདི་མེད་རུང་བཏུབ་པས་པ་ལགས། ཨ་ནི་འདི་ཚུ་ཇང་ཕུཌ་ཟེར་སླབ་མས། ང་བཅས་ར་གཟུགས་ལུ་མ་ཕན་མི་གི་ཅ་ཆས་འདི་ཚུ་ནང་ན་ནང་འདྲེན་འབད་བ་ཅིན་ཨ་ནི་འདི་ཚུ་ཡང་ང་བཅས་ཀྱིས་ཁྲལ་ཡང་སེལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་དེ་འབད་དགོ་མི་གནད་དོན་འདི་ཏེ་ང་བཅས་རའི་མི་སེར་ཚུ་གིས་ང་བཅས་རའི་གི་ནང་འཁོད་དང་རང་ལུ་ཕན་མི་གི་ཅ་ཆས་འདི་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ཉོ་འོང་ཟེར་མནོ་སྟེ་ལགས། ད་ཕྱི་རྒྱལ་ཁབ་ལུ་ཕྱིར་ཚོང་འབད་ནི་གི་དོན་དུ་འབད་བ་ཅིན་ཏེ་དེ་མི་སེར་ག་ར་མཁྱེན་ས་ཨིན། ང་བཅས་ཀྱི་སྲིད་བྱུས་ར་འགྱུར་བཅོས་སྦོམ་སྦེ་ར་ཡར་སོ་ཡི་ཟེར། རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཡར་དྲག་འབད་ནི་གི་དོན་ལུ་དཔེར་ན་ང་བཅས་ར་འབད་བ་ཅིན་འགོ་དང་པ་ང་བཅས་རའི་རྒྱལ་ཁབ་ནང་ལུ་གློག་མེ་ལས་འགུལ་ང་བཅས་ར་འབྲུགཔ་ཚུ་གིས་རྐྱབ་དོ་ཟེར་ཞུ་ནི་སྦེ་ཨིན། ཨ་ནི་གློག་མེ་གི་ཤུགས་འདི་ང་བཅས་རའི་གི་ཏེ་བཙུགས་ས་ང་བཅས་རའི་གི་མར་ཕེཀ་ཊི་རི་ཚུ་ལུ་སྤྲོད་ཞིན་ན་གོང་ཆུང་ཀུ་སྦེ་འབད་ད་པ་ཅིན་ཁོང་གིས་ང་བཅས་རྒྱལ་ཁབ་ཀྱི་ཏེ་ཕན་རླབས་དང་ང་བཅས་ཀྱི་ང་བཅས་ལུ་ག་ཅི་ར་ཕན་དགོ་ཟེར་བ་ཅིན་གློག་མེ་གི་ཤུགས་འདི་ང་བཅས་ནང་ལུ་ང་བཅས་གནམ་མེད་ས་མེད་གོང་མར་ཉུང་སུ་སྦེ་ཐོབ་ནི་འདི་གིས་ཏེ་ང་བཅས་རའི་གི་བཟོ་སྐྲུན་འདི་ཚུ་ལུ་ང་བཅས་ཀྱིས་ཨ་ནི་གློག་མེ་འདི་གོང་ཉུང་སུ་སྦེ་ཕུལ་ད་པ་ཅིན་ཁོང་གིས་ཅ་ལ་བཟོ་མི་འདི་ཚུ་འཛམ་བུ་གླིང་ནང་ལུ་ཏེ་འགྲན་བསྡུར་འབད་ཚུགས་ནི་མས་ཟེར། ཏེ་ཨ་ནི་འབད་ནི་འདི་གིས་དང་པ་ཅིག་ཨ་ནི་བཟོ་ཡི་ལགས། གཉིས་པ་སོངམ་ད་ད་ཅི་ང་གོང་ལས་བཟུམ་སྦེ་ཁྲལ་འདི་ཚུ་དགོངས་ཡངས་བཏང་དོ། ཏེ་ད་ག་ར་གིས་མཁྱེན། ང་བཅས་མར་ལྷོ་མཚམས་ནང་ལས་ཕར་མི་དབང་མངའ་བདག་རིན་པོ་ཆེ་གིས་ཏེ་རུང་བཀའ་གནང་སྦེ་འགོ་ཁྲིད་པའི་འོག་ལུ་ཏེ་ང་བཅས་མར་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་དགེ་ལེགས་ཕུག་ལུ་ཡང་སྦོམ་སྦེ་ར་ཏེ་རུང་མི་དབང་མངའ་བདག་རིན་པོ་ཆེ་གི་འཆར་གཞི་དང་འཁྲིལ་ཏེ་བཟོ་དོ། དེ་དང་གཅིག་ཁར་ང་བཅས་མར་ཕྱིར་བཙོང་ནི་གི་དོན་ལུ་ང་བཅས་ཨིན་ཌསི་ཊི་རི་ཡལ་པཱརཀ་ཟེར་ང་བཅས་ར་བཟོ་སྐྲུན་བཟོ་ས་གི་ཏེ་ས་གོ་མོ་ཏང་སྒང་ལུ་བཟོ་ཡི། འཇིགས་མེད་གླིང་ལུ་བཟོ་ཡི། དེ་ལས་ནཱ་བསམ་རྩེ་ལུ་བཟོ་ཡི། དེ་དང་གཅིག་ཁར་ང་བཅས་ནང་འཁོད་ནང་ལུ་འབད་དེ་འབད་རུང་མོང་སྒར་དང་ཏེ་རྩི་རང་ལུ་ཡང་ཏེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་མཇུག་ར་ད་རེས་ང་བཅས་ཅིག་ང་བཅས་ཀྱིས་དང་ཅ་ཧེ་མ་བསྟན་དགའ་ལྷན་ཁག་ཨིན། ད་ང་བཅས་ཕྱིར་ཚོང་དང་ཁོང་གཅིག་ཁར་ལཱ་འབད་ཞིནམ་ད་འགོ་བཙུགས་རྩིས་ནང་ལས་ཞབས་ཏོག་ག་ར་ཐོབ་སྦེ་ཨིན་ལགས། མི་ཕར་དང་ཚུར་འགྱོ་མི་དགོ་ཟེར། ཚོང་རྐྱབ་ནི་འབད་བ་ཅིན་ཏེ་ཆོག་ཐམ་འབད་རུང་འདྲ། གནང་བ་ལེན་ནི་འབད་རུང་འདྲ། ཏེ་རང་བཞིན་གནས་སྟངས་ཀྱི་གནང་བ་ག་ར་ཨ་ནི་ཅིག་ནང་ལས་ཐོབ་ཚུགསཔ་སྦེ་ཏེ་བཟོ་དོ་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་སྐྱིན་འགྲུལ་གྱི་ཐོག་ལས་འབད་དེ་ར་འབད་རུང་ང་བཅས་ཁ་ཐུག་ལས་CSI་བེངཀ་ཟེར་འགོ་བཙུགས་ཡི། ཏེ་ཨ་ནི་འདི་ཚུ་ཡང་མ་གཞི་འདི་གཞན་ཕན་སྦོམ་སྦེ་ར་ཐོགས་ཐོགསཔ་འོང་། ད་ང་བཅས་ཀྱིས་ལོག་ཅི་ར་ཞུཝ་ད་མི་སེར་ཏེ་ཁོང་ཀོ་བིཌ་གུ་ར་ཧིང་བཀལཝ་མས་ཟེར། ཏེ་ཧིང་བཀལཝ་མེན་པར་ཏེ་ཨིན་མི་འདི་ཨིནམ་ཐད་རི་བ་རི་ག་ར་གིས་མཁྱེན་དགོ། ལོ་གཉིས་དང་ཕྱེད་ཏེ་ང་བཅས་ལཱ་འབད་མ་ཚུགས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་རྩིས་ཆད་འདི་མར་ད་ཕབ་དགོ་པ་ཅིན་ནང་འཁོད་ཀྱི་ཐོན་སྐྱེད་འདི་ཚུ་ཡར་སེང་བཏང་འབད་ཞིནམ་ཕྱིར་ཚོང་འཐབ་ནི་ལུ་བརྩོན་དགོ་པས་ཟེར་མ་པ་རིམ་པ་གསུམ་སྦེ་སྒྲིག་གནང་སྟེ་འདི་ཚུ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཨིན་རུང་ལོག་ཅི་ཁ་ལས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་མཇལཝ་འདྲཝ་ཅིག་འབད་བ་ཅིན་ནག་སེལ་གྱི་ཆབ་སྲིད་ལས་འབད་རུང་ཆབ་སྲིད་ཚུ་རྩ་ཁྲིམས་ཆེན་མོའི་དགོངས་དོན་ལས་འཁྲིལ་བ་ཅིན་60་དེ་ཅིག་བ་གིས་བཞག་མི་དགོ་པས་ལགས། ཉུང་ཤོས་ཨིན་རུང་དེ་བ་ལྷགཔ་སྦེ་ཡོད་ཟེར་ལགས། དེ་ལས་ལོག་ཅི་ཁ་ལས་ཆུ་གི་ཐོན་སྐྱེད་འདྲཝ་གངས་རི་ཅན་གྱི་རྒྱལ་ཁབ་སྦེ་ རང་གི་རྒྱལ་ཁབ་ཀྱི་ས་གོ་དང་འཁྲིལ་འཁྲིལ་བའི་གི་རང་བཞིན་གྱི་ཐོན་སྐྱེད་ཚུ་སྤྱོད་དེ་གི་སྦེ་ཕྱིར་ཚོང་འབད་ནི་གི་ནཱ་ལས་ཕར་གྱི་ཐབས་ལམ་ཅིག་ག་ཅི་མ་གཟིགས་ག་ཟེར་ལགས། ལགས། ཨ་ནི་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། དང་པ་ཅིག་ང་བཅས་ནཱ་ལུ་ག་ཅི་འོས་འབབ་འདུག་ཟེར་བ་ཅིན་ང་བཅས་ཨ་ནི་གློག་མེ་འདི་ར་ཨིན་པས་ལགས། ལགས། ཨ་ནི་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་བཀའ་གནང་སྦེ་གློག་མེ་ལས་འགུལ་གསུམ་ང་བཅས་གཞལམ་སྒང་ལྷུན་རྩེ་དང་ཧཱ་ལུ་སྦེ་ང་བཅས་རྐྱབ་དོ་ལགས། ད་དུས་ཅི་ལས་འབད་ག་ལས་དོ་རུང་བཞི་དེ་ཅིག་རྐྱབ་ནི་གི་མནོ་བསམ་ཨིན་ལགས། ཕར་ཁོ་ལོང་ཆུ་འདི་ང་བཅས་རྒྱ་གར་གཞུང་དང་མཉམ་གཅིག་ཏེ་དེ་ལེགས་ཤོམ་སྦེ་འགྱོ་མ་བཏུབ་ལས་བརྟེན་ཏེ་དེ་ང་བཅས་ར་གིས་རྐྱབ་ནི་སྦེ་འབད་དོ། ལགས། དེ་དང་ཅོག་ར་འཐདཔ་སྦེ་ང་བཅས་གློག་མེ་ལས་འགུལ་གཞན་མི་འདི་ཚུ་ཡང་ང་བཅས་ར་གིས་རྐྱབ་ཚུགས་པ་ཅིན་དེ་གི་གློག་མེ་ཐོན་མི་འདི་ག་ར་ཕྱི་བཙོང་ནི་མེན་པར་ང་བཅས་ར་གི་བཟོ་སྐྲུན་ཚུ་ལུ་གོང་མར་ཕབ་སྟེ་གི་སྦེ་ཕུལ་ཞིནམ་ད་ཁོང་གི་བཟོ་སྐྲུན་གྱི་ཐོག་ལས་སྦེ་ཏེ་ཕྱི་བཙོང་གི་ཅ་ལ་འདི་ཚུ་མངམ་བཟོ་ནི་གི་འཆར་གཞི་ཅིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་གཅིག་འདི་ང་བཅས་ཆུ་གི་ལས་བརྟེན་ཏེ་ཏེ་ད་གཅིག་འདི་ཨ་ནི་ར་ཨིན་པས་ལགས། གཉིས་འདི་ཏེ་ག་ར་གིས་མཁྱེན་ས་ཨིན། ང་བཅས་ནཱ་ལུ་ཌེ་ཊ་སེན་ཊར་འདི་ཚུ་བཟོ། ཨ་ནི་གློག་མེ་གི་ཤུགས་འདི་ར་ཡོད་པ་ཅིན་ཏེ་ང་བཅས་ད་ཨེ་ནར་ཇི་ཨིན་ཊེན་སིབ་ཨིན་ཌས་ཊི་རི་ཟེར་སླབ་མས། ཌེ་ཊ་སེན་ཊར་ཚུ་བཙུགས་ནི་གི་ཏེ་སྦོམ་སྦེ་ར་ཡོད། དེ་ཡང་ད་ཅི་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་ནང་ལུ་ཏེ་ང་བཅས་མར་དགེ་འདུན་ལུ་གནམ་མེད་ས་མེད་སྦོམ་གྱི་ཏེ་ཌེ་ཊ་སེན་ཊར་བཞི་བཙུགས་ད་ཡི་ཟེར་གནས་ཚུལ་ཡང་དེ་སྦེ་ཐོབ་ཅི་ལགས། ཏེ་གཅིག་འདི་ང་བཅས་ར་གི་དེ་ཨིན་ཟེར་ཞུ་ནི་སྦེ་ཨིན། ཏེ་གསུམ་པ་སོངམ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་སོ་ནམ་ལས་ཐོན་མི་གི་ཅ་ཆས་འདི་ཚུ་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ར་གི་སོ་ནམ་པ་ཚུ་འབད་བ་ཅིན་ཏེ་སེམས་ཅན་གྱི་ཁ་ལས་མི་ཐོབ་པས། ཆུ་དུས་ཚོད་ནང་མི་འོང་པས། ཨ་ནི་འབད་ནི་འདི་གིས་ང་བཅས་ཆུ་གི་དམིགས་བསལ་གྱི་ལས་རིམ་Water Flagship Program, Chain Link Fencing ཟེར་ཨ་ནི་སྦེ་དྲ་མིག་གི་རོགས་འདི་རྐྱབ་དཔ་འདྲཝ་ཅིག་འབད་བ་ཅིན་ཏེ་རོགས་མི་སེར་སྤྲོ་བ་སྐྱེ་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ཞིནམ་ད་ང་བཅས་ཀྱིས་ཁོང་གི་ཐོན་ཁུངས་འདི་ཚུ་ཕྱི་བཙོང་ནི་གི་དོན་ལུ་ང་བཅས་ཀྱིས་ཀུ་ཝེཊ་ལུ་འབག་སྟེ་སྦེ་ཏེ་ང་བཅས་ཀྱིས་ཨ་ནི་ཁོང་ལུ་སྟོན་སྤེལ་འབད་ཡི་ཟེར་ཞུ་ནི་སྦེ་ཨིན། ཀུ་ཝེཊ་ལུ་འབད་ཡི། ཌ་ཀ་ལུ་འབད་ཡི། ཐའི་ལེནཌ་ལུ་འབད་ཡི། སིང་ག་པོར་ལུ་འབད་ཡི། ཨོསི་ཊྲེ་ལི་ཡ་ལུ་ཏེ་ང་བཅས་ཀྱི་ནཱ་ལས་མར་ཚོང་པ་ཡོདཔ་ཅིག་ཁ་ལྷགཔ་ཅིག་མར་འགྱོ་སྦེ་སྦེ་ང་བཅས་ནཱ་ལས་ཐོན་མི་འདི་ཚུ་ག་ར་མར་ལུ་ཏེ་ད་ཙི་ཙི་དར་ཁྱབ་འབད་ནི་གི་དོན་ལུ་ཏེ་མར་ལུ་ཨ་ནི་སྦེ་ང་བཅས་ཕྱི་འབྲེལ་ལྷན་ཁག་གིས་འབད་དོ་ཟེར་ཞུ་ནི་སྦེ་ཨིན། དེ་དང་ཅོག་ར་འཐདཔ་སྦེ་ང་བཅས་མར་ཨིན་ཌི་ཡ་ལུ་འབད་བ་ཅིན་ཏེ་རོགས་ཚོང་སྦོམ་རྐྱབ་མི་སི་པེན་སརསི་ཟེར་ཏེ་ད་ནི་སུ་པར་མར་ཀེཊ་འདུག་པ་ལགས། ལགས། ཨ་ནི་འདི་ཚུ་ཁ་སླབ་ཞིནམ་ལས་ང་བཅས་ར་གི་ནཱ་ལས་ཐོན་མི་གི་སོ་ནམ་ལས་ཐོན་མི་འདི་ཚུ་ཁོང་གིས་སྦེ་བཙོང་གནང་ཟེར་ཏེ་ང་བཅས་ཁོང་དང་སླབ་ཀམ་པ་ནི་གཉིས་ཀྱིས་ལེན་ཆོག་ཆོག་སྦེ་ཡོད་ཟེར། ལགས། གཙོ་བོ་ར་ང་བཅས་ལུ་སྟབས་མ་བདེ་མི་འདི་རོགས་ཁོང་གིས་ད་ཀེ་བ་དཔག་ཚད་ཀྱི་ཀེ་བ་གནམ་མེད་ས་མེད་ལེགས་ཤོམ་འདུག། ཊོན་1000ཟེར་སླབ་མས་ལགས། ཏེ་ང་བཅས་ནཱ་ལས་ཊོན་1000བཏོན་ར་མི་ཚུགས་པས། ཏེ་བརྒྱ་ལྷགཔ་ཅིག་ལས་བརྒལ་བཏོན་ར་མི་ཚུགས་པས། ད་ཨ་ནི་འབད་ནི་འདི་གིས་ད་ང་བཅས་རའི་ནང་གི་འདི་ཏེ་ཨ་ཙི་ཙི་ང་བཅས་ཀྱི་མི་སེར་ཚུ་ལུ་ཡང་ཏེ་ཨ་ནི་བཟུམ་སྦེ་ག་ར་ཕུལ་ད་པ་ཅིན་མི་སེར་གྱིས་སྤྲོ་བ་ལེན་སྦེ་ཧེང་སྐལ་ར་མངམ་སུ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ད་ཕྱག་ལཱ་གནང་དོ་ཟེར་བ་གནམ་མེད་ས་མེད་ཧ་ལས་དགོཔ་མིན་འདུག་ཟེར། ཧེ་མ་བཟུམ་ཅིག་འབད་རུང་དམིགས་གཏད་ཚུ་འདྲཝ་མ་འདྲཝ་ལེ་ཤ་བསྐྱེད་དེ་གིས་འབད་ཡོད་ལགས། ང་བཅས་གཅིག་ཨིན་པ་ཅིན་2020ནང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་རང་མགོ་རང་འདྲོངས་ཐོན་ནི་གི་དམིགས་གཏད་ནང་ཁར་ཡང་བསྐྱེད་དེ་གིས་འབད་འདུག་ཟེར་ལགས། ད་ལྟོ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ལོ་གཅིག་གི་རྩིས་ཅིག་ཨིན་པས་ལགས་ནི། ཐེར་འབུམ་49.5དེ་ཅིག་འདི། ད་སྤྱི་ལོ་2029ལུ་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་གྱི་རྩིས་ཅིག་འདི་ཡོདཔ་ཅིག་བརྒྱ་ཆ་21དེ་ཅིག་གུ་སྦེ་འབག་འོང་ནི་གི་དམིགས་གཏད་ཅིག་ཡང་བསྐྱེདཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལས་འགུལ་ཚུ་གློག་མེ་ལས་འགུལ་དེ་ལས་རང་སོ་ནམ་དང་འབྲེལ་བའི་གི་ལས་འགུལ་དེ་བཟུམ་སྦེ་རང་བཞིན་གྱི་ཐོན་སྐྱེད་ཚུ་གོང་འཕེལ་བཏང་ནི་གི་ལས་འགུལ་ཚུ་མི་རྗེ་གིས་ཡོདཔ་སྦེ་གསུངས་གནང་དེས་ཟེར་ལགས། ཨ་ནི་འབདཝ་ད་ལས་འགུལ་འདི་ཚུ་འབད་འབད་བ་གིས་དམིགས་གཏད་འདི་འགྲུབ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ཟེར་ལགས། ཐད་རི་བ་རི་ལགས། དེ་ཚུ་ག་ར་ཏེ་ང་གིས་བཟོ་བཟོཝ་མེན་ཟེར་ཞུ་ནི་ཨིན་ལགས། ལགས། ཏེ་ང་བཅས་ར་གི་མཁས་མཆོག་ཏེ་ནང་འཁོད་ནང་ལས་འབད་རུང་འདྲ་ང་བཅས་ར་ཕྱིའི་རྒྱལ་ཁབ་ནང་ལས་འབག་འོང་སྦེ་སྦེ་ཡོདཔ་ཅིག་ལོ་ཀ་ཁོ་ཅིག་ཏེ་ང་བཅས་ར་འཆར་གཞི་13འདི་བརྩམ་མི་གི་སྐབས་འདི་ལུ་ག་ར་གཅིག་ཁར་འདུས་སྦེ་སྦེ་ཏེ་ང་བཅས་ནཱ་ཞུ་གཡོགཔ་འདི་ཚུ་ག་ར་གཅིག་ཁར་འདུས་ཞིནམ་ལས་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་གིས་མར་དགེ་ལེགས་ཕུག་གི་ས་གོ་དང་དེ་ལས་ང་བཅས་ར་DHIགི་ལས་འགུལ་མ་འདྲཝ་མ་འདྲཝ་ཏེ་ད་མའི་ནིང་ཟེར་སླབ་མས། དེ་ལས་ང་བཅས་རའི་གི་དངུལ་རྩིས་ཀྱི་ཁ་ཐུག་ལས་ཨིན་པས། གློག་མེ་ཨིན་པས། ཌེ་ཊ་སེན་ཊརསི་ཨིན་པས། ཨ་ནི་འབདཝ་ད་ཨ་ནི་འདི་ཚུ་གིས་ར་གནམ་མེད་ས་མེད་ཐུགས་འགྱོ་ཚུགས་པའི་གི་འོས་བབ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ར་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད་ཞིནམ་ད་ཏེ་ང་བཅས་རའི་གི་ད་རེས་བཟུམ་ཅིག་འབད་བ་ཅིན་ང་བཅས་རའི་གི་ལོ་ལྔ་གི་འཆར་གཞི་ནང་ལུ་འབད་བ་ཅིན་ཏེ་ཡོངས་བསྡོམས་ཀྱི་ས་ཡ་ཐེར་འབུམ་གསུམ་ཌོ་ལར་ཐེར་འབུམ་གསུམ་དེ་ཅིག་མས། ད་ང་བཅས་ལོ་ཁལ་གཅིག་འཆར་གཞི་13ནང་ལུ་འབད་བ་ཅིན་ཏེ་ང་བཅས་ཐེར་འབུམ་ལྔ་དེ་ཅིག་ཡར་སེང་སྦེ་ཏེ་ལོག་ཤུལ་མ་29ལས་འབད་བ་ཅིན་ཏེ་ཐེར་འབུམ་10ལུ་འགྱོ་ནི་གི་ང་བཅས་ཀྱི་དམིགས་གཏད་འདི་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ ཏེ་ད་གཅིག་འདི་ང་བཅས་ར་གི་མི་སེར་ཚུ་གིས་འགན་ཁུར་འབག་དགོ་པས་ལགས། ཏེ་ཨ་ནི་འབདཝ་ད་ནཱ་བུ་གིས་མཁྱེན། དེ་ཡང་མི་དབང་མངའ་བདག་རིན་པོ་ཆེ་བཀའ་གནང་སྦེ་སྦེ་རྒྱལ་སྲུང་གི་ལས་རིམ་འདི་གཙོ་བོ་ར་དེ་ལས་བརྟེན་ཏེ་བྱུང་བྱུངམ་ཨིན་ཟེར། ད་ཨ་ནཱ་ལུ་འབད་བ་ཅིན་ང་བཅས་ར་གི་རྒྱལ་སྲུང་ནང་ལུ་འབད་བ་ཅིན་ཨ་ལུ་ཚུ་ག་ར་ཁོང་ལུ་ཏེ་ད་སྦྱོང་བརྡར་འབད་ཞིནམ་ན་ཁོང་ར་གི་ལག་སྟོན་དང་བཟོ་སྐྲུན་འདི་ཚུ་ལེགས་ཤོམ་སྦེ་ལྷབ་ཚུགས་པ་ཅིན་ཏེ་ང་བཅས་ར་གི་ནང་ལུ་ག་ཅི་ནང་ར་འབད་དེ་ར་འབད་རུང་ཁོང་གིས་འབད་ཚུགས་པའི་གི་ཏེ་འཆར་གཞི་ཡོད་ཟེར་ཞུ་ནི་སྦེ་ཨིན། ཏེ་ནཱ་གིས་གསུངམ་མས། ཏེ་ད་འདི་ང་བཅས་འབད་ཡི་ཟེར་སླབ་པ་ལྷག་ཟེར་རྒྱུ་མིན་ནུག། དེ་འབདཝ་ད་ང་བཅས་ཀྱི་ཆུ་གི་འབད་རུང་འདྲ། ང་བཅས་ཀྱི་ཅེན་ལིང་ཕེན་སིང་འབད་རུང་འདྲ། ང་བཅས་ར་ཕྱི་བཙོང་འདི་འབད་དེ་ར་འདྲ། ཧེ་མ་གི་འཆར་གཞི་དང་ཧེ་མ་གི་ལོ་ཚུ་དང་ཕྱད་པ་ཅིན་ལོ་གཉིས་དང་ཕྱེད་ཀོ་བིཌ་སྐབས་ལུ་འབད་མ་ཚུགས་མི་འདི་འབད་མ་ཚུགས་ཟེར་ར་ཞུ་དགོ་ལགས། དེ་འབདཝ་ད་ཨ་ནཱ་ལས་འགོ་ཕྱེ་ཞིནམ་ལས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ཕྱིའི་རྒྱལ་ཁབ་ནང་ལུ་འབད་དེ་ར་དང་པ་ཅིག་ཀོ་བིཌ་ལས་ཨིན་པས། གཉིས་པ་གསུམ་ད་ཕར་ཡུ་རོབ་ཀྱི་བྱེ་བྲག་འདི་གིས་སྦེ་བརྟེན་ཏེ་ཏེ་གོང་ཚད་ག་ར་ཡར་འཛེགས་ཡར་སོ་ཡི་ལགས། ཏེ་མི་སེར་གྱིས་འབད་བ་ཅིན་འདི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་ཨིནམ་འདྲས་ཟེར་མནོཝ་མས། འཛམ་བུ་གླིང་སྤྱིར་བཏང་འཛམ་བུ་གླིང་རྒྱལ་ཁབ་ག་ཏེ་ལུ་ཡང་ཐོ་སྦོམ་སྦེ་ར་ཕོག་ཅི། ཕོག་པའི་ཚུ་ནང་ལས་འབད་བ་ཅིན་ཏེ་གནམ་མེད་ས་མེད་སྒྲིང་སྒྲིང་སྦེ་ཐོན་མི་ཅིག་ང་བཅས་འབྲུག་རྒྱལ་ཁབ་ཨིན་ལགས། དེ་ནང་དེ་ཉིད་ནང་ལས་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་མ་འགྱོ་བའི་གི་གྲངས་སུ་ལས་གོང་འཕེལ་འགྱོ་བའི་གི་གྲངས་སུ་ད་རེས་ང་བཅས་དབྱིན་ཟླ་12ནང་ལུ་ང་བཅས་ཐོན་འགྱོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། རོགས་རྒྱལ་ཁབ་ང་བཅས་དང་མཉམ་འདྲན་འདྲ་གོང་འཕེལ་འགྱོ་མི་ཚུ་ང་བཅས་འབད་མི་ཚུགས་པས་ཟེར། ལགས། ལོ་གཉིས་གསུམ་དེ་ཅིག་ཕར་འགྱངས་ཕུལ་གནང་ཟེར་ཞུ་བ་ཕུལ་ཏེ་ཡོད་ལགས། ཏེ་ང་བཅས་འདི་ཐད་རི་བ་རི་ང་བཅས་འབད་ར་འབད་ཚུགས་ཟེར། ཏེ་ང་བཅས་ར་རྩིས་འདི་ཚུ་ག་ར་ཕབ་ཞིབ་གསལ་ལེགས་ཤོམ་སྦེ་རྐྱབ་སྟེ་ཨིན་ཟེར་ཞུ་ནི་སྦེ། ལགས། ཏེ་ང་དང་ཏེ་ང་བཅས་མཉམ་རུབ་ཚོགས་པ་གིས་རྩ་དང་སྤུ་ལས་ཞུཝ་མེན། འདི་ཚུ་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་དང་ཕྱིའི་རྒྱལ་ཁབ་ཀྱི་ཁྱད་ཆོས་ག་ར་གཅིག་ཁར་བསྡོམས་ཏེ་གིས་སྦེ་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་ལས་འགུལ་འདི་ཚུ་ཐེམ་ཐེ་ཁ་ལས་ཕར་གཞི་བཙུགས་གནང་འབདཝ་ད་དམིགས་པ་ཅིག་བསྐྱེད་ར་བསྐྱེད་དགོ་པའི་དམིགས་གཏད་ཅིག་སྨོ་ལགས། ད་གཅིག་འདི་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་མཐོངམ་མས་ཟེར་བ་ཅིན་སྤྱི་ལོ་2029ལུ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་འདི་ད་རེས་ཐེར་འབུམ་གཉིས་དང་ཚག་ལྔ་ཡོད་མི་འདི་ཡུ་ཨེསི་ཌི་ཨིན་པས་ལགས། ཌོ་ལར་ཐེར་འབུམ་གཉིས་དང་ཚག་ལྔ་ཡོད་མི་འདི་ཐེར་འབུམ་ལྔ་དགུ་བསྐྱེད་ནི་ཟེརཝ་ད་ལོ་ལྔ་གི་ནང་འཁོད་ནང་ག་དེ་སྦེ་བསྐྱེད་ཚུགས་ག་ཟེར་བའི་གི་ཐུགས་ཀྱི་དོགས་པ་ཅིག་བཞེས་དགོཔ་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་ད་རེས་ཧེ་མ་2018ལས་ད་རེས་2022ཀྱི་ནང་འཁོད་ནང་བལྟ་བ་ཅིན་ང་བཅས་རྒྱལ་ཁབ་ཀྱི་ནང་འཁོད་ཀྱི་ཐོན་སྐྱེད་ནང་འཁོད་ཀྱི་ཐོན་ཁུངས་འདི་ཡོདཔ་ཅིག་ཐེར་འབུམ་གཅིག་དེ་ཅིག་བ་གིས་ཡར་སེང་མ་འགྱོ་ལགས། འདི་ང་བཅས་ར་གིས་ཏི་རུ་གུ་སྦེ་རྩིས་རྐྱབ་ད་ཨིན་པས་ལགས། ལོག་ཤུལ་ལས་འདི་དམིགས་པ་འདི་འབད་བ་ཅིན་ཌོ་ལར་གུ་སྦེ་འབདཝ་ད་འདི་ཚུ་དམིགས་གཏད་འདི་དུམ་གྲ་ཅིག་སྦོམ་མ་དྲག་ག་ཟེར་ལགས། ལས་འགུལ་འདི་ཚུ་ལས་འགུལ་ནཱ་ལས་གསུང་གནང་སྟེ་ད་ཅི་ལས་འགུལ་ཆུང་བ་འདི་ཚུ་གློག་མེ་གི་ལས་འགུལ་འདི་ཚུ་ཡང་ཆུང་བ་ཨིན་པས། གཞན་མི་ལས་འགུལ་འདི་ཚུ་ད་རེས་ཀྱི་ལས་འགུལ་བཟུམ་སྦེ་ཧེ་མ་འབད་འབདཝ་ཡང་ལེ་ཤ་འདུག། འདི་ཚུ་གི་གྲུབ་འབྲས་ཅིག་ཐོན་ནི་མེད་འབདཝ་ད་འདི་ཚུ་དོགས་པ་ཆགས་ས་གི་གཞི་ཅིག་སྦེ་མི་ལུས་ག་ཟེར་ལགས། ལགས། བཀའ་དྲིན་ཆེ། མ་པ་ད་ལྟོ་ནཱ་གིས་གསུངས་མི་འདི་མ་པ་ང་བཅས་ཀྱི་དམིགས་གཏད་འདི་གནམ་མེད་ས་མེད་སྦོམ་འདུག་པ་ལགས། ང་བཅས་ཡོདཔ་ཅིག་ད་གཉིས་ལྟབ་འགྱོ་ནི་གི་དམིགས་ཡུལ་ཨིན་པས་པ་ལགས། ཌོ་ལར་གཉིས་དང་ལྔ་འབད་རུང་གསུམ་འབད་རུང་ད་ལྔ་ནང་འགྱོ་ནི་གི་ཨིན་པས་པ་ལགས། དེ་ཚུ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ད་ལྟོ་ཚུན་ཚོད་ལཱ་འབད་དོ་བཟུམ་སྦེ་འབད་སྡོད་པ་ཅིན་འདི་ཏེ་ང་བཅས་ཨ་ནི་དམིགས་ཡུལ་འདི་འགྲུབ་མི་ཚུགས་ལགས། མི་དབང་མངའ་བདག་རིན་པོ་ཆེ་གི་དམིགས་གཏད་འདི་ར་སི་པེ་ཤལ་ཨི་ཀོ་ནོ་མིག་ཛོན་དགེ་ལེགས་ཕུག་གི་འདི་ར་ཨ་མི་འདི་གིས་ར་ཡོདཔ་ཅིག་ང་བཅས་ཐེར་འབུམ་བཞི་ལྔ་དེ་ཅིག་ཨ་མི་ནང་ལས་ར་ཐོན་ཚུགསཔ་གི་ང་བཅས་ར་གི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏི་རུ་ཨིན་ན་ལགས། ཌོ་ལར་ནང་ལས་སྦེ་ལགས། ཌོ་ལར་ནང་། ཏེ་ཨ་མ་ལས་ར་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ང་བཅས་ར་མར་ལུ་ཨིན་བེསི་མེནཊ་ཚུ་མར་ལུ་མ་རྩ་གཞི་བཙུགས་མི་ཐོན་ཚུགས་པ་ཅིན་ང་བཅས་ར་གིས་དམིགས་ཡུལ་བསྐྱེད་དོ་བཟུམ་སྦེ་འབད་བ་ཅིན་འདི་ཨ་མི་གིས་ར་ཧ་ལམ་ཅིག་ཐོན་ད་ཟེར་ཞུ་ནི་སྦེ་ཨིན། གཉིས་པ་གསུམ་ད་ང་ད་ཅི་ལས་ཞུ་ཡི། ང་བཅས་རའི་ནང་ལུ་ལཱ་འབད་ཐངས་ར་འགྱུར་བཅོས་སྦོམ་སྦེ་ཡར་སོ་ཡི་ཟེར། ད་ཅི་ང་བཅས་ར་ཌི་ཨེཆ་ཨའི་གི་ཐོག་ལས་སྦེ་ང་བཅས་ཀྱི་འོས་འབབ་ཀྱི་ལཱ་ལེ་ཤ་ཡོད་མི་ཚུ་ཧེ་མ་འབད་ར་མ་འབད་པ་ལགས། ཏེ་ཨ་ནི་འདི་ཚུ་ཡང་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མའི་ནིང་ནང་ལུ་མའི་ནིང་ཟེརཝ་ད་ང་གིས་སླབ་ནི་ཌི་ཇི་ཊལ་མའི་ནིང་སླབ་ནི། ལགས། ཨ་ནི་ཚུ་ནང་ལས་ར་ང་བཅས་ཟླཝ་རེ་ཟླཝ་རེ་ནང་ལུ་ང་བཅས་ཧེ་མ་ལོ་སྦེ་ལོ་ནང་ལུ་བསག་ཚུགས་མི་འདི་ང་བཅས་ཟླཝ་ཟླཝ་ནང་ལུ་བསག་ཚུགས་པའི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ང་བཅས་ར་གིས་མནོ་བསམ་བཏང་བཏང་སྟེ་ར་ང་བཅས་ར་སྦོམ་སྦེ་བཏང་དགོ་པས་ལགས། ཏེ་ད་ཧེ་མ་བཟུམ་སྦེ་འབད་ར་མི་ཚུགས་ཟེར་སྡོད་པ་ཅིན་འདི་ཏེ་མི་ང་བཅས་ཨ་ཙི་ཙི་སྤྲོ་བ་སྐྱེ་མི་ཚུགས་ནི་འོང་ལགས། ཏེ་མ་པ་མི་སེར་གྱིས་ཏེ་དྲི་བ་བཀོད་ནི་འདི་ཏེ་བཀོད་ར་བཀོད་དགོ། ཨིན་དེ་ར་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། གློག་མེ་ལས་འགུལ་འདི་ཚུ་ཆུང་བ་ཙམ་ཅིག་མེན་པར་དཔེར་ན་ང་བཅས་ར་གི་སྲུང་སྐོར་གྱི་གློག་མེ་ལས་འགུལ་འདི་ང་བཅས་གསུང་གྲོས་གནང་མི་ག་ཡོད་ལགས་རྒྱ་གར་གཞུང་དང་། ལགས། ཨ་ནི་འདི་གིས་ར་འབད་བ་ཅིན་འདི་ཡོདཔ་ཅིག་ཐེར་འབུམ་གཉིས་དེ་ཅིག་ཌོ་ལར་ནང་ལས་སྦེ་ལགས། ལགས། ཨ་ནི་བཟུམ་ཅིག་གི་ཡོདཔ་ཅིག་ཟད་འགྲོ་གཏང་དགོཔ་བཟུམ་ཅིག་འདུག་ལགས། ཏེ་དེ་ར་འགོ་བཙུགས་ཞིནམ་ལས་འདི་ཏེ་ང་བཅས་ལཱ་འབད་ཐངས་འདི་སོར་ཞིནམ་ང་བཅས་ར་ལུ་གོ་སྐབས་གནམ་མེད་ས་མེད་སྦོམ་ཨིན་ལགས། རྡོ་རྗེ་ལུང་དང་ཁོ་ལོང་ཆུ་འདི་ལས་འགུལ་སྦོམ་ཨིན་ལགས། ཨ་ནི་གཉིས་ཆ་ར་ཏེ་ང་བཅས་ར་གིས་འབད་ནི་སྦེ་མཐའ་ཡས་ཅིག་ཟེར་མ་དངུལ་ལས་ང་བཅས་ཀྱིས་ཡོདཔ་ཅིག་ཧ་ལམ་ཅིག་ང་བཅས་ཚུད་ད་ཡི་ཟེར་ཞུ་ནི་སྦེ་ཨིན། ཨིན་ཏེ་ར་འབད་རུང་ང་བཅས་ར་ཕྱི་བཙོང་འདི་འབད་ནི་འདི་ཏེ་ང་བཅས་ར་རྒྱ་གར་གཞུང་དང་མཉམ་གཅིག་འབྲེལ་བ་འཐབ་དགོ་ནི་འདི་གིས་ཏེ་ང་བཅས་རྒྱ་གར་གཞུང་དང་ང་བཅས་གསུང་གྲོས་གནང་གནངམ་ས་ར་ཡོད། ད་རེས་སྤུ་ན་གཙང་ཆུ་དང་པ་གི་ལས་འགུལ་འདི་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་འོང་ཟེར་ཞུ་ནི་ཨིན། སྤུ་ན་གཙང་ཆུ་དང་པ་དང་གཉིས་པ་ཨ་ནི་འདི་ཚུ་ཡང་མཇུག་བསྡུ། གཉིས་པ་འདི་ད་སང་ཕོད་མཇུག་བསྡུ་ར་འདུག་ལགས། ཏེ་ཨ་ནི་ཚུ་ཡང་མཇུག་བསྡུ་སྦེ་འབད་ག་ལས་འདི་ང་གིས་འབད་བ་ཅིན་འདི་ཕྱིན་མ་ཤེས་དེ་བ་ལྷགཔ་འདི་ང་བཅས་ཀྱིས་འབད་ར་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་དམིགས་གཏད་བསྐྱེད་མི་འདི་གྲུབ་ར་གྲུབ་ཚུགས་ཟེར། གྲུབ་ར་གྲུབ་ཚུགས་ལགས། དེ་འབདཝ་ད་ཨ་ནཱ་ལུ་ང་བཅས་ར་ག་ར་གིས་འགན་ཁུར་ཐེབས་འབག་ཞིནམ་ད་ད་རེས་བཟུམ་སྦེ་ལཱ་མེནམ་འབད་ཞིནམ་ད་ད་ང་བཅས་ཀྱིས་དམིགས་གཏད་བསྐྱེད་མི་འདི་ལོ་ལྔ་གི་མེནམ་ལོ་གཅིག་ནང་ག་ཅི་འབད་ཚུགས་མི་འདི་འབད་ཚུགསཔ་སྦེ་བདའ་འགྱོ་དགོ་པས་ལགས། ལགས། ང་བཅས་ད་རེས་ཀོ་བིཌ་ཐོན་ཞིནམ་ལས་ཤུལ་ལུ་འདི་ད་ཨ་ནི་སྦེ་ང་བཅས་ཀྱིས་ལཱ་འབད་དོ་ལགས། ང་བཅས་ལོ་ལྔ་གི་མེནམ་ཟླཝ་གཅིག་ནང་འབད་དགོ་མི་འདི་ཟླཝ་གཅིག་ནང་གྲུབ། ལོ་གཅིག་ནང་འབད་དགོ་མི་འདི་ལོ་གཅིག་སྦེ། ཨ་ནི་ལོ་ལྔ་དགུ་བཀལ་ཟེར་མེན་པར་ལགས། ག་ར་མཇུག་བསྡུ་རནམ་ད་ཏེ་ལཱ་ཤུགས་བཏོན་སྦེ་འབད་འབད་འདི་ཁུངས་མིན་ནུག་པ་ལགས། ད་ཨ་ནི་འབད་ནི་འདི་ང་བཅས་ཟླཝ་རེ་ང་བཅས་རའི་དམིགས་ཡུལ་ག་ཅི་ཨིན་ན་ལོ་གཅིག་ནང་དམིགས་ཡུལ་ག་ཅི་ཨིན་ན། དེ་རིང་འབྲུག་བློན་ཆེན་གྱིས་ཏེ་ལྷན་ཁག་19ནང་ལུ་བྱོན་སྦེ་གསུང་གྲོས་གནང་སྦེ་ང་བཅས་ཀྱིས་འདི་ཁ་ཙ་ཁ་ཉིནམ་མཇུག་བསྡུ་ཚརཝ་ཅིག་ཨིན་ལགས། ཨ་ནི་བཟུམ་སྦེ་ལོ་ལྟར་བཞིན་དུ་ཁུངས་བཀལ་ཏེ་སྦེ་ཡར་སོང་པ་ཅིན་འདི་ཏེ་འབད་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་གཅིག་འདི་ང་གིས་ཞུ་དགོ་ར་ཞུ་དགོ་པས། འཆར་གཞི་12ནང་ལུ་ཡོངས་བསྡོམས་ཀྱི་ང་བཅས་ཀྱི་བ་ཇེཊ་འདི་འབད་བ་ཅིན་ཐེར་འབུམ་230ནང་ཅིག་ཨིན་ལགས། ཐེར་འབུམ་300། 200 དང་འཆར་གཞི་11འདི་ལགས། ལགས་ལགས། འཆར་གཞི་12འདི་ཐེར་འབུམ་310ཨིན་ལགས། ལགས། ཨ་ནི་ཁར་ལུ་ག་དེ་སྦེ་གསུངས་དེས་ཟེར་བ་ཅིན་ཝའི་འབད་མི་ཚུགས་ཟེར། པ་ནེ་སོ་སོ་ཏི་རུ་ག་དེ་འབད་ཚུགས་ཟེར། ད་རེས་འབདཝ་ད་ང་བཅས་ཀྱིས་370ཟེར་རོ་བཏང་སྟེ་གིས་སྦེ་ང་བཅས་ཀྱིས་དེ་བ་ལྷག་སྦེ་འབད་ཡི་ཟེར་ཞུ་ནི་སྦེ། ཨ་ནི་ཚུ་ག་ར་ང་བཅས་ར་ཀོ་བིཌ་ཀྱི་དུས་ཡུན་འདི་ནང་ལུ་ང་བཅས་ར་ནང་འཁོད་ནང་ལུ་ཝའི་སྟབས་མ་བདེཝ་ག་དེ་སྦེ་ཡོད་ག། ཨ་ནི་འདི་ཚུ་ག་ར་བསལ་སྦེ་ད་རེས་ལེགས་བཅོས་བསྒྱུར་བཅོས་སྦོམ་བཟོ་མི་འདི་ར་ཨ་ནི་ཨིན་ལགས། ཏེ་ཨ་ནཱ་ལུ་ད་མི་སེར་ལ་ལུ་ཅིག་རུང་སྤྲོ་བ་ལེན། མི་སེར་ལ་ལུ་ཅིག་སེམས་མ་དགའ། མི་སེར་ལ་ལུ་ཅིག་ཚ་གྱང་ལང་འབད་མི་འདི་ར་དམིགས་ཡུལ་དང་དམིགས་གཏད་ལེགས་ཤོམ་སྦེ་ཧ་མ་གོ་ནི་འདི་གིས་མས་ཟེར་མནོཝ་མས་ལགས། ང་ར་གིས་འབད་བ་ཅིན། ལགས། ཏེ་དུས་ཚོད་ཅིག་ཐོབ་སྦེ་སྦེ་ང་བཅས་ཀྱི་རྫོང་ཁག་དང་གཙུག་སྡེ་ནང་ལས་ཕར་ང་བཅས་ཨ་ནེ་སྦེ་དྲི་བ་དྲིས་ལན་སྦེ་འབདཝ་ད་ཏེ་རུང་ཞུ་ཚརཝ་ད་འདི་རུང་ག་ར་གིས་ཝ་ཨིན་པས་ཟེར། ཏེ་ལགས། གཙོ་བོ་ར་ང་བཅས་ར་ཧ་མ་གོ་ནི་འདི་གིས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ད་མི་རྗེ་གིས་ཨ་ནེ་སྦེ་གསུངས་འབདཝ་ད་ད་རེས་ལོ་ལྔ་གི་ནང་འཁོད་ནང་བཏོན་བཏོན་པའི་གི་གྲུབ་འབྲས་ཨིན་ན་ཟེར་ཅིག་ཅིག་ཡང་ཅིན་ནཱ་ལས་ཕར་གྲུབ་འབྲས་ཐོན་ནི་གི་རིམ་པ་འདི་ཚུ་དེ་སྦེ་སྒྲིག་བཞག་ཡི་ཟེར་གསུངས་མི་ན་ཟེར་ལགས། ད་རེས་ལོ་ལྔ་ནང་མཛད་མཛད་པའི་གི་གྲུབ་འབྲས་འདི་ཚུ་ཨིན་ཟེར་བ་ཅིན་ད་རེས་རྒྱལ་ཁབ་ཀྱི་གནས་སྟངས་ནང་ཚ་གྱང་ལང་ས་གི་གཞི་ལེ་ཤ་ཡོད་ཟེར་ལགས། ལཱ་གཡོག་མེད་པའི་གི་དཀའ་ངལ་འདི་ཚུ་གནས་ཚད་ཨ་རྟག་དང་ཕྱདཔ་ད་ལོག་ལྟབ་གསུམ་ལྟབ་ཀྱིས་ཡར་སེང་འགྱོ་སྟེ་གིས་སྦེ་ད་རེས་ཡོདཔ་ཅིག་29དེ་ཅིག་གུ་བཤད་ཞུ་དོ་ལགས། ན་གཞོན་ལཱ་གཡོག་མེད་པའི་གི་དཀའ་ངལ། རྒྱལ་ཁབ་ཀྱི་དཔལ་འབྱོར་གྱི་འཕར་ཚད་ལས་འབད་རུང་ཧེ་མ་འཆར་གཞི་11དང་ཕྱདཔ་10པ་དང་ཕྱདཔ་ད་11འབབ་སུ་ཅིག་11དང་ཕྱདཔ་ད་ད་རེས་12མཇུག་བསྡུ་ད་འཕར་ཚད་མར་ད་འབབ་འབདཝ་ད་དཔལ་འབྱོར་གྱི་གནས་སྟངས་ལས་ཚ་གྱང་ཡོད་ཟེར་གསུངས། མི་རྗེ་གི་ཁ་ཐུག་ལས་གཞི་བསྒྱུར་འདི་ཚུ་ཐེམ་ཐེ་ཁ་ལས་གནང་སྟེ་གིས་སྦེ་གྲུབ་འབྲས་ཨ་ནི་བཟུམ་ཡོད་ཟེརཝ་ད་ཡོད་ཟེར་མི་ནི་ད་མ་མཐུནམ་སྦེ་འགྱོ་ཡི་ཟེར་ལགས། དེ་ཅིག་ག་ཅིག་དོགས་སེལ། དེ་ནཱ་གིས་གསུང་དོ་བཟུམ་སྦེ་མེན་ལགས། དེ་ལགས། དེ་ནཱ་གིས་གསུང་མི་འདི་ང་བཅས་ར་འབྲུག་རྒྱལ་ཁབ་ལུ་རྐྱངམ་ཅིག་འབད་བ་ཅིན་འདི་ནཱ་གིས་གསུང་མི་འདི་ཐུགས་བདེན་ལགས། ལགས། འཛམ་བུ་གླིང་རྒྱལ་ཁབ་ག་ཏེ་ལུ་ལཱ་གཡོག་གི་གོ་སྐབས་འདི་ཡར་སེང་འགྱོ་ཡི་ལགས། ཅིག་མེད་ལགས། ཀོ་བིཌ་ལོ་གཉིས་དང་ཕྱེད་ཀྱི་ཀོ་བིཌ་འདི་མི་ག་ར་བརྗེད་སོང་ནུག་པ་ལགས། ལགས། ཨ་ནི་གི་སྐབས་འདི་ལུ་ཝའི་ལཱ་མིན་ནུག་ཟེར་ཐུགས་བསམ་མ་བཞེས་པར་ཝའི་ང་བཅས་སྲུང་སྐྱོབ་འབད་དགོ། མི་ཤི་མ་བཅུག་ཟེར། ལགས། དུར་ཁྲོད་ནང་ལུ་ཕུངམ་ཟ་མ་བཅུག་ཟེར། སྨན་ཁང་ནང་ལུ་ནདཔ་མི་ཤོང་སྨོ་ཟེར། ཚ་གྱང་ཨ་ནེམ་ཅིག་ལངམ་ད་ལུ་ཐེར་འབུམ་30ལྷགཔ་དེ་ཅིག་འདི་ང་བཅས་ཀོ་བིཌ་ཀྱི་གདོང་ལེན་འབད་དེ་ར་ཡར་སོ་ཡི་ལགས། ཏེ་ཨ་ནི་འདི་ཚུ་ད་ང་བཅས་ར་མི་སེར་ཚུ་གིས་བརྗེད་བརྗེད་སོང་ནུག་ལགས། ལཱ་གཡོག་གི་གོ་སྐབས་མེད་མི་འདི་དམ་ཅིག་ཀོ་བིཌ་ལས་བརྟེན་ཏེ་ང་བཅས་ར་གི་ད་སྒེར་སྡེ་ནང་ལས་ཕར་གནམ་མེད་ས་མེད་ཤུགས་བཏོན་མ་ཚུགས། འདི་ཚུ་ད་ལྟོ་ག་ར་འཛམ་བུ་གླིང་ནང་ལུ་ཏེ་ད་གོ་ལེ་གོ་ལེ་སྦེ་ཏེ་ཡར་ལོང་མི་ག་ར་ཡོད་ལགས། ང་བཅས་རའི་རྒྱལ་ཁབ་ནང་ལས་འབད་རུང་ང་གིས་འབད་བ་ཅིན་འདི་ཟླ་རིམ་བཞིན་དུ་ལོང་དོ་ལགས། ན་ཧིང་དབྱིན་ཟླ་དགུ་པའི་ནང་ལུ་རྐྱངམ་ཅིག་ང་བཅས་སྒོ་ཕྱེ་ཡི་ལགས། སྒོ་ཕྱེཝ་ད་ལུ་རུང་ད་རེས་ཀྱི་དཔལ་འབྱོར་གནས་སྟངས་འདི་བལྟཝ་ད་ཧེ་མ་ནེ་གེ་ཊིབ་10་གོ་རོཐ་ནང་ལས་ད་རེས་4གུ་ཇི་ཌི་པི་འདི་4གུ་ལྷོད་སོ་ཡི་ལགས། ལགས། ཨ་ནི་བཟུམ་ཅིག་ད་རྩིས་རྐྱབ་པ་ཅིན་ཡོདཔ་ཅིག་14ཡར་ད་འཛེགསཔ་ད་ལུ་འདི་རྒྱལ་ཁབ་ག་ཏེ་གིས་ཨ་ནི་བཟུམ་ཅིག་འབད་ཡི་ལགས། ཨ་ནི་འབདཝ་ད་ང་ར་གིས་འབད་བ་ཅིན་འདི་མ་གཞི་འདི་ཚ་གྱང་ལང་དགོ་པས། ང་བཅས་རའི་རྒྱལ་ཁབ་ནང་ལུ་ལཱ་གཡོག་མེད་པའི་གི་དཀའ་ངལ་སྦོམ་སྦེ་ར་འདུག། ཨ་ནི་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་བདེ་སྲུང་གི་སི་ཀི་ལིང་པོ་རོ་གརམ་ཟེར་ལགས། མ་ཧེ་སྡེབ་ཅིག་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལུ་ ལས་འགུལ་མ་འདྲཝ་མ་འདྲཝ་མ་འདྲཝ་ཨ་ལུ་ཚུ་ལུ་སྦྱོང་བརྡར་ཕུལ་ཕུལ་ས་ར་ཡོད་ལགས། ཨ་ནི་ཚུ་ཨ་ལུ་ཚུ་གིས་སྦྱོང་བརྡར་འབད་ས་གི་ཤུལ་ལུ་ཁོང་ར་གིས་ལཱ་ཅིག་འབད་མི་ཚུགས་ག་ཟེར། ད་ཞི་གཡོགཔ་ནང་ལུ་འབད་བ་ཅིན་འདི་ང་བཅས་གྱངས་ཁ་ཡང་མར་ཕོག་འབད་ཡར་སོ་ཡི། ཏེ་ལྷན་ཁག་འབད་རུང་ཡང་ང་བཅས་ཀྱིས་ད་གུ་ལུ་ཕོག་སོ་ཡི་ལགས། ཏེ་དེ་ནང་ལས་ང་བཅས་ར་གི་ཞི་གཡོགཔ་མང་ཤོས་ཅིག་ཏེ་རུང་དགོངསམ་ཞུ་སྦེ་འགྱོཝ་ད་དེ་ཚ་གྱང་ལང་དགོཔ་ཅིག་འདི་ཨིན་པས། ཨིན་ཏེ་ར་འབད་རུང་ཕྱི་ཁར་འགྱོ་མི་འདི་ཚུ་གིས་འདི་རུང་ང་བཅས་ཀྱིས་འབད་བ་ཅིན་འདི་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ཨ་ནི་སེལ་ནི་གི་དོན་ལུ་ཟླཝ་གཅིག་དང་གཉིས་ནང་ལུ་སེལ་མི་ཚུགས་ལགས་ཨ་ནི་ཚུ། ལགས། ད་ལྟོ་ང་བཅས་ཀྱིས་བཟོ་མི་འདི་ར་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་ད་པ་ཅིན་ཨ་ནི་འདི་གུ་བཀལ་ཏེ་གིས་སྦེ་ཡར་སོང་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་འཆར་གཞི་13་29་ལུ་ལངམ་ད་ལུ་ང་བཅས་རའི་གྲུབ་འབྲས་འདི་སྦོམ་སྦེ་ཐོན་མི་ག་ལས་ར་ང་བཅས་ར་གི་དམིགས་གཏད་འདི་ད་ལྟོ་མར་འགྱོ་མི་གི་མི་འདི་ཚུ་ཡང་ལོག་ནཱ་ཐོན་འོང་ཟེར། དཔེར་ན་ལུ་དགེ་ལེགས་ཕུག་བཟུམ་ཅིག་ནང་ལུ་འབད་བ་ཅིན་དོན་གཅོད་ར་ང་བཅས་རའི་མི་ཚུ་ཨོས་ཊྲེ་ལི་ཡ་ལུ་འགྱོ་མ་དགོ་པར་འབད་ཞིནམ་ན་ཨོས་ཊྲེ་ལི་ཡ་ལུ་ཡོད་མི་གི་གོ་སྐབས་འདི་ཚུ་ང་བཅས་དགེ་ལེགས་ཕུག་ལུ་འབག་འོང་ནི་གི་འཆར་གཞི་ཨིན་ལགས། ཏེ་ཨ་ནི་སྦེ་ར་འབད་ད་པ་ཅིན་ང་བཅས་རའི་མི་སེར་ཚུ་ཕྱི་ཁར་འགྱོ་མི་དགོ་པས། ལགས་ལགས། ཏེ་ཨ་ནི་འདི་ཚུ་ད་མི་སེར་གྱིས་འདི་རེ་བ་འབད་བ་ཅིན་ད་རིས་ནངས་པ་ར་དགོཔ་འབད་མས། ཏེ་དེ་ཚུ་ཏེ་ད་ལོ་ལྔ་ནང་ཡང་འབད་མི་ཚུགས་པར་ཏེ་ཟླཝ་གཅིག་ནང་གཉིས་འདི་ག་དེ་འབད་ཚུགས་ནི་ལགས། ད་ཨ་ནི་འབད་ནི་འདི་གིས་ཚར་རེ་གཙོ་བོ་ར་ང་བཅས་ཁ་ཐུག་ལས་སྲིད་བྱུས་ལམ་ལུགས་སྒྲིག་གཞི་དེ་ལས་མ་དངུལ་རྒྱབ་སྐྱོར་འཚོལ་ལས་འགུལ་འདི་ཚུ་ག་ར་ཧིང་སངས་ས་སྦེ་འབད་ཚུགས་མི་འདི་ཚུ་འཕྲོ་མཐུད་དེ་ར་འབད་འགྱོ་དོ། ལགས། འབད་མ་ཚུགས་མི་འདི་ཚུ་ཏེ་རུང་འཆར་གཞི་13་ནང་ལུ་བཙུགས་ཏེ་ར་འགྱོ་སྟེ་འོང་ཟེར་ཞུ་ནི་ཨིན། ལགས་སོ་མི་རྗེ། དཀའ་ངལ་མེད་ཟེར་བ་ཅིན་ཡོད་ཟེར་ལགས། ག་རེ། ཡོད་མི་འདི་ནཱ་ལས་ཕར་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་གནང་མི་འདི་གིས་གཅིག། དེ་ལས་མ་དངུལ་འདི་ཚུ་ཐེམ་ཐེ་ཁ་ལས་ཕར་མ་རྩ་གཞི་བཙུགས་གནང་མི་འདི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ཚུ་རིམ་པ་བཞིན་དུ་སེལ་ཚུགས་ཟེར་བཅུད་འདི་འདི་གསུང་གནང་སྟེ་བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་བཞིན་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཞོར་ད་མ་ཆུ་ཚོད་འདི་སྒེར་གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་དང་པ་ཅིག་ཧེ་མ་ང་བཅས་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་གནངམ་ད་ལུ་མི་རྗེ་ཁྱོད་ར་ཁྲི་འཛིན་སྦེ་བཞུགས་བཞུགསཔ་འབད་ནི་འདི་གིས་ལགས། ལྟ་བཤལ་དང་འབྲེལ་བའི་གི་གནད་དོན་ཅིག། ཏེ་གཉིས་པ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་དོ། ད་སྲིད་ཚོགས་ཀྱི་ཁས་བླངས་འདི་ཚུ་འདྲ་མི་འདྲ་ལེ་ཤ་ཡོད། ཁས་བླངས་འདི་ཚུ་གིས་འགྲུབ་ཚུགསཔ་དང་མ་ཚུགསཔ་གི་གནས་སྟངས་ཚུ་ག་ཏེ་ལས་ཕར་ལྷོད་དེ་ག་ཨ་ནི་ཚུ་གི་གུ་ལུ་སྦེ་དྲི་བ་འབད་དེ་གིས་སྦེ་ལགས། དྲི་བ་དྲིས་ལན་འབད་དེ་གིས་སྦེ་ལོག་གོ་སྐབས་ཕུལ་འོང་ཟེར་ལགས། ད་ལྟོ་བཀའ་དྲིན་ཆེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 02-2336454 དང་ 02-2336523 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 02-322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED Video Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་17500316ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་iker_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཆི་མེ་ཙེམ་ཙེ་ཉེ་དི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མེ། ཁྱོད་སླབ་ད་མི་ཉན་ཡ། ང་ཅི་འུ་དུ་ཆི། ཙེམ་ཙེ་ཉེ་དི་དིམ་ཅི་མེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་དགོངས་པ་བཏང་བའི་གི་ཤུལ་མ་མི་ཚུ་གིས་དྲང་ཁྲིམས་ཀྱི་ཞབས་ཏོག་ལུ་བློ་གཏད་དང་ཡིད་ཆེས་ཀྱི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། ལམ་པི་སི་ཀིན་ཌི་ཟིས་ཀྱི་སྨན་ཁབ་300,000་ལྷགཔ་ཅིག་ད་རེས་རྒྱལ་ཁབ་ནང་ལྷོད་མི་དང་བསྟུན་མགྱོགས་པ་ར་རྫོང་ཁག་20་ག་ར་ནང་བཀྲམ་ནི་ཨིན་མས། རྒྱལ་ཁབ་ནང་ད་ལས་ཕར་མཁལ་རྡོག་གི་རྡོ་དང་འབྲེལ་བའི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོ་པའི་ཐབས་ལམ་ཅིག་བཏོན་ཏེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཧེ་མའི་བདུན་ཕྲག་ནང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་ཤེས་བྱའི་མཐོང་ཆོས་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་ཏེ་དགོངས་པ་བཏང་བའི་གི་ཤུལ་མ་མི་ཚུ་གིས་དྲང་ཁྲིམས་ལྷན་སྡེ་ལུ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་འདི་དྲང་བདེན་མ་ཐོབ་པར་འགྱོ་འགྱོཝ་འོང་ནི་ཨིནམ་ལས་ལོག་ལྟ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ཁོང་དྲང་དཔོན་གཉིསཔོ་དེ་ཡང་སྨྱོ་རྫས་ནག་ཚོང་དང་འབྲེལ་བའི་གི་རྩོད་གཞི་ནང་དྲང་ཁྲིམས་ལོག་སྤྱོད་འབད་དེ་ཡོདཔ་ད་དེ་ནང་རྩོད་ཟླ་གཉིས་ཡོདཔ་ཨིན་མས། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ཁོང་གི་ཁ་ཐུག་ལས་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་འདྲ་མཉམ་དང་དྲང་བདེན་སྦེ་ར་བྱིན་ནི་སྦེ་ཡོད་ཟེར་བཤད་ཅི། དྲང་ཁྲིམས་ལྷན་སྡེ་གིས་གྲོས་ཐག་དེ་ཡང་ཞིབ་དཔྱད་འབད་བའི་ཤུལ་ལུ་བཅད་ཡོདཔ་ཨིན་མས། དེ་ཡང་ཞིབ་དཔྱད་འབད་བའི་སྐབས་དགོངས་པ་བཏང་མི་དྲང་དཔོན་གཉིས་དང་རྩོད་དཔོན་ཡོངས་ཁྱབ་དེ་ལས་ཀུན་གསལ་གསར་ཤོག་གི་རྫོང་ཁའི་རྩོམ་སྒྲིགཔ་ཚུ་མགུ་འཐོམ་འཐོམཔ་བཟུམ་ཅིག་ཡོདཔ་སྦེ་མཐོང་ནུག། ཏེ་ད་རེས་ཀྱི་བདུན་ཕྲག་འགོ་བཙུགས་ཁམས་ཅིག་ཁར་རྩོད་དཔོན་ཡོངས་ཁྱབ་ཀྱིས་བློན་ཆེན་ལུ་དགོངས་ཞུའི་ཡི་གུ་ཕུལ་ནུག། དྲང་དཔོན་གཉིས་དགོངས་པ་བཏང་མི་དང་རྩོད་དཔོན་ཡོངས་ཁྱབ་ཀྱིས་དགོངས་ཞུའི་ཡི་གུ་ཕུལ་བའི་ཤུལ་མ་མི་ཚུ་གིས་སེམས་ཕམ་ཡོད་ལུགས་དང་དྲང་ཁྲིམས་ཀྱི་ཞབས་ཏོག་ཚུ་དྲང་བདེན་ག་དེ་སྦེ་ཡོད་ག་ཟེར་བའི་དྲི་བ་ཚུ་ཡང་བཀོདཔ་ཨིན་མས། ཁྲིམས་འདི་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ལག་ལེན་འདི་གཉིས་སྦེ་ར་འགྱོ་དོ་བཟུམ་སྦེ། མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཁྲིམས་འདི་གཅིག་སྦེ་བཟོ་མ་བཏུབ་ཅིག་ལས་ལག་ལེན་འདི་གཉིས་སྦེ་འཐབ་མས་ཟེར་ང་བཅས་ཀྱིས་ཨ་ནི་སྦེ་གསུང་ས་ཡང་གོ་ཡི་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་དྲང་དཔོན་འདི་ཚུ་ར་ཏེ་གཡོ་སྒྱུ་དང་ངན་ལྷད་ཀྱི་ས་གོ་ནང་ལུ་འཛུལ་ཏེ་གི་སྦེ་ཨ་ནི་བཟུམ་སཱས་པེནཌ་ནང་འགྱོ་དོ་ཟེར་བའི་སྒང་ལས་ང་བཅས་མི་སེར་ཆ་ཁྱབ་འདི་དྲང་ཁྲིམས་ཐོབ་ཅི་ཟེར་བའི་གི་རྟགས་མཚན་མེན་པར་འབད་ཞིནམ་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་གཡོ་མེན་ན་ཟེར། ཏེ་ད་རེས་དྲང་ཁྲིམས་ལྷན་སྡེ་ཡང་ཏེ་མངོན་མཐོ་ཁྲིམས་ཁང་ཐོག་ལས་ཏེ་ཨ་ནེམ་ཅིག་ཞིབ་དཔྱད་གནང་སྟེ་གི་སྦེ་ཏེ་གནངམ་ད་རང་བཟུམ་སྦེ་ཐོན། ད་དེ་བཟུམ་སྦེ་རྩོད་གཞི་གཞན་དང་གཞན་ལས་ཐོན་ག་མི་ཤེས། ཏེ་ག་དེ་སྦེ་མི་ཤེས་པས། ད་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཐོན་འབདཝ་ད་ང་བཅས་ཡིད་ཆེས་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་སྦེ་ད་རུང་ཨ་ནི་བཟུམ་སྦེ་ཐོན་པ་ཅིན་ཏེ་ཡིད་ཆེས་སྐྱེ་ཚུགས་པའི་ལཱ་ཁག་གཏང་ནི། ཏེ་ནད་མེན་པ་ཅིག་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ལཱ་ཁག་གཏང་ནི་མས་ཟེར་ཞུ་དོ་ལགས། དྲང་ཁྲིམས་ཐོབ་པ། ད་ནཱ་ལས་ཕར་ད་འབད་བ་ཅིན་ཁྲིམས་ཀྱི་ཞབས་ཏོག་འདི་ཚུ་གནངམ་ད་ད་ཁོང་གིས་ད་འདྲ་མཉམ་དང་འདྲ་མཉམ་སྦེ་ཏེ་ག་ར་ཨ་ནི་སྦེ་ལེགས་ཤོམ་སྦེ་གནང་འོང་མནོ་བའི་རེ་བ་ཡོད་ང་བཅས་མི་སེར་ཚུ་གི་ཁ་ཐུག་ལས། དེ་བཟུམ་སྦེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་མི་ཚུ་གིས་དྲང་ཁྲིམས་ལུ་སྐྱོན་བརྗོད་འབད་མི་ལས་འགོ་བཙུགས་ཏེ་གཞན་མི་རྩོད་གཞི་ཚུ་ནང་ཡང་དྲང་ཁྲིམས་མ་ཐོབ་པར་འགྱོ་འགྱོཝ་འོང་ནི་ཨིནམ་ལས་གནད་དོན་འདི་ཚུ་ལོག་ལྟ་དགོཔ་མ་ཚད་ད་རེས་ཀྱི་རྩོད་གཞི་ནང་འབྲེལ་བ་ཡོད་མི་ཚུ་ལུ་ཉེས་ཁྲིམས་དམ་དམ་སྦེ་ར་བཀལ་དགོཔ་འདུག་ཟེར་བཀོད་ནུག། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབྲུག་རྒྱང་བསྒྲགས་ལུ་བཀོད་མི་ནང་ཁོང་གི་ཁ་ཐུག་ལས་དྲང་དཔོན་གཉིས་དགོངས་པ་བཏང་མི་དེ་ཡང་མི་དྲག་ཞན་ཆེ་ཆུང་མེདཔ་ག་ར་ལུ་དྲང་ཁྲིམས་མེད་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་8པའི་ནང་དྲང་ཁྲིམས་ལྷན་སྡེ་དཀའ་སེལ་སྡེ་ཚན་འདི་གཞི་བཙུགས་འབད་མི་ལས་ཚུར་ད་ལྟོ་ཚུན་ཚོད་ཉོགས་བཤད་ཁག་66ལྷོད་དེ་ཡོད་ས་ལས་བརྒྱ་ཆ་90དེ་ཅིག་ཆ་མེད་བཏང་ཡོདཔ་ད་གཞན་མི་ཚུ་གི་ཐད་ཁར་འགོ་ཐོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ཏེ་འདུག། དྲང་ཁྲིམས་ལྷན་སྡེ་གིས་བཀོད་མི་ནང་ཉོགས་བཤད་ཚུ་སྒྲུབ་བྱེད་གསལ་རི་རི་དང་སྦྲགས་ཏེ་བཀོད་པ་ཅིན་དྲང་ཁྲིམས་ལྷན་སྡེ་དཀའ་སེལ་སྡེ་ཚན་གྱིས་ཞིབ་དཔྱད་ལེགས་ཤོམ་སྦེ་འབད་ཞིནམ་ལས་རྒྱལ་ཁབ་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། མ་འོངས་པའི་ནང་དྲང་ཁྲིམས་ནང་ལུ་དེ་བཟུམ་གྱི་གནད་དོན་ཚུ་ལོག་འགྱོ་མི་བཅུག་ནི་གི་ཐབས་ལུ་ཨ་ནི་རྩོད་གཞི་འདི་མི་དྲག་ཞན་ཆེ་ཆུང་དང་སྟོབས་དང་གོ་ས་དབྱེ་བ་མེད་པར་ཁྲིམས་ཀྱི་ལྟག་ལས་ག་ཡང་མེད་ཟེར་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཆུ་ཚོད་10དེ་ཅིག་ཁར་ལུ་སྐྱེས་ལོ་47ལང་མི་གླ་འཁོར་གྱི་དེད་གཡོགཔ་ཅིག་བཟུང་ཡོདཔ་ད་དེ་ཡང་གླ་འཁོར་དེ་གིས་ནོར་འཛིན་ལམ་བདའ་སྟེ་མི་གཉིས་ཐུག་བཀོ་བའི་གི་ཤུལ་མ་བྱོག་འགྱོ་མི་ལུ་བརྟེན་ཏེ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་རྐྱེན་ངན་དེ་ཡང་དེད་གཡོགཔ་དེ་ཆང་འཐུང་སྟེ་སྣུམ་འཁོར་ཚད་འཛིན་འབད་མ་ཚུགས་པར་བྱུང་ནུག་ཟེར་ཨིན་མས། གླ་འཁོར་གྱིས་ཐུག་བཀོ་མི་གཉིསཔོ་དེ་སྨན་ཁང་ནང་བསྐྱལ་ཡོདཔ་ཨིན་རུང་ཕོ་སྐྱེས་དེ་ལུ་གནོད་སྐྱོན་སྦོམ་སྦེ་མ་བྱུངམ་ལས་ཁ་ཙ་ཕྱི་རུ་ར་སྨན་ཁང་ནང་ལས་བཏང་ནུག། ཨིན་རུང་ཨམ་སྲུ་དེ་གི་གདོང་གུ་ལུ་རྨ་སྐྱོན་ཚུ་བྱུང་སྟེ་ཡོདཔ་མ་ཚད་ཨ་ལུ་ཆགས་ཏེ་ཡོདཔ་ལས་ལྟ་རྟོག་འབད་ནི་གི་དོན་ལུ་ད་ལྟོ་ཡང་སྨན་ཁང་ནང་ར་བཞག་སྟེ་ཡོདཔ་ཨིན་མས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་བཙག་འཐུ་དེ་རན་དོ་ཡོད་མི་དང་བསྟུན་གཟའ་ལྷགཔ་གི་ཚེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་དུས་ཡུན་གྱི་སྐབས་ མི་ཚུ་འཛོམས་མ་ཆོག་པའི་གསལ་བསྒྲགས་ཅིག་བཏང་ནུག། ཏེ་བཙག་འཐུའི་དུས་ཡུན་འདི་ཡང་དུས་ཅི་སྤྱི་ཟླ་10པའི་སྤྱི་ཚེས་31ལས་སང་ཕོད་སྤྱི་ཟླ་དང་པའི་ཟླ་མཇུག་ཚུན་ཚོད་ཚུདཔ་ཨིན་མས། ད་རུང་གསལ་བསྒྲགས་དང་འཁྲིལཝ་ད་གཞུང་འབྲེལ་གྱི་འཛོམས་འདུ་དང་སྦྱོང་བརྡར་དེ་ལས་གཞན་མི་ལས་རིམ་ཚུ་བཙག་འཐུའི་དུས་ཡུན་མ་རན་ཚུན་ཚོད་འགོ་འདྲེན་འཐབ་ཆོགཔ་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་བཙག་འཐུའི་དུས་ཡུན་གྱི་སྐབས་མི་ཚུ་གིས་ཁོང་ར་གི་ས་གནས་ཚུ་ནང་ལས་ཕར་ཚེས་བཅུ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་ནི་གི་དོན་ལུ་ས་གནས་ཀྱི་དབང་འཛིན་ཚུ་ལས་གནང་བ་ཞུ་དགོ་ཟེར་ཨིན་མས། ཏེ་ང་བཅས་ཕར་མི་འཛོམས་ཆི་ནུག་ལོ་ཚུར་མི་སྤུངས་ཆི་ནུག་ལོ་ཟེར་ཏེ་ང་བཅས་ར་མི་འཛོམས་མི་ག་ལས་མི་གི་རང་བཞིན་ནི་སྲིད་དོན་ཚོགས་པ་ག་དྲག་པས་ག་ལོ་ཁྱོད་ག་གི་ཧོངས་ལས་ཨིན་ལོ་ང་ག་ཕར་ལས་ཨིན་ལོ་ཟེར་མི་ལོ་རྒྱུས་དང་འདེམས་ངོ་ག་དྲག་མ་དྲག་པའི་ལོ་རྒྱུས་ཅིག་ཐོན་ཡར་འོང་ཟེར། ཐོན་འགྱོཝ་ད་ར་དེ་ལས་ང་བཅས་དེ་ནང་ལུ་ཏེ་གཅིག་གིས་སྲིད་དོན་ཚོགས་པ་གཅིག་གི་རྒྱབ་སྐྱོར་ཨིན་པ་ཅིན་གཅིག་སོ་སོ་ཅིག་འོང་། དེ་ལས་སོ་སོ་དེ་གིས་ཕར་ནངས་པ་གནངས་ཚེ་ཁོང་ཕར་ཨ་ཕར་ནང་ལུ་ཏེ་མི་འཛོམས་ས་ལུ་ཨ་ནི་བཟུམ་མའི་ལོ་རྒྱུས་སླབ་དེས་ཟེར་ཉོགས་བཤད་དེ་ཚུ་བཙུགས་པའི་སྐབས་སུ་ལུ་ཏེ་སྟབས་མ་བདེཝ་ལེ་ཤ་ཐོནམ་མས་ཟེར། དེ་སྦེ་འཛོམས་འདུ་ཟེར་མི་འདི་ཏེ་ང་བཅས་ར་གློ་བུར་གྱི་ཧེ་མ་ལས་འཆར་གཞི་ག་ཏེ་མེད་པའི་གི་ཨ་ནི་འདི་ཚུ་མཛད་མ་གནང་ཟེར། ཏེ་དེ་མེན་མི་གི་ང་བཅས་ར་ལོ་ལྟར་བཞིན་དུ་གི་ཏེ་ཚེས་བཅུ་འབད་ནི་ཨིན་རུང་འདྲ་སྒྲོམ་ཆེན་ཨིན་རུང་འདྲ་ཨ་ནི་བཟུམ་འདི་ཚུ་ནང་འདི་སྔར་སྲོལ་ལམ་ལུགས་ཨིན་པས། ང་བཅས་ཀྱིས་འདི་ནང་ལུ་བཀག་ཆ་འབད་དོ་མེད་ཟེར་ཞུ་ནི་སྦེ། ཨིན་རུང་ཏེ་རྒྱལ་ཡོངས་ཀྱི་གནས་ཚུལ་ནང་འབད་བ་ཅིན་ལོགས་སོ་སོ་ཨིན་པས། ཏེ་ང་བཅས་ར་གཡུས་སྒོ་དང་རྫོང་ཁག་ནང་ལྷོད་ཨིན་པ་ཅིན་ཏེ་ང་བཅས་རྫོང་ཁག་གི་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་མཛད་དོ། ཏེ་རྫོང་ཁག་ནང་ལས་གནང་བ་ཅིག་འདི་ལེན་གནང་ཟེར་ང་བཅས་མི་སེར་ལུ་དེ་སྦེ་ར་ཞུ་དོ་ཞུ་ནི་ཨིན། རྒྱལ་ཁབ་ནང་ནོར་སེམས་ཅན་ཚུ་ལུ་ལམ་པི་སི་ཀིན་ཟེར་མི་པགས་ཀོའི་ནད་གཞི་གིས་ཐོ་ཕོག་པའི་གི་ཤུལ་མ་ནད་གཞི་དེ་གི་སྨན་ཁབ་དེ་ད་རེས་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། དེ་ཡང་ཊར་ཀི་ལས་སྨན་ཁབ་338,038མཁོ་སྒྲུབ་འབད་མི་ཚུ་ཐིམ་ཕུག་གསར་པའི་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་བསྐྱལ་ནུག། ཏེ་སྨན་ཁབ་ཚུ་ཡང་གཟའ་མིག་དམར་ལས་རྫོང་ཁག་ག་ར་ནང་ལུ་བཀྲམ་ནི་ཨིནམ་ད་སྨན་ཁབ་ཚུ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་205,000བཏང་ནུག། ནོར་གྱི་པགས་ཀོའི་ནད་གཞི་དེ་ཡང་འགོ་དང་པ་ར་དུས་ཅི་སྤྱི་ཟླ་དང་པའི་ནང་བསམ་རྩེ་ལུ་ཐོན་པའི་ཤུལ་མ་ད་ལྟོ་ཚུན་ཚོད་ནད་གཞི་དེ་གིས་ནོར་དང་གཡག་1,500ལྷགཔ་ཅིག་ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་ནད་གཞི་དེ་གིས་ནོར་སེམས་ཅན་15000ལྷགཔ་ཅིག་ལུ་ཡང་ཐོབ་སྟེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ནད་གཞི་དེ་བཀག་ནི་གི་དོན་ལུ་སྨན་ཁབ་ཐོབ་པའི་རེ་བ་བསྐྱེད་མི་དང་བསྟུན་ད་ལས་ཕར་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གིས་ཡང་ནད་གཞི་དེ་གི་ཉེན་ཁ་ཡོད་པའི་ནོར་སེམས་ཅན་ག་ར་ལུ་སྨན་ཁབ་ཁྱབ་སྦེ་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱི་མཉམ་འབྲེལ་སྙན་ཞུ་2022ཅན་མ་དང་འཁྲིལཝ་ད་ནོར་དང་བ་མེ་དེ་ལས་མ་ཧེ་དང་གཡག་30000དེ་ཅིག་ཡོདཔ་ཨིན་མས། གཞུང་གིས་སྨན་ཁབ་ཚུ་སྒོ་ནོར་སེམས་ཅན་ཚུ་གི་གྱངས་ཁ་ལུ་གཞི་བཞག་སྟེ་ཉོ་སྟེ་ཡོདཔ་ཨིན་མས། Now, this vaccine will be used in all categories of cattle. སྨན་ཁབ་འདི་བ་མེ་དང་མ་ཧེ་དེ་ལས་གཞན་མི་སེམས་ཅན་ག་ར་ལུ་རྐྱབ་ནི་སྦེ་ཨིན་རུང་ཟླཝ་གཅིག་མན་ཆད་འབད་མི་གི་བུ་ཆུང་ཚུ་ལུ་མི་རྐྱབ། ཨིན་རུང་དེ་ཚུ་ཡང་ཟླཝ་གཅིག་ལང་པའི་གི་ཤུལ་ལས་སྨན་ཁབ་འདི་རྐྱབ་ནི་སྦེ་ཨིན། Then we are also going to vaccinate these animals. ད་རུང་ཁོ་གིས་སླབ་མིའི་ནང་ཧེ་མ་ལས་ར་ནད་གཞི་ཐོབ་ཚར་མི་སེམས་ཅན་ཚུ་ལུ་སྨན་ཁབ་འདི་མི་རྐྱབ་ཟེར་ཨིནམ་ད་དེ་ཡང་ཧེང་སྐལ་ར་སྟབས་མ་བདེཝ་ཐོན་འོང་ཟེར་བཤད་ཅི། And once these animals also recover from the ང་བཅས་ཀྱིས་ནད་གཞི་ལས་དྲག་མི་སེམས་ཅན་ཚུ་ལུ་ཡང་སྨན་ཁབ་འདི་རྐྱབ་ནི་ཨིན། ཏེ་སེམས་ཅན་ཚུ་སྨན་ཁབ་འདི་རྐྱབ་ཞིནམ་ལས་བདུན་ཕྲག་གསུམ་གྱི་རྒྱབ་ལས་སེམས་ཅན་འདི་ནད་གཞི་ལས་བཀག་ཚུགས། Protected against the disease. ད་རུང་ཁོ་གིས་བཤད་མིའི་ནང་སེམས་ཅན་འདི་བདུན་ཕྲག་གསུམ་གྱི་ནང་འཁོད་ནད་གཞི་ཐོབ་མི་དང་གཅིག་ཁར་སླ་བསྲེ་འགྱོ་བ་ཅིན་ནད་གཞི་འདི་སྨན་ཁབ་རྐྱབ་མི་སེམས་ཅན་འདི་ལུ་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ལྟེ་བ་འདི་གིས་སྨན་ཁབ་འདི་མགྱོགས་སུ་ཅིག་སྦེ་བཙུགས་ནི་གི་དོན་ལས་ནངས་པ་རྫོང་ཁག་20གི་འགོ་དཔོན་ཚུ་དང་གཅིག་ཁར་ཡོངས་འབྲེལ་ནང་སྦེ་འབྲེལ་བ་འཐབ་ནི་ཨིན་མས། དེ་གིས་སྦེ་རྫོང་ཁག་མང་ཤོས་ཅིག་གིས་ར་སྨན་ཁབ་འདི་སྤྱི་ཟླ་འདི་གི་སྤྱི་ཚེས་25ལས་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནམ་བྱཱར་ཨ་རྟག་ར་ཕུན་ཚོགས་གླིང་རྒེད་འོག་ལྟེ་བ་གི་ལམ་འདི་ཨ་ཙི་རེ་ཕྱགས་བདའ་དོ་ཡོདཔ་ཨིན་མས། ཏེ་ལམ་གྱི་ས་གོ་ཚུ་བརྟན་ཏོག་ཏོ་ཅིག་མེད་མི་དང་ལམ་བཅོ་ཁ་རྐྱབ་ནི་ནང་ཟད་འགྲོ་སྦོམ་གནས་དོ་ཡོདཔ་ལས་རྒེད་འོག་གིས་རྒེད་འོག་ལྟེ་བ་གི་ལམ་གསརཔ་ཅིག་ལཱ་འགོ་ཁྲིད་དོ་ཡོདཔ་ཨིན་མས། ད་རེས་ཡོད་པའི་ཕུན་ཚོགས་གླིང་རྒེད་འོག་ལྟེ་བའི་ལམ་འདི་ཨ་མོ་ཆུ་ལུ་མར་ཁུ་བླུགས་སའི་ས་གོ་ལས་གེང་གུ་ལུ་ཀི་ལོ་མི་ཊར་4དེ་ཅིག་འགྱོ་དགོཔ་ཨིན་མས། ཏེ་གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་འཇམ་ཏོང་ཏོ་སྦེ་མི་ཐལ་དོ་ཡོདཔ་ཨིན་མས། དུས་ཅི་ཡང་ས་གནས་དར་རྒྱས་སྒང་ཟེར་ས་ལུ་ཧེ་མའི་ཟླཝ་ནང་ལམ་ཆ་ཤས་ཅིག་ཕྱགས་བདའ་སྟེ་ཡོདཔ་ལས་སྣུམ་འཁོར་ཚུ་མི་ཐལ་དོ་ཡོདཔ་ཨིན་མས། ད་རེས་མི་སེར་ཚུ་གིས་ས་གཏེར་བཏོན་ནིའི་དོན་ལས་སེལ་ཡོད་མི་ལམ་འདི་ལག་ལེན་འཐབ་དོ་ཡོདཔ་ད་ལམ་འདི་གིས་གཞུང་ལམ་དང་རྒེད་འོག་ཡིག་ཚང་གཉིས་མཐུདཔ་ཨིན་མས། ཏེ་ལམ་འདི་ཡང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་ཁ་ལས་ཀི་ལོ་མི་ཊར་15དེ་ཅིག་གི་རྩིས་ཨིན་མས། ཕུན་ཚོགས་གླིང་དྲུང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཁ་ཙ་ཁ་ཉིནམ་མི་སེར་ཚུ་དང་ཕྱད་ཞིནམ་ལས་ས་གཏེར་གྱི་ལམ་འདི་རྒེད་འོག་ལྟེ་བའི་ལམ་གསརཔ་སྦེ་བཟོ་དགོ་པའི་སྐོར་ལས་འཛོམས་འདུ་ཅིག་རྐྱབ་ནུག། འགོ་དཔོན་ཚུ་གིས་སླབ་མི་ནང་ལམ་བཅོ་ཁ་རྐྱབ་ནི་ནང་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏང་སྟེ་འབད་རུང་དར་རྒྱས་སྒང་གི་ས་ཆ་འདི་བརྟན་ཏོག་ཏོ་མེད་པའི་ཁར་ལམ་སེལ་ནིའི་དོན་ལུ་འོས་འབབ་མིན་འདུག་ཟེར་ཨིན་མས། གཞུང་གི་ཁ་ཐུག་ལས་ད་རེས་ནངས་པ་ད་ཚུན་ཚོད་ཀྱི་བར་ན་ལུ་འགྲོ་སོང་ག་དེམ་ཅིག་བཏང་ནུག་ཁྱེད་ར་གིས་ཤེས་ཞུ་ནི་སྦེ་ཨིན། ལམ་ཚར་གཅིག་རྩི་ནག་ཡང་བཏང་ནུག། ལམ་གཡུ་ཡང་བཟོ་ནུག། དང་ཞག་ནམ་རྒྱུན་ར་ཏེ་ང་ནཱ་འོང་ང་ལས་ཁྱེད་ར་ལཱ་འགོ་བཙུགས་ཏེ་སྦེ་ཏེ་ལམ་སི་མེནཊ་ཡང་བཏང་ནུག་ཞུ་ནི་སྦེ་ཨིན། ད་ལྟ་མ་ཤུལ་ར་མེད་པའི་ཁྲག་པ་སྟུ་ཟེར། ད་ས་ཆ་འདི་བལྟ་བ་ཅིན་ནི་ས་ཆ་འདི་ག་ར་བརྟན་ཏོག་ཏོ་ཅིག་ཅི་ཡང་མ་མཇལ་ཟེར། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མནོ་ཡི་ས་ཡི་ར་ཉེན་ཁ་འབག་ན་ཟེར། འཛོམས་འདུ་གི་སྐབས་མི་སེར་ལ་ལུ་ཅིག་དང་དེ་གི་ནང་ལས་ཡང་དར་རྒྱས་སྒང་གི་མི་ཚུ་གིས་ས་གཏེར་གྱི་དོན་ལུ་སེལ་ཡོད་མི་ལམ་འདི་རྒེད་འོག་ལྟེ་བའི་ལམ་སྦེ་ངོས་འཛིན་འབད་ནི་ནང་ངོས་ལེན་མེདཔ་སྦེ་བཤད་ནུག། ལོ་18ཟེར་མི་འདི་ང་བཅས་ཀྱི་ལམ་འདི་ཏེ་ནཱ་ལས་རྒེད་འོག་འདི་ནཱ་འབད་ནི་འདི་གིས་ད་ཇི་སི་རོཌ་འདི་ནཱ་ལས་བཏོན་ནི་ཟེར་ཧེ་མ་ལས་ར་ཏེ་ནཱ་ལས་རྒེད་འོག་གསུམ་གྱི་ལམ་འདི་ནཱ་ལས་ཨིན་ཟེར། ལམ་འདི་བཏོན་ནི་འདི་བཏོན་ཡི། དེ་འབདཝ་ད་ཕཱམ་རོཌ་བཟུམ་སྦེ་ད་ལམ་འདི་བརྐོ་སྟེ་སྦེ་བཞག། དེ་ལས་ལམ་འདི་ལུ་ཌྲེན་ཅིག་མ་བཟོ། ཏེ་ལམ་འདི་བརྐོ་བཞག་ཆརཔ་རྐྱབ་པའི་སྒང་ལས་ཌྲེན་མེད་པའི་སྒང་ལས་ལམ་འདི་ད་ཇུ་སི་ཅིག་ནང་ར་འབད་ནི་འདི་ག་ཡང་བཀོ་འབག་འོང་ལགས། ད་ང་ཡང་མར་ལས་སྐབས་སྐབས་ནང་ཕུན་ཚོགས་ལམ་སེང་ལམ་ག་རི་མར་བཞག་མར་ལས་རྐང་སྟོང་མས། མི་ནིཊ་15་20ལུ་ཏེ་ནཱ་འོངམ་མས། ལམ་མར་མི་ནིཊ་30་མ་ཐོན་ཅི། ཏེ་ཨ་ནི་ཨ་ཙི་ཅིག་ལམ་ནང་ལུ་བཞག་ནི་འདི་ག་ཡང་གིས་ར་ཧེམ་ཐད་ཁར་ལས་ཀོལ་རྐྱབ་མི་ལགས། ང་ནཱ་ལམ་ཁར་སྡོད་འབད་ནི་སྡོད་ས་ལམ་ཁར་ནམ་ཅིག་ད་ཕུན་ཚོགས་གླིང་རྒྱབ་འདི་ལམ་ཟེར་ནམ་ཅིག་ད་ག་ར་ཟེར། ཏེ་ང་འདི་ག་ཅི་མི་ཤེས་ཡང་ལགས་ཟེར། འཛོམས་འདུ་མཇུག་བསྡུཝ་དང་བསྟུན་ཁོང་ཆ་ཁྱབ་ཀྱིས་ལམ་གསརཔ་འདི་ལག་ལེན་འཐབ་ནི་སྦེ་ཁ་བཟེད་དེ་ཡོད་རུང་མི་ཚུ་གིས་འགོ་དཔོན་ཚུ་ལུ་ད་རེས་ཡོད་པའི་རྒེད་འོག་ལྟེ་བའི་ལམ་འདི་ཡང་བཅོ་ཁ་རྐྱབ་གནང་དགོཔ་སྦེ་ཞུ་ནུག། མི་སེར་ཚུ་གིས་སླབ་མི་ནང་ད་རེས་རྒེད་འོག་ཡིག་ཚང་གིས་ལམ་བཅོ་ཁ་རྐྱབ་ནིའི་ལཱ་ཚུ་མ་འབད་བར་ཡོདཔ་ལས་ལཱ་འདི་ཁོང་ར་གིས་འབད་ནི་སྦེ་མནོ་བསམ་བཏང་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ད་ལས་ཕར་མཁལ་རྡོག་གི་མདོག་དང་འབྲེལ་བའི་གི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོཔ་མི་ཐོན་ནི་མས། དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ESWL ཟེར་མི་འཕྲུལ་ཆས་བཙུགས་མི་དེ་གིས་མཁལ་རྡོག་གི་མདོག་དང་འབྲེལ་བའི་སྨན་བཅོས་ཚུ་ན་ཟུག་དེ་ཅིག་ར་མེད་པར་འབད་ཚུགས་དོ་ཡོདཔ་ཨིན་མས། ཏེ་འཕྲུལ་ཆས་དེ་ཡང་རྒྱལ་ཁབ་ནང་འགོ་དང་པ་ཨིནམ་ད་འཕྲུལ་ཆས་དེ་ཧེ་མ་གི་ཟླཝ་ནང་ལས་ལག་ལེན་འཐབ་ནི་འགོ་བཙུགས་མི་ལས་ཚུར་ད་ལྟོ་ཚུན་ཚོད་ནདཔ་36དེ་ཅིག་གི་ཞབས་ཏོག་ཚུ་ལེན་ནུག། ཧེ་མ་འབད་བ་ཅིན་དྲུང་འཚོ་ཚུ་གིས་མཁལ་རྡོག་གི་མདོག་ཚུ་བཏོན་བཀོ་ནི་གི་དོན་ལས་གཤག་བཅོས་ཚུ་འབདཝ་ཨིན་མས། ཨིན་རུང་ད་རེས་ESWL གི་འཕྲུལ་ཆས་དེ་བཙུགས་པའི་ཤུལ་མ་གཤག་བཅོས་འབད་མི་དགོ་དོ་ཡོདཔ་ཨིན་མས། དེ་ཡང་ནདཔ་དེ་ལུ་ན་ཟུག་མི་ཚོར་ནི་གི་སྨན་ཁབ་བཙུགས་ཞིནམ་ལས་གློག་པར་དང་ཡང་ཅིན་ཨལ་ཊ་ར་སའུནཌ་རྐྱབ་སྟེ་མདོག་དེ་ངོས་འཛིན་འབད་བའི་ཤུལ་མ་ESWL གི་འཕྲུལ་ཆས་ཀྱིས་མདོག་ཚུ་བཀྲུམ་དོ་ཡོདཔ་ཨིན་མས། ཏེ་སྨན་བཅོས་དེ་འབད་ཚར་ཚར་ལུ་དུས་ཡུན་སྐར་མ་45དང་ཆུ་ཚོད་1གི་བར་ན་འགོར་དོ་ཡོདཔ་ད་མདོག་ཚུ་ཡང་ཉིནམ་དག་པ་ཅིག་གི་རྒྱབ་ལས་ཆུ་དྭངས་པའི་སྐབས་ཐོན་འགྱོ་དོ་ཡོདཔ་ཨིན་མས། འཕྲུལ་ཆས་དེ་གིས་མདོག་སེན་ཊི་མི་ཊར་3ཚུན་འབད་མི་ཚུ་བཀྲུམ་ཚུགསཔ་ཨིན་མས། ཏེ་འཕྲུལ་ཆས་དེ་འཕྲུལ་ཆས་ལག་ལེན་འཐབ་མི་དང་སྨན་གཡོགམ་ཚུ་གིས་ལག་ལེན་འཐབ་ཚུགས་དོ་ཡོདཔ་ལས་ཨ་རྟག་ར་དྲུང་འཚོ་དགོཔ་མེདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་འབད་དེ་ཡོད་པའི་འཕྲུལ་ཆས་ལག་ལེན་འཐབ་མི་གསུམ་ཡོདཔ་ཨིན་མས། ཤོག་འདི་གིས་སྦེ་བཀྲུམ་ཞིནམ་ལས་ཏེ་འབད་ནི་འདི་གིས་ཏེ་ང་བཅས་གཞན་མི་ནདཔ་ཁག་ཆེ་མི་འདི་ཚུ་ལུ་ཏེ་གཤག་བཅོས་འབད་ནི་གི་གོ་སྐབས་ཨ་ཙི་མངམ་སྦེ་ཕུལ་ཚུགས་པས་ཟེར་ཨ་ནི་ཞུ་ནི་ཨིན་ལགས། ཏེ་ཁོང་སྒུག་སྟེ་བཞུགས་མི་དགོ་པས། ཏེ་འདི་ཁར་ལུ་ཁོང་ཟུག་ཡང་མི་རྐྱབ་ལགས། ཏེ་ཨ་ནི་མེ་ཤིན་འདི་གིས་བཀྲུམ་སྦེ་འབདཝ་ད་ལུ་ཏེ་ཤི་སྨན་ཆུང་ཀུ་ཅིག་བཏང་འབད་ནི་འདི་གིས་ཁོང་ཚོར་ཡང་མི་ཚོར། ཏེ་བདེ་ཏོག་ཏོ་སྦེ་སྟབས་བདེ་ཏོག་ཏོ་སྦེ་ཏེ་ཡུདཔ་ཅིག་གྷན་ཊ་1གི་ནང་འཁོད་ནང་ར་ག་ར་ཨ་ནི་སྦེ་རྫོགས་འོང་ཟེར་ཞུ་ནི་ལགས། ཏེ་སྐྱེས་ལོ་22ལང་མི་ཨམ་སྲུ་ཅིག་གིས་མཁལ་རྡོག་གི་མདོག་དང་འབྲེལ་བའི་སྨན་བཅོས་འབད་དེ་ད་རེས་ལོ་8ལང་མི་དང་བསྟུན་འཕྲལ་ཁམས་ཅིག་ཁར་འཕྲུལ་ཆས་དེ་ལག་ལེན་འཐབ་སྟེ་སྨན་བཅོས་འབད་ནུག། ནང་ན་གཟིགས་སྦེ་དེ་ལས་གུ་ལུ་ཀོསི་དེ་ཚུ་བཙུགས་སྦེ་ཨ་ནི་སྦེ་སྡོདཔ་ལགས། དེ་ལས་ཁོང་གིས་ཨ་ནི་ཧིང་སྦེ་བཞག་སྦེ་ཨ་ནི་སའིཌ་ནང་ལས་སྦེ་ཨ་ནི་ཁོང་གིས་ཨ་ནི་སྐད་མེ་ཤིན་འདི་བཀལ་སྦེ་ཨ་ནི་འབདཝ་མས་ལགས། སའུནཌ་ཨ་ཙི་སོ་སོ་སྦེ་འོང་ནི་འདུག་ལགས། སྐད་འོང་མས་པ་ལགས། སྐད་འོང་སྦེ་དེ་ལས་ཝེབ་ཨ་ཙི་ཕིལ་འབདཝ་མས་ལགས། ཨ་ནཱ་ལས་སྦེ་བོ་ཌི་ནང་ག་ར་བའི་བྲེ་ཤཱན་འོང་མས་པ་ལགས། ཨ་ནི་བའི་བྲེ་ཤཱན་གྱིས་སྦེ་ཨ་ཙི་རེ་པེན་འོང་མས་ལགས། ཨ་ནི་སྒལ་ཏོ་ནང་འདི་ཁྲིག་ཁྲི་ཨ་ཙི་ཤུགས་སྦེ་ར་པེན་འོང་མས་ལགས། དེ་ལས་ཨ་ནི་སའིཌ་ནང་འདི་ཨ་ཙི་རེ་ཨ་ཙི་རེ་འོང་མས་ལགས། ཏེ་འཕྲུལ་ཆས་འདི་ལག་ལེན་འཐབ་སྟེ་སྨན་བཅོས་འབད་མི་དེ་གིས་ཆབ་གསང་སྡུདཔ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་པའི་སྙན་ཞུ་མེདཔ་ཨིན་མས། དེ་དང་གཅིག་ཁར་མཁལ་ཆུ་ཚུ་དང་འཁྲིལཝ་ད་འཕྲུལ་ཆས་འདི་མཁལ་རྡོག་གི་ནད་གཞི་ཚབས་ཆེན་སྦེ་ཡོད་མི་དང་མཁྲིས་པའི་ནང་རྡོ་ཡོད་མི་ཚུ་གི་དོན་ལས་ལག་ལེན་འཐབ་ནི་མི་འོང་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་4,800,000་ལྷགཔ་ཅིག་གནས་པའི་འཕྲུལ་ཆས་དེ་ཡང་གཞུང་གིས་རྒྱབ་སྐྱོར་འབད་དེ་མཁོ་སྒྲུབ་འབད་ཡོདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་གིས་ལོ་ལྟར་བཞིན་དུ་ནདཔ་600་དེ་རེ་ལུ་མཁལ་རྡོག་གི་རྡོ་ཚུ་བཏོན་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཅེསི་ཚོགས་པ་དེ་ལོ་8་དེ་ཅིག་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་རུང་ད་རེས་རྩེདམོ་དེ་ལོག་སྟེ་ར་སྒྲིང་སྒྲི་འགྱོ་དོ་ཡོདཔ་ཨིན་མས། ཨིན་རུང་ཚོགས་པ་གིས་ད་ལྟོ་ཚུན་ཚོད་རྩེད་རིགས་དེ་ལུ་བརྟེན་ཏེ་རྒྱལ་ཁབ་ནང་ལུ་རྟགས་མ་དང་མིང་གཏམ་སྦོམ་ཅིག་བཏོན་མ་ཚུགས་རུང་ད་རེས་ནངས་པ་སློབ་ཕྲུག་གི་ནང་དུ་རྩེདམོ་དེ་དང་འདོད་བསྐྱེད་མི་ཐོན་དོ་ཡོདཔ་ཨིན་མས། ཏེ་རྩེདམོ་དེ་ལུ་དང་འདོད་བསྐྱེད་མི་སློབ་ཕྲུག་ཅིག་ལྷུན་གྲུབ་མི་འགྱུར་རྡོ་རྗེ་ཨིནམ་ད་ཁོ་གིས་ནམ་ཅིག་གི་ཚེ་རྩེད་རིགས་དེ་ནང་ལུ་ཁྱད་རིག་ཡོད་པའི་རྩེད་འགྲན་པ་ཅིག་སྦེ་འགྱོ་ཚུགས་པའི་གི་རེ་བ་འདུག། དོ་རུང་ཁོ་གིས་འཕྲལ་ཁམས་ཅིག་ཁར་ཀ་ཛ་ཀི་སི་ཐན་ལུ་འཛམ་གླིང་སློབ་གྲྭ་ཁག་གི་ཅེསི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ཡོདཔ་ད་དེ་སྒང་འགྲན་བསྡུར་དེ་ནང་ལས་ཁོ་གི་སྡེ་ཚན་གྱིས་རྟགས་མ་ཕུད་རྡོག་ཅིག་ར་ཐོབ་མ་ཚུགས་པས། ཨིན་རུང་ལྷུན་གྲུབ་མི་འགྱུར་གྱིས་འགྲན་བསྡུར་དེ་ནང་ལུ་རྩེད་འགྲན་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་ཨིན་མས། འབྲུག་ཅེསི་ཚོགས་པ་དེ་སྤྱི་ལོ་2004་ལུ་གཞི་བཙུགས་འབད་བའི་ཤུལ་སྤྱི་ལོ་2013་ཚུན་ཚོད་ལེགས་ཤོམ་སྦེ་ར་འཛིན་སྐྱོང་འཐབ་སྟེ་ནུག། ཨིན་རུང་རྒྱལ་ཁབ་ནང་ཅེསི་དེ་གི་མཐུན་རྐྱེན་དང་ཁྱད་རིག་གི་སློབ་སྟོན་པ་ཚུ་མེདཔ་ལས་རྩེད་རིགས་དེ་འཛིན་སྐྱོང་འཐབ་མ་ཚུགས་པར་ལུས་སོཔ་ཨིན་མས། ཏེ་ཚོགས་པ་གིས་སྤྱི་ལོ་2021་ལས་ད་རུང་རྒྱལ་ཁབ་ནང་འཁོད་དང་རྒྱལ་སྤྱི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཏེ་ཅེསི་དེ་ལོག་སྟེ་ར་ཡར་དྲག་གཏང་ནི་འགོ་བཙུགས་ཡོདཔ་ཨིན་མས། དེ་ལས་ཚུར་རྩེདམོ་དེ་ལུ་དགའ་མི་ལེ་ཤ་ཅིག་གིས་ར་འགྲན་བསྡུར་ཚུ་ནང་ལས་ཕར་གྲལ་ཁར་གཏོགས་པར་འོང་ནུག། ད་རུང་ཚོགས་པ་གིས་སྤྱི་ལོ་2021་ལས་ད་ལྟོ་ཚུན་ཚོད་འབྲུག་པའི་ཅེསི་རྩེད་མི་30་དེ་ཅིག་རྒྱལ་སྤྱི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་པར་འཁྱིད་འགྱོ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ལོ་14་ལང་མི་ལྷུན་གྲུབ་མི་འགྱུར་རྡོ་རྗེ་ཨིནམ་ད་ཁོ་གིས་ཅེསི་དེ་ཡང་འགོ་དང་པ་སྤྱི་ལོ་2021་མཇུག་བསྡུ་ཁམས་ཅིག་ཁར་རྩེད་ནི་འགོ་བཙུགས་ནུག། ཏེ་ཁོ་གིས་ལོ་གཉིས་མ་ལངམ་ཅིག་གི་ནང་འཁོད་རྒྱལ་ཁབ་ནང་ལུ་ཅེསི་རྩེད་མི་དྲག་ཤོས་ཅིག་གི་གྲལ་ཁར་ཚུད་ནུག། དེ་ཡང་ཁོ་གིས་ཐིམ་ཕུག་རྫོང་ཁག་གི་སློབ་གྲྭ་ནང་འཁོད་ཀྱི་ཅེསི་འགྲན་བསྡུར་ནང་ལས་དང་རྒྱལ་ཡོངས་ཡོངས་འབྲེལ་ནང་གི་ཅེསི་ཀྱི་འགྲན་བསྡུར་དེ་ལས་སྐྱེས་ལོ་18་དང་24་འོག་འཇུག་གི་རྒྱལ་ཡོངས་ཅེསི་ཀྱི་འགྲན་བསྡུར་དེ་བཟུམ་སྦེ་རྒྱལ་ཡོངས་ན་གཞོན་ཅེསི་ཀྱི་འགྲན་བསྡུར་ཚུ་ནང་ལས་རྒྱལ་ཁ་ཐོབ་ནུག། ད་རུང་ཁོ་གིས་སྤྱི་ལོ་2023་ལུ་རྒྱ་གར་ཨོ་ལིམ་པི་ཡཌ་གི་འགྲན་བསྡུར་ནང་ལུ་ཡང་འབྲུག་གི་ཧོངས་ལས་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་འཕྲལ་ཁམས་ཅིག་ཁར་ར་ཀ་ཛག་སི་ཐན་ལུ་འཛམ་གླིང་སློབ་གྲྭ་ཁག་གི་ཅེསི་འགྲན་བསྡུར་གྱི་སྡེ་ཚན་ནང་ལུ་རྩེད་འགྲན་པ་43་ཡོད་ས་ལས་ཨང་ལྔ་པའི་ནང་ཚུད་ནུག། ཏེ་ཁོ་གིས་རྩེད་འགྲན་ཁག་བརྒྱད་ཡོད་ས་ལས་རྩེད་འགྲན་ཁག་བདུན་ནང་ལུ་གྲལ་ཁར་གཏོགས་ཏེ་རྩེད་འགྲན་ཁག་ལྔ་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། I initially started chess. ང་གིས་ཅེསི་རྩེད་ནི་འགོ་བཙུགས་ཏེ་ལོ་གཅིག་དང་ཟླཝ་བརྒྱད་ལས་བརྒལ་མ་ལང་རུང་དེ་སྒང་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ཡོདཔ་མ་ཚད་ཕྱི་ཁའི་སློབ་སྟོན་པ་ཚུ་ལས་སྦྱོང་བརྡར་ལེན་ཏེ་ར་སྡོད་ཡི། ཅེསི་ཀྱི་རྩེདམོ་འདི་ཡང་འགོ་དང་པ་གནམ་དགུན་གྱི་ཅེསི་ཀྱི་ལས་རིམ་ཅིག་ནང་གྲལ་ཁར་གཏོགས་ཏེ་དེ་ནང་ལས་རྩེདམོ་འདི་རྩེད་ནི་ལུ་དགའ་ཡི། དེ་ལས་ཚུར་རྩེདམོ་འདི་ལུ་དུས་ཚོད་མང་སུ་བྱིན་ཏེ་རྩ་འགེངས་ཏེ་བྱ་བ་འབད་ཡི། དེ་སྒང་འགྲན་བསྡུར་ཅིག་ནང་གྲལ་ཁར་གཏོགས་ཏེ་དེ་ནང་ལས་ཨང་གཉིས་པ་ཐོབ་པའི་ཤུལ་རྩེདམོ་འདི་ལུ་ཧེང་སྐལ་ར་སྤྲོ་བ་དང་དང་འདོད་སྐྱེས་ཡི། ད་རུང་ཁོ་གིས་ད་ལས་ཕར་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་རྒྱལ་ཁབ་ཀྱི་དོན་ལུ་རྟགས་མ་ཐོབ་ཚུགས་པའི་རེ་བ་ཡོད་ཟེར་བཤད་ཅི། In the future, I would like to. ང་རའི་རེ་བ་ལུ་ཤུལ་ལས་རྒྱལ་ཁབ་ནང་རྟགས་མ་འབག་འོང་སྟེ་འབྲུག་མི་ཚུ་དཔའ་ཉམས་སྐྱེ་བཅུག་ནི་ཨིནམ་མ་ཚད་རྒྱལ་སྤྱི་ནང་ལས་ཕར་འབྲུགཔ་ཚུ་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་མིང་གཏམ་བཏོན་ནི་སྦེ་ཨིན། Also do it at the international stage. ཏེ་སློབ་གྲྭའི་འཛིན་སྐྱོང་གིས་སླབ་མིའི་ནང་སློབ་ཕྲུག་ཚུ་འགྲན་བསྡུར་ལས་རིམ་ཚུ་ནང་དཔེ་ཆ་ལུ་གནོད་པ་མེདཔ་སྦེ་འབད་དོ་ཟེར་ཨིན་མས། In order to make up their regular learning, ཁོང་སློབ་ཕྲུག་ཚུ་གིས་དུས་རྒྱུན་གྱི་དཔེ་ཆ་ཚུ་དུས་ཚོད་བཏོན་ཏེ་སྦེ་ལོག་བཏོན་དོ་ཡོདཔ་མ་ཚད་སློབ་ཁང་ནང་ལུ་ཡང་གཙོ་རིམ་བཟུང་དོ། ད་རུང་ཁོང་ཆ་ཁྱབ་བློ་གཏད་མེན་པའི་གི་དུས་ཚོད་ཁར་ལུ་ཡང་སློབ་དཔོན་ཚུ་བཏང་སྟེ་སྦེ་དཔེ་ཆ་བཏོན་བཅུག་དོ། ད་རུང་ང་བཅས་ཀྱི་ཁ་ཐུག་ལས་སློབ་ཕྲུག་དེ་ཚུ་སློབ་དཔོན་དང་ཕྱད་བཅུག་སྟེ་ཁོང་གི་དོགས་པ་ཡོད་མི་དང་ཁོང་ལུ་སློབ་སྟོན་འབད་མ་ཚུགས་པར་ལུས་མི་ཚུ་གི་དོགས་པ་ཡང་སེལ་བཅུག་དོ། Doubts for those topics which they have missed. ཏེ་ལྷུན་གྲུབ་ཀྱི་ཕམ་གྱི་ཧོངས་ལས་ཡང་ཁོ་གི་དཔེ་ཆ་ཁ་སྐོང་བལྟ་ནི་དང་ཅེསི་ཀྱི་སྦྱོང་བརྡར་གྱི་དོན་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་འབྲུག་ཅེསི་ཚོགས་པ་གིས་ན་གཞོན་ལེ་ཤ་ཅིག་གིས་ཅེསི་ཀྱི་རྩེདམོ་འདི་རྩེད་བཅུག་ནིའི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱི་གི་འགྲན་བསྡུར་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་དགོངས་པ་བཏང་བའི་གི་ཤུལ་མ་མི་ཚུ་གིས་དྲང་ཁྲིམས་ཀྱི་ཞབས་ཏོག་ལུ་བློ་གཏད་དང་ཡིད་ཆེས་ཀྱི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། ལམ་པི་སི་ཀིན་ཌི་ཟིས་ཀྱི་སྨན་ཁབ་30000ལྷགཔ་ཅིག་ད་རེས་རྒྱལ་ཁབ་ནང་ལྷོད་མི་དང་བསྟུན་མགྱོགས་པ་ར་རྫོང་ཁག་20ག་ར་ནང་ལུ་བཀྲམ་ནི་ཨིན་མས། རྒྱལ་ཁབ་ནང་ད་ལས་ཕར་མཁལ་རྡོག་གི་རྡོ་དང་འབྲེལ་བའི་སྨན་བཅོས་ཚུ་འབད་ནི་གི་དོན་ལས་གཤག་བཅོས་འབད་དགོ་པའི་ཐབས་ལམ་ཅིག་བཏོན་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་འགེམ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigalsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འདྲེས་མ་གཞིས་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འདྲེས་མ་གཞིས་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་15རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་དིབ་སི་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750316ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་icur_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མེད་ཙེམ་ཙེ་ནི་འདི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། སླབ་ད་ནི་མེད། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. ལགས་སོ། ལས་རིམ་འཕྲོ་མཐུད་དེ་གི་སྦེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལས་རིམ་གཟིགས་མི་ཚུ་གིས་ག་དེམ་ཅིག་མཁྱེན་ལགས། ཨིན་དེ་གི་སྦེ་འབད་རུང་ད་ལྟོ་ལས་རིམ་གསརཔ་གཟིགས་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་འཆར་གཞི་12པའི་མཇུག་བསྡུ་རན། ད་རེས་གཞུང་གི་གནས་ཡུན་ཡང་ཚང་རནམ་ལས་བརྟེན་ཏེ་གི་སྦེ་འཆར་གཞི་12པའི་གི་གྲུབ་འབྲས་དང་གཞུང་གི་ཁས་བླངས་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་རེས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་ཕྱི་འབྲེལ་དང་ཕྱིར་ཚོང་བློན་པོ་ནང་བཞུགས་ཏེ་གི་སྦེ་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ད་ཅི་ང་གོང་ལས་ངོ་སྤྲོད་ནང་ཞུ་ཡི་ལགས། ལྟ་བཤལ་གྱི་སྲིད་བྱུས་དང་ལྟ་བཤལ་བསྡུ་ལེན་གྱི་སྲིད་བྱུས་འདི་ཚུ་བསྒྱུར་བཅོས་གནང་འབདཝ་ད་དེ་གི་ཁྲི་འཛིན་དང་དེ་དཔྱད་ཡིག་གི་འགོ་འཛིན་པ་འབད་རུང་མི་རྗེ་ཁྱོད་ར་གི་ཕྱག་ཞུཝ་ལས་བརྟེན་ཏེ་གི་སྦེ་དེ་གི་དྲི་བ་ཡང་ད་རེས་མི་རྗེ་ལུ་ར་ཞུ་ནི་སྦེ་ང་བཅས་ཐག་བཅད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ཡོདཔ་ཅིག་ལྟ་བཤལ་འདི་ལོ་གོང་ནི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་ལང་མི་ལང་ཅིག་གི་གདོང་ཁར་བཤདཔ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ལྟ་བཤལ་ལས་བརྟེན་ཏེ་གི་སྦེ་ང་བཅས་རྒྱལ་ཁབ་ནང་ཕན་པ་འགྱུར་བ་ཅིག་ག་ཅི་འོང་ཡི་ག་ཟེར་མི་ཅིག་བཅུད་ཅིག་འདི་སྐད་སོ། ལགས་སོ། ལགས་སོ། བཀའ་དྲིན་ཆེ། དེ་ནང་ལུ་ད་ཕན་པ་ཅིག་དང་གནོད་པ་ཅིག་འདུག་པ་ལགས། ཏེ་ཕན་པ་འདི་ང་ར་གིས་བལྟ་བ་ཅིན་འདི་རྒྱལ་ཁབ་ནང་ལུ་ང་བཅས་ནང་ལུ་ལྟ་བཤལ་འོང་མི་འདི་སྤུས་ཚད་འདི་ར་མ་འདྲཝ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་མཁྱེན། ཕྱི་གླིངཔ་ཚུ་འབད་བ་ཅིན་འདི་ཧེ་མ་ཌོ་ལར་200སྤྲོད་པའི་ཁར་ལུ་ད་རེས་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་འབད་བ་ཅིན་ཏི་རུ་1200རེ་སྤྲོད་དགོ་ལགས། ཨ་ནི་ཚུ་ཧེ་མ་ཡོད་ར་མེད་པ་ལགས། ཏེ་ཨ་ནི་འབདཝ་ད་ང་བཅས་ཧེ་མ་རྒྱ་གར་གཞུང་ལུ་ང་བཅས་ར་ཞུ་ཡི། ང་བཅས་1200བསྐྱལ་དགོ་མི་འདི་གཙོ་བོ་ར་ང་བཅས་ར་གི་ལྟ་བཤལ་གྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་ཚུགསཔ་ཟེར། ཁྱེད་ཀྱིས་མར་ལས་མི་འོང་མི་འདི་ཚུ་ཡང་ནཱ་ལུ་སྤུས་ཚད་དང་ལྡནམ་སྦེ་ང་བཅས་ནཱ་ལུ་ང་བཅས་ཨ་རྟག་ར་ཧའི་ཝེ་ལིའུ་ལོ་ཝོ་ལིའུམ་ཟེར། ད་ཨ་ནི་འབདཝ་ད་དེ་དང་བསྟུན་བསྟུནམ་གྱི་ལྟ་བཤལ་འོང་དགོ་པས་པ་ལགས། ཏེ་ད་ག་ར་བཀྲ་མ་ཤིསཔ་མི་ངན་པ་དེ་ལས་ཏེ་ང་བཅས་ར་ག་ར་གིས་མཁྱེན་རྡོ་ཅོ་ལ་གི་མཆོད་རྟེན་གུ་ལས་ཕར་རྒྱ་གར་ཚུ་མཛད། ང་བཅས་ར་གི་ནཱ་གི་ལམ་ལུགས་སྲོལ་ལུ་གུས་ཞབས་མེད། ཁོང་དང་མཉམ་གཅིག་ལམ་སྟོན་པ་ཚུ་མེདཔ་སྦེ་འབདཝ་ད་ལུ་སྟབས་མ་བདེཝ་ག་དེམ་ཅིག་བྱུང་ཡི་ག། ཨ་ནི་འབདཝ་ད་ཕན་པ་སྦོམ་ཤོས་སྦོམ་ཤོས་འདི་དང་པ་ཅིག་ནཱ་ལུ་འོང་མི་གི་ལྟ་བཤལ་གྱི་སྤུས་ཚད་འདི་ཡར་དྲག་ཡར་ཡོད་ཁར་ལུ་ང་བཅས་ཀྱིས་ཕར་ཞབས་ཏོག་ཕུལ་མི་འདི་ཚུ་སྤུས་ཚད་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་སྦེ་ཨིན། གཉིས་པ་སོངམ་ད་ལུ་ཧེ་མ་འབད་བ་ཅིན་འདི་ཊུར་ཨོ་པ་རེ་ཊར་ཟེར་ལྟ་བཤལ་གྱི་ཨོ་པ་རེ་ཊར་ཚུ་གིས་རྐྱངམ་ཅིག་མགྱོནམ་འབག་འོང་ཤོར་བས་པ་ལགས། ད་ད་རེས་འབད་བ་ཅིན་ང་བཅས་རའི་གི་ཉལ་ཁང་ཧོ་ཊེལ་དང་ཨ་ནི་ཚུ་གིས་ཁོང་གིས་འབག་ད་ཆོག་འབདཝ་ད་ལུ་གོ་སྐབས་འདི་ག་ར་དང་འདྲ་སྦེ་ར་ཕུལ་ཡི་ལགས། གསུམ་པ་སོངམ་ད་ལུ་གྱངས་ཁ་ལས་ཅིག་འབད་བ་ཅིན་འདི་མར་ཕབ་ཡར་སོ་ཡི་ལགས། ཧེ་མ་འབད་བ་ཅིན་ཏེ་འབུམ་གསུམ་དང་བདུན་ཅུ་ཨ་ནི་སྦེ་འོངམ་མས་ལགས། ལགས། ང་བཅས་རའི་ཀོ་བིཌ་ཀྱི་ཧེ་མ་འབད་བ་ཅིན། ད་རེས་བཟུམ་ཅིག་འབད་བ་ཅིན་ད་རེས་སྟོང་ཕྲག་77དེ་ཅིག་ཐོན་ནུག་ལགས། དེ་ནང་ལས་སྟོང་ཕྲག་24དེ་ཅིག་ཕི་ལི་པིན་སྦེ་ཏེ་སྟོང་ཕྲག་53དེ་ཅིག་འདི་ང་བཅས་ར་རྒྱ་གར་ཨིན་པས་ལགས། ཨ་ནི་འབདཝ་ད་ང་བཅས་ར་གི་ཁོང་ལས་མ་དངུལ་བསྡུ་ལེན་འདི་གཟིགས་སྦེ་བལྟཝ་ད་ལུ་ཧེ་མ་ལོ་གཅིག་ནང་ང་བཅས་ར་གཞུང་གི་འོང་འབབ་འདི་གཟིགས་པ་ཅིན་ཧེ་མ་འབུམ་གསུམ་ལྷགཔ་ཅིག་འོང་མི་འདི་བ་ད་རེས་ཨ་ནི་སྟོང་ཕྲག་77ཐོན་འོང་མི་འདི་འོང་འབབ་མང་སུ་ཡི་ཟེར་ཞུ་ནི་སྦེ། དེ་འབདཝ་ད་ང་བཅས་དགའ་དགོཔ་ཅིག་མེད་ལགས། དེ་ག་ཅི་སྨོ་ཟེར་བ་ཅིན་གྱངས་ཁ་མར་འགྱོ་ལས་བརྟེན་ཏེ་ད་རུང་སྒེར་སྡེ་ནང་ལུ་ཕྱག་ལཱ་མཛད་མི་འདི་ཚུ་ཊུར་ཨོ་པ་རེ་ཊར་འབད་རུང་འདྲ་ཧོ་ཊེལ་འབད་རུང་འདྲ་ཟ་ཁང་ལེ་ཤ་ལུ་ར་ཐོ་ཕོག་ཅི་པ་ལགས། ཏེ་ཨ་ནི་འབདཝ་ད་ང་བཅས་གཞུང་གི་ཁ་ཐུག་ལས་ཨ་ནི་ཐོ་ཕོག་མི་འདི་ཚུ་ལུ་ད་ལྟོ་འབད་དེ་ར་འབད་རུང་ཁོང་གིས་མར་ལུ་སྐྱིན་འགྲུལ་བཏབ་མི་འདི་ཚུ་ཡང་ང་བཅས་ཕར་འགྱངས་འབད། ལགས། དེ་ལས་ང་བཅས་ཀྱིས་ཁོང་ཟླ་རིམ་བཞིན་དུ་མར་དངུལ་ཁང་ནང་ལུ་སྤྲོད་དགོ་མི་འདི་ཚུ་ཡང་ད་ལྟོ་ང་བཅས་ག་ར་ཕར་འགྱངས་འབད་དེ་ཡོད་ཟེར་ཞུ་ནི་སྦེ། ང་བཅས་ཀྱི་ཟ་ཁང་ཆུང་ཀུ་འདི་ཚུ་ཏེ་ལྟ་བཤལ་འོང་མ་ཤོར་བར་བཟོ་མི་འདི་ཚུ་ཡང་ང་བཅས་ཀྱིས་འོང་སོཔ་སྦེ་ཏེ་བཟོ་ད་ཡི་ཟེར། ཨ་ནི་བུ་ལུ་པོ་པི་ལོ་ཟེར་མི་ཚུ་འདི་ལགས། མེདཔ་སྦེ་བཟོ་ཡི་ལགས། ཏེ་ད་གཅིག་འདི་དེ་ལས་ང་བཅས་ཀྱིས་ད་གྱངས་ཁ་ར་མར་ཉུང་སུ་ཡར་སོ་ནུག་ཟེར་བ་ཅིན་དེ་ཡང་ཚ་གྱང་ལང་སྟེ་གིས་སྦེ་ང་བཅས་ཀྱིས་ཉིནམ་བཞི་བདུན་དགོངས་ཡངས་བཏང་ཡི་ཟེར་ཞུ་ནི་སྦེ། ལགས། ཉིནམ་བཞི་ཏེ་ཁོང་གིས་ཉིནམ་རེ་གི་འཐུས་འདི་སྤྲོད་ད་པ་ཅིན་ཉིནམ་བཞི་དགོངས་ཡངས་ཡོད་ཡོད་ཟེར། ཏེ་ཨ་ནི་བཟུམ་སྦེ་ཉིནམ་བདུན་ཏེ་ཡོདཔ་ཅིག་རུང་ཡང་ལཱ་བདའ་སྟེ་འགྱོ་མི་ཚུ་འབད་བ་ཅིན་ཡུན་རིངམོ་སྦེ་སྡོད་མི་འདི་ཚུ་དེ་དང་བསྟུན་ཏེ་གིས་སྦེ་ང་བཅས་ཀྱིས་འཐུས་ཕུལ་ཡི་ཟེར། ཏེ་ད་མང་ཤོས་ཅིག་ར་སླབ་མས། ད་དེ་འདི་གནམ་མེད་ས་མེད་འཛོལ་བ་ཡར་སོ་ནུག་ཟེར། ག་ར་མང་ཤོས་ཅིག་ར་ལོ་གཅིག་ཡང་མ་འགྱོ་ལགས། ང་བཅས་གཞུང་གི་ཁ་ཐུག་ལས་ཏི་རུ་ས་ཡ་ས་ཡ་སྦེ་ཌོ་ལར་ས་ཡ་ས་ཡ་སྦེ་ང་བཅས་རའི་གི་འབྲུག་རྒྱལ་ཁབ་འདི་ཕྱི་རྒྱལ་ཁབ་ནང་ལུ་ང་བཅས་ཀྱིས་གནམ་མེད་ས་མེད་མར་ཀེ་ཊིང་སླབ་མས་ལགས། ཕྱི་བཙོང་འབད་ནི་ལགས། ནང་ན་འགྱོ་ནི་གི་དོན་ལུ། ང་བཅས་ཐེངས་ཐེངས་ཁ་ལས་ཕར་ང་ར་ཕར་ནིའུ་ཡོག་དང་ཨོསི་ཊྲེ་ལི་ཡ་འགྱོ་སྟེ་ཏེ་ཁོང་ཊུར་ཨེ་ཇེནཊ་ཚུ་དང་ཕྱད་སྦེ་སྦེ་མགྱོནམ་ནང་བཏང་ནི་གི་དོན་ལུ་ལཱ་ལེ་ཤ་འབད་ཡི་ལགས། ཨ་ནི་གི་གྲུབ་འབྲས་འདི་འབད་བ་ཅིན་དུས་ཐོག་ལུ་ར་མི་ཐོན་ལགས། ད་ཤུལ་མ་གི་སི་ཛན་ནང་ལུ་ཐོན་འོང་ཟེར། ད་ཨ་ནི་འབདཝ་ད་ང་བཅས་ལོ་གཅིག་ཡང་མ་ལངམ་ལས་ཏེ་དེ་ལས་གཞི་མེན་པས་སོར་དགོ་པས་ཟེར་བ་ཅིན་ད་ལྟོ་ང་བཅས་ཀྱིས་སོར་དཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ལོག་བཟོ་ནི་གི་ཏེ་གོ་སྐབས་འདི་མ་པ་ལས་ར་བྱམས་བཟུམ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ལགས། ཏེ་ད་རེས་ཚར་གཅིག་དཀའཝ་སྤྱད་པའི་སྒང་ཨིན་པས། ཁ་ཅིག་དཀའཝ་སྤྱད་ད་ཞིནམ་སང་ཕོད་དེ་ཅིག་ནང་ལས་འབད་བ་ཅིན་ལེགས་ཤོམ་སྦེ་ཡར་སོང་པ་ཅིན་ཨ་ནི་ག་ང་བཅས་ར་མི་སེར་ག་ར་གིས་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར། མ་འོངས་པ་ནང་ལུ་ང་བཅས་ར་གི་བུ་ཚུ་དང་བུམོ་འདི་ཚུ་གིས་གནམ་མེད་ས་མེད་སྲིད་བྱུས་ལེགས་ཤོམ་ཡར་སོ་ནུག་ཟེར་སླབ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། ལགས་ལགས། ཏེ་དེ་ཨིན་ཅི་མིན་ཅི་ཨ་ནི་གུ་ར་བཀལ་དགོ་ཟེར་མེད་ལགས། ཏེ་ད་རེས་ང་བཅས་མི་རྗེ་བློན་ཆེན་གྱིས་ཏེ་ལྷན་ཁག་ཚུ་དང་མཉམ་གཅིག་བསྟུན་གྲོས་འབདཝ་ད་དེ་སྦེ་ར་གསུངས་དེས་ལགས། ཏེ་ད་ཁྱེད་ར་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ར་དེ་མི་བཏུབ་པས་སོར་དགོ་པས་ཟེར་བ་ཅིན་ཏེ་ཁྲིམས་བརྩམ་མི་ཡང་ང་བཅས་ར་ཨིན། ཁྲིམས་བསྒྱུར་བཅོས་བཟོ་ནི་དེ་ང་བཅས་ར་གིས་འབད་ར་འབད་ཚུགས་ཟེར་ཞུ་ནི་སྦེ། ཨིན་དེ་ར་འབད་རུང་ང་བཅས་ཁ་ཐུག་ལས་འབད་བ་ཅིན་ལོ་གཅིག་དེ་ཅིག་སྒུག་ད་གེ་ཟེར། ཤུལ་མ་གི་སི་ཛན་ནང་ལུ་ད་ལྟོ་ང་བཅས་ཀྱིས་ཕྱི་བཙོང་འབད་དེ་གིས་སྦེ་ང་བཅས་ཀྱིས་དར་ཁྱབ་འབད་མི་འདི་ཚུ་གི་གྲུབ་འབྲས་འདི་སང་ཕོད་ཀྱི་སི་ཛན་ནང་མི་ཐོན་ག་ཟེར་རེ་བ་ཅིག་བསྐྱེད་དེ་ཡོད། ད་སང་ཕོད་མ་པ་ལས་ར་འོང་ནི་མེད་པར་འབད་བ་ཅིན་འདི་ཏེ་དེ་ལས་ཏེ་ཁྲིམས་འདི་ཏེ་ཚར་གཅིག་ལེགས་ཤོམ་སྦེ་དབྱེ་ཞིབ་འབད་ད་རུང་མ་བཏུབ་མིན་ནུག་ཟེར་ཞུ་ནི་ཨིན། ལགས་ལགས། ད་ལྟ་བཤལ་གྱི་སྲིད་བྱུས་ལེགས་བསྒྱུར་ཟེར་རུང་ལེགས་བཅོས་ཟེར་རུང་ཅིག་ག་ཅི་ལེགས་བཅོས་སྦོམ་འདི་ལྟ་བཤལ་བསྡུ་ལེན་གྱི་ཁྲལ་འདི་འབད་དོ་པ་ལགས། ཁྲལ་ཧེ་མ་200གུ་བཀལ། ད་རེས་200སྦེ་སྤྲོད་དེ་ཉིནམ་བཞི་དེ་ཅིག་སྡོད་པ་ཅིན་ཉིནམ་བཞི་དེ་ཅིག་འཐུས་སྤྲོད་མ་དགོ་པར་འབད་མི་འདི་གཅིག་རྐྱབ་སྦེ་བཟོ་དོ་བཟུམ་སྦེ་ཨིན་པས་ཟེར་སྐྱོན་བརྗོད་འབད་མི་ཅིག་ཐོནམ་ཨིན་པས་ཟེར། དེ་ཚུ་དེ་སྦེ་ར་ཡང་འགྱོཝ་ཨིན་པས་ཟེར་ལགས། ཨ་ནི་འབདཝ་ད་ལྟ་བཤལ་གྱི་དམིགས་པ་འདི་དེ་ལས་བརྟེན་ཏེ་གིས་སྦེ་མེདཔ་མི་འགྱོ་ག་ཟེར་ལགས། ང་བཅས་ར་ལྟ་བཤལ་གྱི་དམིགས་པ་འདི་གནམ་མེད་ས་མེད་ལེགས་ཤོམ་ཨིན་པའི་གི་ཁུངས་ཡོད་ཟེར་ཅིག་འབད་གི་བཀལ་ཡོད་ལགས། ཨིན་རུང་ཡང་ཨ་ནི་བཟུམ་མའི་གི་སྲིད་བྱུས་ཀྱིས་འབདཝ་ད་ལྟ་བཤལ་གྱི་སྲིད་བྱུས་ལེགས་བཅོས་འབད་མི་འདི་བརྟན་ཏོག་ཏོ་ཅིག་མ་འགྱོཝ་བཟུམ་སྦེ་ཚོར་སྣང་དེ་སྦེ་འབྱུང་མི་འདུག་ལགས། དེ་ཅིག་ག་ཅི་ཟེར་ཨིན། མ་པ་ནཱ་གིས་གསུངས་མི་འདི་ཐུགས་བདེན། མི་སེར་ལ་ལུ་ཅིག་གིས་ད་གཅིག་རྐྱབ་ར་བཟོ་ནི་འབད་བ་ཅིན་ཉིནམ་རེ་100ཟེར་ག་ཅི་མ་བཟོ་སྨོ་ཟེར་དེ་སྦེ་གསུང་ག་མི་ཤེས། དེ་འབདཝ་ད་དང་པ་ཅིག་ཌོ་ལར་200ཉིནམ་རེ་སྤྲོད་དགོ་མི་འདི་ང་བཅས་ར་གི་ཚོགས་ཁང་ཆེན་པོ་ནང་ལས་ར་ང་བཅས་ཀྱིས་ཁྲིམས་སྦེ་བརྩམས་བརྩམསམ་ཨིན་ལགས། ཨ་ནི་འབད་ནི་འདི་གིས་ཌོ་ལར་200ལས་མར་ད་འདི་ཕབ་མི་ཚུགས་ལགས། ཨིན་ཅི་མིན་ཅི་200སྦེ་བཞག་དགོ། དེ་འབདཝ་ད་ཁྲིམས་ནང་ལུ་ག་ཅི་བརྩམས་ཅི་ཟེར་བ་ཅིན་མར་ལུ་ཁྲིམས་ཅིག་ནང་ལུ་གཞུང་གིས་སྦེ་དགོངས་ཡངས་བཏང་ནི་གི་གོ་སྐབས་ཡོད་ཡོད་ཟེར། ཏེ་ང་བཅས་ཨ་ནི་ལག་ལེན་འཐབ་ཨིན་ལགས། དེ་སྒང་ལས་ར་ང་བཅས་ར་གིས་ཧ་གོ་ཡི། སྟབས་མ་བདེཝ་རེ་ཐོན་པ་ཅིན་གཞུང་གི་ལག་པར་ཏེ་ལྡེ་མིག་ཅིག་འདི་དགོ་པས་ཟེར། ཨ་ཙི་རེ་ཡར་དང་མར་དཀྲུག་དགོཔ་བཟུམ་ཅིག་འབད་བ་ཅིན་ཨ་ནི་འབདཝ་ལས་བརྟེན་ཏེ་ར་ད་རེས་དགོངས་ཡངས་ཕུལ་མི་འདི་དེ་ཨིན་ཟེར་ཞུ་ནི་སྦེ། དགོངས་ཡངས་ཕུལ་མི་འདི་ད་ལྟ་བུ་ན་བུ་ད་ལས་མེན་ལགས། འདི་ང་བཅས་ཀྱིས་ ཏེ་དུས་ཚོད་བཏོན་ཏེ་ཡོད་ལགས། དུས་ཚོད་བཟོ་སྟེ་ཡོད། ཨ་ནི་དུས་ཚོད་འདི་མ་རྫོགས་ཚུན་ཚོད་ཨ་ནི་འབདཝ་ད་ང་གིས་ཞུ་མི་འདི་ང་བཅས་སང་ཕོད་ཀྱི་སི་ཛན་འདི་ཚར་གཅིག་གཟིགས་གེ་ཟེར། ཏེ་ཨ་ནི་སྦེ་འབད་ད་པ་ཅིན་ཏེ་ང་བཅས་དེ་ལས་དགོངས་ཡངས་ཡང་ཅིན་བསྡུ་མ་དགོཔ་འོང་ག་མི་ཤེས་ལགས། མི་ནཱ་ལུ་ཉིནམ་ག་དེམ་ཅིག་སྡོདཔ་ཨིན་ན། ཏེ་མི་ཅང་ཉིནམ་ད་སྡོད་དེ་འཁྲིལ་ཏེ་གིས་སྦེ་ཏེ་ང་བཅས་དགོངས་ཡངས་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ད་ཌོ་ལར་100སྦེ་མ་བཟོ་མི་འདི་ཏེ་ང་བཅས་ཁྲིམས་ལས་ར་འབག་མི་དེ་ལགས། ཏེ་རུང་ཁྲིམས་ནང་ལུ་ར་200སྦེ་ཚུད་སོང་ནི་འདི་གིས་དེ་དང་ཅོག་ར་འཐདཔ་སྦེ་1200འདི་ང་བཅས་རྒྱ་གར་རྒྱལ་ཁབ་ལུ་ཕུལ་སྦེ་འབདཝ་ད་དེ་ཡང་ང་བཅས་དཀྲོག་ར་མི་ཆོག་དཀྲོག་ཐབས་མི་ཆོག་ལགས། དེ་འབདཝ་ད་དགོངས་ཡངས་ཡར་དང་མར་ཉིནམ་རིམ་ཨ་ནེམ་ཅིག་སྡོད་པ་ཅིན་ཉིནམ་ཨ་ནེམ་ཅིག་དགོངས་ཡངས་ཡོད་ཟེར། ལོ་གྲངས་འབད་བ་ཅིན་ཨ་ནེམ་ཅིག་འབད་བ་ཅིན་ང་བཅས་ཀྱིས་ཕུལ་ཚུགས་ཟེར། ལཱ་དང་འབད་མི་འབད་བ་ཅིན་ཨ་ནེ་སྦེ་ཕུལ་ནི་ཡོད་ཟེར། ད་ཕར་ང་བཅས་ཀྱི་ས་གོ་མ་པ་ར་འགྱོ་མ་ཚུགས་པའི་གི་དར་དཀར་ན་དང་ཕར་ང་བཅས་ལྷོ་ཤར་ཕྱོགས་ཁ་ཐུག་ལས་ཕར་འབད་བ་ཅིན་ཨ་ནཱ་ལུ་འགྱོ་མི་ཚུགས་པས། དགོངས་ཡངས་ཡོད་ཟེར་ཕུལ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འདི་ཚུ་ཏེ་རུང་ཁྲིམས་དང་བཙུནམ་འདི་ར་ང་བཅས་ཀྱིས་ཨ་ནི་ཨ་ཙི་ཙི་ཡང་ཆ་ཡང་ཏོག་ཏོ་སྦེ་བཞག་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། མི་རྗེ་ཅིག་ད་ཅི་མི་རྗེ་གིས་གསུངས་གནང་སྟེ་ཧེ་མ་འབད་བ་ཅིན་ལྟ་བཤལ་ང་བཅས་ར་གི་རྒྱལ་ཁབ་ནང་ལྟ་བཤལཔ་འདི་ཚུ་འོང་ནི་གི་དོན་ལུ་ཊུར་ཨོ་པ་རེ་ཊར་གྱིས་ར་ལེན་དགོ་ཟེར་ལགས། ཨེབ་ཊོ་གི་ཁ་ཐུག་ལས་ར་ལེན་དགོ་པས། ཨིན་རུང་ཡང་ང་བཅས་ཟ་ཁང་གི་ཁ་ཐུག་ལས་ལེན་ཆོགཔ་སྦེ་བཟོ་ད་ཡི་ཟེརཝ་ད་ཁོང་ཨ་ནི་ཨེབ་ཊོ་གི་རོགས་ཆོག་ཐམ་གཏོགས་མི་འདི་ཚུ་གིས་ལོ་རེ་ནང་ལུ་ཆོག་ཐམ་འདི་ལོག་བསྐྱར་གསོ་འབདཝ་ད་འཐུས་ཡོདཔ་ཅིག་12000 དེ་ཅིག་སྤྲོད་དགོ་པས་པ་ལགས། ཏེ་ཟ་ཁང་གི་ཁ་ཐུག་ལས་ལེན་ཆོགཔ་སྦེ་བཟོ་ད་པ་ཅིན་ག་གིས་ལེན་ཆོགཔ་སྦེ་བཟོ་ད་མི་འདི་ལས་བརྟེན་ཏེ་གིས་འབད་རུང་ཁོང་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་མི་ཅིག་འདུག་ཟེར་སྐྱོན་བརྗོད་ལེ་ཤ་ཅིག་ར་ཐོན་ཡི། དེ་གུ་དེ་ཅིག་ག་ཅི་ཟེར་ནི་ཡོད། ལགས་ལགས། དེ་ང་བཅས་གསུང་གྲོས་ལེ་ཤ་ར་གནང་ཡི་ལགས། ལགས། དེ་ནང་ལུ་ཨིན་ཅི་མིན་ཅི་ད་ཊུར་ཨོ་པ་རེ་ཊར་ལས་མང་ཤོས་ཅིག་ད་ལེ་ཤ་ཟེར་མི་ད་སྦོམ་ཚུ་འདི་ཧོ་ཊེལ་ལས་འདུག་ལགས་ཁོང་ར། དེ་བཟུམ་འབད་རུང་ཧོ་ཊེལ་ཡོད་མི་ཚུ་ཡང་རུང་ཊུར་ཨོ་པ་རེ་ཊར་གྱི་ལའི་སེནསི་འདུག་ལགས། ཨ་ནི་འབདཝ་ད་ལའི་སེནསི་འདི་བཏོན་ནི་འདི་ག་གི་དབང་ཚད་ཨིན་པ་ལགས། དེ་འདི་སྟབས་མ་བདེཝ་མེད་ཟེར། ཏེ་རུང་ཧོ་ཊེལ་གྱི་མིང་ཐོག་ནང་ལས་སྦེ་འབད་ད་རུང་སྟབས་མ་བདེཝ་མེད་ཟེར། གྱངས་ཁ་སྦེ་བལྟ་བ་ཅིན་འདི་ཏེ་ད་ཧོ་ཊེལ་ཉལ་ཁང་འབད་བ་ཅིན་འདི་600ལྷགཔ་ཅིག་འདུག་ལགས་ང་བཅས་རྒྱལ་ཁབ་ནང་ལུ། ང་བཅས་ཀྱིས་ནི་སྲིད་བྱུས་འདི་མ་སོར་ཏེ་ར་འབད་རུང་ཀོ་བིཌ་སྐབས་འདི་ལུ་ལྟ་བཤལ་ར་མ་འོང་ནི་འདི་གིས་ག་ར་མ་པ་སྒོ་དམ་པོ་ཐེབས་སོང་འོང་། མ་པ་ལས་ར་ང་བཅས་ནཱ་ལུ་ད་ཀོ་བིཌ་ཀྱི་ཧེ་མ་གི་གྱངས་ཁ་བལྟ་སྟེ་ར་འབད་རུང་ཧོ་ཊེལ་600ག་ར་ལུ་ལངམ་སྦེ་གི་ཏེ་ཚོང་ར་མིན་ནུག་པ་ཏེ་ལགས། ཏེ་རུང་ཧེ་མ་ལས་ར་ཚ་གྱང་བཤལ་ཏེ་འདུག་ལགས། དེ་འབདཝ་ཧེ་མ་གི་གཞུང་འདི་ཚུ་གིས་ཧོ་ཊེལ་འབད་བ་ཅིན་ཁྲལ་སྤྲོད་མི་དགོ་ཟེར། ཁྱོད་ར་ཅ་ལ་ཉོ་བ་ཅིན་ཁྲལ་སྤྲོད་མི་དགོ་ཟེར་འབད་ནི་འདི་གིས་མི་ག་ར་གིས་ཏེ་དེ་ལས་ཏེ་སྐྱིན་འགྲུལ་ལེན་ཏེ་ཧོ་ཊེལ་རྐྱབ་བཞག། ཧོ་ཊེལ་འདི་ཚུ་མང་ཤོས་ར་རུང་ཧེ་མ་ལས་ར་བརྡ་བརྒྱུད་ཚུ་གིས་བྲིས་ཏེ་ར་འདུག་ལགས། ཨ་ནི་འདི་ཡུན་བརྟན་སྦེ་འདི་འབད་མི་ཚུགས་ནི་མས། ཧོ་ཊེལ་རེ་རེ་གཉིས་འདི་སྒོ་བསྡམ་དགོཔ་ར་ཐོན་འོང་ཟེར། ལགས་ལགས། ཏེ་ད་རུང་ཏེ་ཀོ་བིཌ་ཐོན་སྦེ་འབད་བའི་སྒང་ལས་ང་བཅས་སྲིད་བྱུས་ཡང་སོར་སྦེ་འབད་བའི་སྒང་ལས་ཏེ་སྟབས་མ་བདེཝ་འདི་ཚུ་ཐོན་ནི་འགོ་བཙུགས་ད་ཡི། ད་ག་ར་གིས་ཨ་ནི་སྲིད་བྱུས་འདི་གུ་ཧིང་ཕུལ་ད་ཡི་པ་ལགས། ལགས། དེ་འབདཝ་ད་དེ་སྦེ་མེན་ཟེར། ང་བཅས་ཀྱིས་འབད་བ་ཅིན་གོ་སྐབས་འདི་འདྲ་མཉམ་ག་ར་ལུ་ཕུལ་དགོ་ཟེར། ང་ར་དེ་སྔ་སྡོད་པའི་ད་ཨེབ་ཊོ་དང་ཧོ་ཊེལ་ཨེ་སོ་སི་ཨེ་ཤཱན་དང་ག་ར་དང་མཉམ་བསྟུན་གྲོས་འབད་དེ་ར་བཟོ་བཟོཝ་ཨིན་ལགས། ལགས། ཏེ་རུང་མང་ཤོས་ཅིག་ར་ཨ་ནི་བཏུབ་པས་ཟེར། དེ་ལས་ང་བཅས་ཀྱིས་ཨ་ནི་ཉིནམ་རེ་གི་ཌོ་ལར་250སྤྲོད་ཞིནམ་ལས་ཌོ་ལར་65འདི་གཞུང་ལུ་སྤྲོད། དེ་གིས་སྦེ་ཕར་ཁོང་ཞབས་ཏོག་འདི་ཕུལ་དགོཔ་ད་160 70 80ལས་བརྒལ་མེད་ནི་འདི་གིས་ཨ་ནི་གི་སྤུས་ཚད་ག་དེམ་ཅིག་ལེགས་ཤོམ་ཕུལ་ཚུགས་ནི་སྨོ་ཏེ་ལགས། ང་བཅས་ར་གི་ཉལ་ཁང་འདི་ཚུ་གནམ་མེད་ས་མེད་གོང་མར་ཕུལ། བདག་འཛིན་ལུ་འབད་བ་ཅིན་ནུབ་གཅིག་ལུ་10000 12སྤྲོད་དགོ་པས། ང་བཅས་ནཱ་གི་དེ་བ་དྲག་པའི་གི་ཧོ་ཊེལ་ཚུ་3000ལས་བརྒལ་མི་ཐོབ་པས་ལགས། ད་ཨ་ནི་འབདཝ་ད་ང་བཅས་ར་གིས་འབད་བ་ཅིན་འདི་ཨ་ནི་འདི་སྒོ་འདི་ཕྱེ་ད་པ་ཅིན་ཌོ་ལར་200འདི་གཞུང་གིས་རྐྱབ་པའི་ཤུལ་ཏེ་སྤུས་ཚད་འདི་ཁྱོད་ར་གི་འོས་འབབ་དང་འཁྲིལ་ཏེ་ཕུལ་ད་ཟེར། རུང་གོང་ཆུང་ཀུ་ཉོ་མི་ཚུ་གིས་གོང་ཆུང་ཀུ་སྦེ་འབད་འོང་། གོང་སྦོམ་སྤྲོད་མི་ཚུ་གིས་ཨ་མ་ནཱ་ལས་ཕར་ཌོ་ལར་སྟོང་ཕྲག་སྦེ་སྤྲོད་དེ་ཕྱི་རུ་ནུབ་རེ་ཨ་ནི་སྦེ་ཉལ་མི་འདུག་ལགས། ལགས། ཏེ་ཨ་ནི་འདི་ཚུ་ག་ར་གོ་སྐབས་འདི་ང་བཅས་ར་ག་ར་ལུ་ཐོབ་འོང་ཟེར། ཏེ་ང་བཅས་ཀྱིས་ཨ་ནི་སྦེ་ཐུགས་བསམ་བཞེས་སྦེ་ག་ར་བསྟུན་གྲོས་སྦུག་ལུ་བཙུགས་ཏེ་ར་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་གཞི་འདི་ད་གནོད་པ་འདི་ཏེ་ཐད་རི་བ་རི་ང་བཅས་ར་མིག་མཐོང་ས་ཨིན་པས། ལགས། ཨིན་ཏེ་ར་འབད་རུང་ཏེ་ང་ར་གིས་ག་ར་ལུ་ཞུ་དོ་བཟུམ་སྦེ་ལོ་གཅིག་སྒུག་ད་གེ། ལགས། དེ་མེན་པ་ཅིན་འདི་ང་བཅས་ཀྱིས་ཨ་ནི་གི་གོ་སྐབས་འདི་ལོག་སྟེ་ང་བཅས་ཐོབ་ར་མི་ཐོབ་ལགས། མ་པ་ལས་ར་འབད་མི་དེ་ལགས། ཏེ་ཨ་ནི་འབདཝ་ད་ད་རེས་ཚར་གཅིག་མིག་ཏོ་བཙུམ་སྦེ་རྒྱལ་ཁབ་ཀོ་བིཌ་ནང་ལས་ཐོནམ་ད་ལུ་ལམ་ལུགས་གསརཔ་ཅིག་སྦེ་ང་བཅས་ག་ར་ད་ཅི་ང་ཞུ་དོ་བཟུམ་སྦེ་ཧེ་མ་གི་མནོ་བསམ་ནང་མེད་པར་ང་བཅས་ར་མནོ་བསམ་ཐེབས་སྦོམ་སྦེ་བཏང་ཞིནམ་ལས་ལཱ་འབད་བ་ཅིན་གྲུབ་འབྲས་སྦོམ་སྦེ་ར་ཐོན་འོང་ཟེར་ལགས། ལགས་ལགས། ད་སྲིད་བྱུས་ལེགས་བཅོས་འབདཝ་ད་འདི་ཁྲིམས་སྦེ་ར་འོང་ཡི་ལགས། ལྟ་བཤལ་དུ་ལེན་གྱི་བཅའ་ཁྲིམས་སྦེ་ར་འོང་འབདཝ་ད་ཁྲིམས་འདི་ལག་ལེན་འཐབ་པའི་གི་སྐབས་ལུ་ལག་ལེན་འདི་གཅིག་མཚུངས་སྦེ་འཐབ་འགྱོ་དགོ་པས་ཟེར་ལགས། ལོགས་གཅིག་ཁ་ལས་ཉང་ཉུང་ཅིག་ལ་ལུ་འཐུས་རྙིངམ་གུ་ཡང་འོང་མི་འདུག། འཐུས་གསརཔ་སྤྲོད་མི་གུ་བཅའ་ཅི་དང་འཐུས་རྙིངམ་གུ་བཅའ་ནི་སྦེ་འོང་མི་གི་ ཉག་ཉོག་འདི་དེ་ར་འདུག་ཨིན་ལགས། ཨིན་རུང་ཡང་སྐབས་ཅིག་ལས་འདི་གཞི་བཙུགས་འདུག་ལགས། འདི་ལོགས་སུ་སྦེ་སེལ་དགོཔ་མིན་འདུག་ཟེར་ལགས། ཨིན་རུང་ཡང་མི་རྗེ་གི་ཁ་ཐུག་ལས་ལོ་གཅིག་དེ་ཅིག་སྒུག་ད་གེ་ཟེར་མི་འདི་གིས་ཁྲིམས་འདི་ལེགས་ཤོམ་མ་འགྱོ་བའི་གི་རྟགས་མཚན་ཅིག་སྟོནམ་མེན་ན་ཟེར་ལགས། འདི་དབྱེ་ཞིབ་ཅིག་གནང་སྟེ་གིས་སྦེ་བསྒྱུར་བཅོས་འབད་དགོ་པས་ཟེར་གི་ཐུགས་བསམ་རེ་བཞེས་མས་ལགས། ཨ་ནི་ང་གིས་ད་ཅི་ཞུ་དོ་བཟུམ་སྦེ་གཙོ་བོ་ར་ང་བཅས་ར་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཁྲིམས་འདི་གིས་ལེགས་ཤོམ་ཐོབ་ཅི་ག་མ་ཐོབ་ག་ཞིབ་དཔྱད་འབད་དགོ་པས་ལགས། ལགས། ད་ལྟོ་ཨ་ནི་ཞིབ་དཔྱད་འབད་ནི་གི་དུས་ཚོད་ར་མ་ཐོབ་ཟེར་ཞུ་མི་འདི་ཨ་ནི་ལགས། ང་བཅས་སང་ཕོད་ཀྱི་སི་ཛན་ཐོན་ཚེ་སྒུག་ད་གེ་ཐོ་མཇལ་གེ་ཟེར། འོང་འབབ་ག་དེ་སྦེ་འོང་ཡི་ག། མི་ག་དེམ་ཅིག་འོང་ཡི་ག། ཞག་ག་དེམ་ཅིག་ཉལ་ཡི་ག། དེ་ཚུ་གིས་ང་བཅས་འབྲུག་རྒྱལ་ཁབ་ཀྱི་སྲིད་བྱུས་ཀྱི་སྐོར་ལས་ག་དེ་སྦེ་མནོ་བསམ་བཏང་མི་ན། ཨ་ནི་འདི་ཚུ་ག་ར་བལྟ་ཞིནམ་ད་རུང་ག་ར་གིས་གྱངས་ཁ་ཡང་ཉུངམ་མས། ཕན་པ་ཡང་མ་ཐོབ་པས། ཏེ་ཕྱི་གླིང་པ་མི་འདི་ཚུ་གིས་ཕར་ཁྱེད་ཀྱི་ནང་དྲག་ར་དྲག་པས་ཟེར་འབད་བ་ཅིན་ཏེ་དེ་ལས་འབདན་ཏེ་ང་བཅས་ཁྲིམས་འདི་ལུ་བསྒྱུར་བཅོས་འབད་རུང་བཏུབ་པས་པ་ལགས། ད་ལྟོ་ཨ་ནི་དུས་ཚོད་གུ་ར་མ་ལྷོད་ཟེར་ཨིན་ལགས་ང་ར་གིས་འབད་བ་ཅིན། ལགས། ཏེ་ཨ་ནི་དུས་ཚོད་ནང་ལྷོདཔ་ད་ལུ་གྱངས་ཁ་ལེགས་ཤོམ་སྦེ་བལྟ་ཞིན་ན་ལེགས་ཤོམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཧེང་སྐལ་ར་སྒྲིང་སྒྲིང་བཟོ་ནི་མ་གཏོགས་ཅིག་ཁྲིམས་དུས་ཤིང་ལས་ར་སོར་དགོཔ་མིན་ནུག་པ་ལགས། ལགས། ད་ལྟོ་སྐད་རྐྱབ་མི་མང་ཤོས་ར་རང་གི་ཚོང་ལུ་གནོད་མི་ཨ་ནི་མང་ཤོས་ར་དེ་ཚུ་ཨིན་ལགས། ད་ཏེ་རོགས་སྐད་རྐྱབ་ཡང་རྐྱབ་དགོ་པས། ཏེ་ཁོང་ར་གི་རོགས་ཉིནམ་རེ་གི་འཐུས་འདི་ཚུ་མེདཔ་འགྱོ་ད་ཏེ་སྐད་རྐྱབ་ར་རྐྱབ་དགོ་པས། ང་བཅས་གཞུང་གི་ཁ་ཐུག་ལས་ག་དེ་དྲག་དྲག་ཆ་རོགས་འབད་ཚུགས་ཚུགསཔ་ཅིག་འདི་ང་བཅས་ཕུལ་དོ། དེ་འབདཝ་ད་གོ་སྐབས་ཅིག་གནང་ཟེར་ང་བཅས་ཨ་ནི་ཚར་གཅིག་སྒུག་ཞིན་ན་ལེགས་ཤོམ་སྦེ་དབྱེ་ཞིབ་འབད་གེ་ཟེར། ཏེ་ད་རུང་ག་ར་གིས་ད་ལྟོ་བཟུམ་ཅིག་གནས་སྟངས་གུ་གཞི་བཙུགས་སྦེ་ད་མི་བཏུབ་པས་ཟེར་འབད་བ་ཅིན་འདི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་གི་གཞུང་གི་འོང་འབབ་འདི་བལྟ་བ་ཅིན་འདི་ཧེ་མ་ལས་མངམ་ཐོབ་ཅི་ལགས། ལགས། ད་མི་སེར་ལུ་ཕན་མ་ཐོགས་པས་ཟེར། དེ་འབདཝ་ད་ང་བཅས་གཞུང་གི་ཏི་རུ་འདི་ལོག་སྟེ་ར་ང་བཅས་ར་མི་སེར་གྱི་ཞབས་ཏོག་ནང་ར་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ང་བཅས་ར་ག་ར་ལེགས་ཤོམ་སྦེ་གཟིགས་དགོ་པས་ལགས། ང་བཅས་གཞུང་གི་ཁ་ཐུག་ལས་རྒྱལ་ཁབ་ཀྱི་མཐའ་དོན་ལས་དེ་ལས་ཏེ་མི་རང་རྐྱང་གི་ཐོག་ལས་ཏེ་ད་ལྟོ་མར་ལས་ང་བཅས་ལུ་ཞུ་བ་ཕུལ་མི་ཚུ་མང་ཤོས་རང་རྐྱང་གི་མས་པ་ལགས། ཁོང་གི་ཚོང་ལེགས་ཤོམ་འགྱོ་མ་བཏུབ། ཁོང་གི་ཟ་ཁང་ལེགས་ཤོམ་འགྱོ་མ་བཏུབ། ཁོང་གི་ཚོང་ལེགས་ཤོམ་སྦེ་འགྱོ་མ་བཏུབ། ཏེ་ད་ལྟོ་རྒྱལ་ཁབ་ཀྱི་སྤྱིར་བཏང་གི་མནོ་བསམ་འདི་ང་བཅས་ཨ་ནི་ས་གོ་ནང་ཡོད་ནི་འདི་གིས་ཏེ་ག་ར་བལྟ་དགོཔ་འདི་གལ་ཆེ་ཟེར་མནོ་སྟེ་ཨིན་ལགས། ལགས་ལགས། ད་ལྟ་བཤལ་གུ་ར་སྡོད་པ་ཅིན་འདི་གུ་ར་ལུས་ནི་མས་ལགས། ལགས། མི་ཅིག་ད་གནད་དོན་ཅིག་འདི་ང་ར་གི་ཁ་ཐུག་ལས་ཁས་བླངས་ཅིག་དགོ་ཡི་མནོ་བསམ་བཏང་ད་ཡི་ལགས། ཨ་ནི་འབདཝ་ད་ང་བཅས་ཀྱིས་ཝའི་ཕའི་སྟོང་པ་སྦེ་བྱིན་ནི་ཟེར་མི་འདི་འབྲུག་མཉམ་རུབ་ཚོགས་པའི་གི་ཁས་བླངས་གཙོ་རིམ་གཉིས་པ་གསུམ་པ་ཅིག་གུ་ལས་ཕར་ར་གནམ་མེད་ས་མེད་ཡོངས་གྲགས་ཐོན་མི་ཅིག་ཨིན་ཟེར། ལགས། ཨ་ནི་འབདཝ་ད་ད་རིས་འདི་འགྲུབ་མ་ཚུགས་པའི་གི་གནས་སྟངས་གུ་ཐུག་སྟེ་གི་སྦེ་འདུག་ཟེར། དེ་ཚེ་ཅིག་ཁར་མི་རྗེ་བློན་ཆེན་གྱི་ཁ་ཐུག་ལས་ཟེར་གསར་ཤོག་ཅིག་ནང་ཧིང་སངས་ས་སྦེ་གསུངས་གནང་ནུག་ལགས། དེ་ཚུ་གནམ་མེད་ས་མེད་ཟད་འགྲོ་ཅིག་ཨིན་ཟེར། དེ་ཚུ་འབད་ཚུགས་པའི་གི་འོས་འབབ་མིན་འདུག་ཟེར། མི་གིས་ཨ་ནི་སྦེ་ཧ་གོ་ཞིནམ་ལས་འགོ་བཙུགས་ཏེ་གི་སྦེ་དེ་ཚུ་མི་འགྲུབ་ནི་འདྲས་འགྲུབ་ནི་འདྲས་མནོ་བའི་གི་དོགས་པ་ཆགས་མི་ལེ་ཤ་འདུག་ལགས། ལགས། ནཱ་ལས་ཕར་གཞུང་གི་གནས་ཡུན་འདི་ཟླཝ་གཉིས་ལྷགཔ་ཅིག་ར་མས། དེམ་ཅིག་འབད་ན་འོང་དོ་ག་ཟེར་ལགས། ལགས། ད་ནི་འདི་ཐད་རི་བ་རི་སྦེ་ཞུ་དགོ་པས། ང་བཅས་གཞུང་དབུ་བརྙེསཔ་ཅིག་ར་ང་བཅས་ཨ་ནི་ཝའི་ཕའི་དང་གསུང་བྱོན་འདི་གུ་ང་བཅས་ལཱ་འབད་ཡི་ལགས། ལགས། ལཱ་འབདཝ་ད་ང་བཅས་ཀྱི་གསུང་བྱོན་གྱི་ཨེཔ་འདི་བཟོ་བ་འདི་འཇམ་ཏོང་ཏོ་མས་ལགས། ཏེ་ད་ག་ར་གིས་མཁྱེན་ས་གི་ཨེཔ་བཟོཝ་ད་འདི་གནམ་མེད་ས་མེད་སྟབས་མ་བདེཝ་མིན་འདུག་པ་ལགས། ང་བཅས་འདི་བཟོ་ཡང་བཟོ་ཚར་གཅིག་ཊེསཊ་ཅིག་འབད་འབདཝ་ད་འདི་ཧ་ལམ་ཅིག་ང་བཅས་ར་ནཱ་གིས་ར་བཟོ་ཚུགས་པས་ལགས། ཏེ་ཕི་རི་ཝའི་ཕའི་འདི་གི་ཐད་ཁར་ལྷོདཔ་ད་འབདན་ཏེ་ཅ་ཆས་གནམ་མེད་ས་མེད་ཕྱི་རྒྱལ་ཁབ་ནང་ལས་འབག་དགོ་པས་ལགས། ཡོདཔ་ཅིག་ཌོ་ལར་ས་ཡ་700ལྷགཔ་ཅིག་གནསཔ་མས་ལགས། ཏེ་མ་གཞི་འདི་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་དེ་ར་འབད་རུང་ང་བཅས་ཕུལ་ནི་སྦེ་ང་བཅས་ཀྱིས་ལྷན་རྒྱས་གཞུང་ཚོགས་ནང་ལས་ཐག་བཅད་སྦེ་འབད་བའི་སྐབས་འདི་ལུ་ཨ་ནེམ་ཅིག་གི་བར་ན་ལུ་ང་བཅས་ཀོ་བིཌ་ནད་གཞི་འདི་ཐོན་ད་ཡི་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་ཐེར་འབུམ་30ལྷགཔ་ཅིག་ང་ར་གིས་རྩིས་ང་ར་གིས་ཨ་ནེ་སྦེ་ད་སྤྱིར་བཏང་འབདཝ་ད་ལུ་ཀོ་བིཌ་ཀྱི་གདོང་ལེན་ནང་ར་ཡར་སོ་ཡི་ལགས། ཨ་ནི་ཏི་རུ་འདི་ང་བཅས་ཀྱིས་ཝའི་ཕའི་ནང་ལུ་གཞི་བཙུགས་འབད་བ་ཅིན་འདི་ང་བཅས་ར་ཊེཀ་ནི་ཀལ་མི་ཚུ་གིས་འདི་ག་ར་མཁྱེན་ཏེ་འབད་ཚུགས་པའི་གི་ལཱ་ཨིན་ལགས། ད་ཟད་འགྲོ་གི་ཐད་ཁར་ལས་རྐྱངམ་ཅིག་སྨོ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ཕི་རི་ཝའི་ཕའི་འདི་ང་བཅས་ཀྱིས་ཕུལ་མ་ཚུགས། འདི་ད་ཕུལ་ཡང་མི་ཚུགས་ནི་མས། ད་མ་དངུལ་གྱི་སྟབས་མ་བདེཝ་སྦོམ་ཐོན་སྲིད། དེ་འབདཝ་ད་ང་བཅས་ཀྱིས་ག་ཅི་ཕུལ་ཡི་ཟེར་བ་ཅིན་ཧོཊ་སི་པོཊསི་ལགས། ལགས། ཡོདཔ་ཅིག་270ལྷགཔ་ཅིག་ནང་ལུ་ཨ་ནཱ་ལུ་བྱོན་པ་ཅིན་དཔེར་ན་རྒཔོ་གི་ཡིག་ཚང་སློབ་གྲྭ་སྨན་ཁང་ཁྲོམ་ནང་ལས་ཕར་ས་གོ་ནང་ལས་ཕར་ཨ་ནཱ་ལུ་ཕི་རི་ཝའི་ཕའི་ཐོབ་ཟེར། ཏེ་ང་བཅས་ཀྱིས་ས་གོ་270དེ་ཅིག་བཙུགས་ཏེ་ཚུ་གི་ལགས། གུ་ཁ་རི་ཁོ་ཅ་ཨ་ནཱ་ལུ་ཕི་རི་ཝའི་ཕའི་ཐོབ་ཟེར། ཏེ་ཨ་ནི་སྦེ་ང་བཅས་ཀྱིས་གཞི་བཙུགས་ཡང་བཙུགས་ད་ཡི་ལགས། ལགས། ཏེ་ད་ཨ་ནི་འདི་འགྲུལ་གྱིན་འགྲུལ་གྱིན་ད་ལོག་ཤུལ་ལས་ང་བཅས་ར་འོང་ཚུགས་ག་ཡང་མི་ཤེས་པས། གཞུང་ག་བྱོན་ཏེ་ར་འབད་རུང་ཨ་ནི་གི་ཐོག་ཁ་ལུ་འབད་བ་ཅིན་ཏེ་ཨ་ནི་འབད་མ་ཚུགས་པའི་གི་ལཱ་འདི་རྩ་དང་སྤུ་ལས་མེན་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ཐེར་འབུམ་ལྔ་གི་ཨིན་ཌསི་ཊི་ནང་འགྱོ་དགོ་པ་ཅིན་ཏེ་ཊེཀ་ནོ་ལོ་ཇི་འདི་ང་བཅས་ཀྱིས་དར་ཁྱབ་འབད་ར་འབད་དགོ་ལགས། ཝའི་ཕའི་འདི་འབད་ར་འབད་དགོ་ལགས། ང་བཅས་ནེ་ཤ་ནཱལ་ཌི་ཇི་ཊལ་ཨའི་ཌེན་ཊི་ཊི་བིལ་ད་རེས་ཆ་འཇོག་གྲུབ་སོང་ཅི། ཏེ་ང་བཅས་ར་མི་དངོས་གནས་ཀྱི་ཨང་གྲངས་ལས་བཙུགས་པའི་སྒང་ལས་ཤོག་ཀུ་ག་ཏེ་འབག་མི་དགོ་པས་ལགས། སྨན་ཁང་ནང་འགྱོ་རུང་ག་ར་ཨིན་ཊར་ནེཊ་གི་ཐོག་ལས་བེངཀ་ ཤོག་གུ་ཟེར་མི་འདི་མ་པ་ར་མ་དགོ་པར་འགྱོ་འོང་ལགས། ཨ་ནི་འབདཝ་ད་ཨིན་ཅི་མིན་ཅི་ཝའི་ཕའི་འདི་ཁ་ཐུག་ལས་དགོ་ལགས། འདི་ང་བཅས་ཀྱིས་སླབ་ཙམ་ཅིག་མེན་པར་གཞུང་ག་བྱོན་རུང་ར་ཨ་ནི་འདི་ཨིན་ཅི་མིན་ཅི་བཟོ་དགོཔ་ཅིག་ཨིན་ལགས། ཏེ་ད་མི་འབད་ཟེར་བཞག་ནི་གི་ལོ་རྒྱུས་ར་མེད་པ་ལགས། དེ་བཞིན་ང་བཅས་ཀྱིས་འབད་བ་ཅིན་ཏེ་ང་བཅས་རའི་སྐབས་ལུ་འབད་ཚུགས་པའི་གི་མནོ་བསམ་བཏང་བཏངམ་ཨིན། ཏེ་དེ་འབདཝ་ད་འབད་མ་ཚུགས། དེ་འབདཝ་ད་ང་བཅས་གཞི་འདི་ག་ར་བཙུགས་ད་ཡི། ཏེ་ད་རུང་འཆར་གཞི་13ནང་ལུ་འདི་ཏེ་བཙུགས་ར་བཙུགས་ཟེར་མནོཝ་མས་ལགས། ལགས། ད་འཆར་གཞི་13ནང་འོང་དོ་ཟེརཝ་ད་ད་ཅི་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ལགས། གཞུང་ནཱ་བུ་འབྱོན་ག་མི་འབྱོན་ག་མི་ཤེས་པས། ཨ་ནི་འབདཝ་ད་གཞུང་འོང་མི་ཚུ་གིས་འཕྲོ་མཐུད་དེ་མཛད་ག་མི་མཛད་ག་ཚུ་ཡང་ཐུགས་བཞེད་གནང་དགོཔ་འདུག་ཟེར་ལགས། ཨིན་དེ་གིས་སྦེ་འབད་རུང་ལོགས་ཅིག་ཁ་ལས་ང་ར་གིས་དོགས་པ་ཅིག་ག་ཅི་སེལ་དགོཔ་ཡོདཔ་སྨོ་ཟེར་བ་ཅིན་དེ་ཚུ་ཞིབ་འཚོལ་ལེགས་ཤོམ་མ་གནང་པའི་གི་ཁས་བླངས་ཅིག་སྦེ་འགྱོ་འགྱོཝ་མེན་ན་ཟེར་ལགས། ལགས། ང་གིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཨ་ནི་འབད་ནི་དང་མ་འབད་ནི་གི་སྐོར་ལས་ཨིན་དེ་ར་མེན་ཟེར་ལགས། འབད་ར་འབད་དགོ་ཟེར་ལགས། ལགས། ང་བཅས་འབད་བ་ཅིན་འདི་ང་བཅས་ཞིབ་འཚོལ་ལེགས་ཤོམ་སྦེ་རྐྱབ་ནི་འདི་གིས་ང་བཅས་2018ལས་ར་ཕོག་མཐོང་སྟེ་གིས་སྦེ་ག་ར་ཌི་ཇི་ཊལ་གུ་འགྱོ་དགོ་ཟེར། ཊེགསི་ཐད་ཀར་འབད་རུང་ཌི་ཇི་ཊལ་ནང་ཨིན་ལགས། ལགས། དངུལ་ཁང་ནང་ག་ར་ཊེགསི་འབད་དོ། མཇུག་པ་ར་སྨན་ཁང་ནང་ག་ར་ཨ་ནི་ང་བཅས་ཀྱི་ཡོངས་འབྲེལ་ཐོག་ལས་སྦེ་འགྱོ་འོང་ལགས། ཨ་ནི་འབདཝ་ད་ཨ་ནི་འདི་འབད་ར་འབད་དགོཔ་ཅིག་ཨིན་ལགས། ང་བཅས་འབད་བ་ཅིན་འདི་ང་བཅས་རོགས་གཞན་མི་ཚུ་གིས་མནོ་བསམ་བཏང་མ་ཚུགས་པའི་ལས་ང་བཅས་ཀྱིས་མནོ་བསམ་བཏང་ད་ཡི་ཟེར། ཏེ་ང་ད་ཅི་གོང་ལས་ཞུ་དོ་བཟུམ་འབད་མ་ཚུགས་པའི་གི་རྩ་དང་སྤུ་ལས་མེད་ལགས། དེ་སྔ་ཨེཔ་བཟོ་ཚུགས་ག་ཟེར། ད་རེས་ནངས་པ་ཨེཔ་ང་བཅས་འབྲུག་ཊེསི་ལོ་ག་ར་ང་བཅས་བཟོ་བཟོཝ་ཨིན་ཏེ་ལགས། ལགས་ལགས། སོ་ཨ་ནི་འབདཝ་ད་གསུང་བྱོན་ཨེཔ་འདི་བཟོ་འཇམ་ཏོང་ཏོ་ཨིན་ཟེར་ལགས། དེ་ལས་ང་བཅས་ཕི་རི་ཝའི་ཕའི་འདི་ད་དེ་ནང་ལུ་བློ་སླབ་པ་ཅིན་ལེ་ཤ་ཅིག་སྦེ་ཡང་ལོ་མས་པ་ལགས། ཝའི་ཕའི་ཟེརཝ་ད་ཡུ་ཊུབ་སྦེ་རིན་མེད་སྟོནམ་སྦེ་བལྟ་ནི་མེན་ལགས། ང་བཅས་རའི་རྒྱལ་ཁབ་ཀྱི་ནང་འཁོད་ནང་ལུ་ཞབས་ཏོག་ལེན་དགོ་པ་ཅིན་ཝའི་ཕའི་གི་ཐོག་ལས་ལེན་དགོ་མི་འདི་ཚུ་ག་ར་རིན་མེད་སྟོནམ་སྦེ་ཐོབ་ཟེར། ད་ཡུ་ཊུབ་ནེཊ་ཕི་ལིགསི་ཕྱི་རྒྱལ་ཁབ་ཀྱི་བལྟ་ནི་འབད་བ་ཅིན་འདི་ཏི་རུ་ཕོགཔ་ཅིག་ར་འོང་ལགས། ཏེ་ང་བཅས་ཀྱིས་ཨ་ནི་གོ་བ་ཅིག་ལེགས་ཤོམ་སྦེ་ཕུལ་ཡི། རུང་ཤེས་མི་ཚུ་གིས་འདི་ལེགས་ཤོམ་སྦེ་ཧ་གོཝ་མས། ཏེ་རུང་མ་ཤེས་མི་ཚུ་གིས་ཁ་བཏང་མི་ཚུ་ར་ཨ་ནི་མ་ཤེས་མི་ཚུ་མས་པ་ལགས། ཏེ་ད་ནཱ་ལས་ཕར་འགྱོ་ག་ལས་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་དངོས་གནས་ཅན་གྱི་ཨང་གྲངས་འདི་ལྷོད་པའི་སྒང་ལས་ཨིན་ཅི་མིན་ཅི་ག་ར་དགོ་ལགས། ཌེ་ཊ་འདི་ཨིན་ཅི་མིན་ཅི་དགོ། ད་ཨ་ནི་འབདཝ་ད་ང་བཅས་ར་གིས་འབད་བ་ཅིན་འདི་རུང་གཞན་མི་ཚུ་གིས་མ་མཐོངམ་ལས་ང་བཅས་ཀྱིས་མཐོང་སྟེ་གིས་སྦེ་ཞིབ་འཚོལ་འབད་དེ་གིས་ར་ང་བཅས་འབད་འབདཝ་ཨིན་ཟེར། ཏེ་དེ་སྦེ་མནོ་བསམ་བཏང་བཏངམ་ཨིན། གཞན་ད་རེས་གྲུབ་སྟེ་གིས་སྦེ་ང་བཅས་ཕུལ་དཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཕན་པ་ག་དེམ་ཅིག་ཐོབ་ཐོབཔ་ཨིན་ན་མི་སེར་གྱིས་ལེགས་ཤོམ་སྦེ་ར་ཧ་གོ་ཚུགས་ལགས། ག་ར་ཏེ་ཨོན་ལའིན་སྦེ་ཐོབ་པའི་སྒང་ལས་ཨིན་དེ་ར་འབད་རུང་ཏེ་ཕུལ་མ་ཚུགས། ཏེ་ཨིན་ཅི་མིན་ཅི་འབད་ར་འབད་དགོཔ་གི་ལཱ་ཨིན་ལགས། གཞུང་ག་བྱོན་རུང་འབད་ར་འབད་དགོ་ལགས། ཏེ་འདི་མ་འབད་བ་ཅིན་འདི་མང་ཤོས་ང་བཅས་ཞབས་ཏོག་འདི་ཚུ་ང་བཅས་ཀྱིས་ད་ལྟོ་བཟུམ་སྦེ་ར་ཤོག་གུ་གུ་ཕུལ་སྡོད་པ་ཅིན་འདི་མགྱོགས་སུ་ཅིག་སྦེ་སྤུས་ཚད་དང་ལྡན་པའི་ཕུལ་མི་ཚུགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གཞུང་ག་བྱོན་རུང་འབད་དགོ་ཟེརཝ་ད་རོགས་གཞུང་ལུ་ཡང་འདི་དང་བསྟུན་བསྟུན་པའི་གི་གཙོ་རིམ་ཅིག་སྒྲིག་སྟེ་སྡོད་འོང་ཟེར་ལགས། ད་མི་རྗེ་གི་ཁ་ཐུག་ལས་ར་སི་ཁོང་སེ་རྐྱབ་ག་དེ་སྦེ་ར་གསུངས་ཏེ་གིས་སྦེ་འབད་རུང་ད་ཁས་བླངས་ནང་ལུ་གཙོ་རིམ་ཅིག་སྦེ་ཚུད་སོངམ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཐོན་སོང་ལགས། ད་སྒྲུབ་མ་ཚུགསཔ་འདི་ཐག་ཆོད་ར་མས། ད་རེས་ཀྱི་གནས་ཡུན་ནང་མ་འོངམ་འདི་ཐག་ཆོད་ར་མས། མ་འོངས་པ་ཅིན་འདི་འཐུས་ཤོར་སྦེ་ཐུགས་བཞེད་གནང་ནི་སྨོ། ཡང་ཅིན་འདི་སྟབས་མ་བདེཝ་ཅིག་སྦེ་རྒྱབ་ཁུངས་ཅིག་སྦེ་ར་སེལ་སྡོད་ནི་སྨོ། འཐུས་ཤོར་འདི་རྩ་དང་སྤུ་ལས་མེན་ལགས། ང་བཅས་ད་ཅི་ང་ཞུ་དོ་བཟུམ་སྦེ་འདི་མ་པ་ལས་ར་འབད་མ་ཚུགས་པར་བཞག་བཞགཔ་མེན་པ་ལགས་ང་བཅས། ཏེ་ང་བཅས་ནཱ་མ་དངུལ་བསགས་བཞག་མི་འདི་ཏེ་ང་བཅས་ཀོ་བིཌ་ཀྱི་གདོང་ལེན་ནང་བཏང་དགོཔ་ཐོན་སོང་། ཏེ་དེ་ལས་བར་ན་ཁོ་ལུ་ང་བཅས་གཞི་རྒྱུ་དང་ཚུ་ལེ་ཤ་ལགས་ང་བཅས་འཆར་གཞི་ནང་མེད་པའི་གི་ལཱ་ང་བཅས་ག་རི་ལམ་འདི་ཚུ་ང་བཅས་རླུང་འཁོར་གྱི་ལམ་འདི་ཚུ་ག་ར་བེསི་ཀོསཊ་རྐྱབ། དམིགས་བསལ་གྱི་ཆུ་གི་ལས་རིམ་ཀོ་བིཌ་ཐོན་མི་སྐབས་འདི་ལུ་ང་བཅས་ན་གཞོན་ཨ་ལུ་ཚུ་ལུ་སི་ཀི་ལིང་པོརོ་གརམ་ཨ་ནི་བཟུམ་ག་ར་ཏེ་དེ་ཁག་ཆེ་སྦེ་ཐོན་སོང་པ་ལགས། ཏེ་ད་ང་བཅས་སྲིད་ཚོགས་ཅིག་ཨིན་མི་སེར་གྱི་ཧུ་ནི་གི་དོན་ལུ་ང་བཅས་ཀྱིས་ཁས་བླངས་འབད་མི་འདི་འབད་ར་འབད་དགོ་ཟེར་མེན་ལགས། ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རང་སྲིད་ཚོགས་ཀྱི་མཐའ་དོན་ལུ་འདི་བལྟ་དགོཔ་འདི་ཁག་ཆེ། དེ་འབདཝ་ད་དེ་བ་ཡང་ལྷག་སྦེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་ཁག་ཆེ་བ་ལགས། ཏེ་ཨ་ནི་འདི་ར་ང་བཅས་ཀྱིས་གཙོ་རིམ་འདི་དང་པ་བཙུགས་ཏེ་གིས་སྦེ་ང་བཅས་ཀྱིས་ཕུལ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་གྱིས་ལེགས་ཤོམ་སྦེ་ར་ཧ་གོ་ལགས། ང་བཅས་ཀྱིས་ག་དེ་སྦེ་འབད་འབདཝ་ཨིན་ན། ཨ་ནི་འབདཝ་ད་སྟབས་མ་བདེ་བ་དེ་ལས་ང་བཅས་ར་ཏེ་གདོང་ལེན་ལེ་ཤ་ཅིག་ར་ཐོན་ནི་འདི་གིས་ཏེ་ད་རེས་ང་བཅས་ཨ་ནི་ཕུལ་མ་ཚུགས་ཟེར། ཏེ་ད་གཅིག་གི་ཧོང་ལས་ཏེ་ད་འཐུས་ཤོར་གྱི་གྲངས་སུ་འབད་དེ་ར་འབད་རུང་ཏེ་བཤགས་པ་མཛད་གནང་ཟེར། ཏེ་གོ་སྐབས་ཅིག་ལོག་གནང་པ་ཅིན་ང་བཅས་ཀྱིས་ལོག་ཕུལ་གེ་ཟེར་ཞུ་ནི་ཨིན་ལགས། ལགས་ལགས། ང་ར་གི་ཁ་ཐུག་ལས་ལོག་ཅིག་ར་ཞུ་མི་འདི་ཧེ་མ་གཙོ་རིམ་ཅིག་སྦེ་སྡོདཔ་ལས་བརྟེན་ཏེ་གིས་སྦེ་ཞུ་ཞུཝ་ཨིན་ལགས། མ་པ་ཕྱག་ལཱ་གཞན་མི་གནང་གནངམ་འདུག། ཨིན་དེ་གིས་སྦེ་འབད་རུང་འདི་གུ་ར་ལོག་ཅིག་ར་ཨེབ་འབདཝ་ད་འདི་འདྲ་ཡང་མི་ཆགས་འོང་ཟེར། ད་ཅི་འདི་ང་ར་གི་ཁ་ཐུག་ལས་དྲི་བ་མཇུག་ཚར་ཅིག་ཨིན་ལགས་མི་རྗེ། ལོ་ལྔ་གི་རིང་ལུ་ལྷན་རྒྱས་ཀྱི་གོ་གནས་ཅིག་བཞེས། ལྷན་ཁག་ཅིག་གི་འགོ་ཁྲིདཔ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་གདོང་ལེན་དང་ཉམས་མྱོང་ཅིག་ག་ཅི་ར་བྱུང་ཡི་ག་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། དང་པ་ར་ང་རའི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ ཏེ་ང་ར་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དང་པ་ཅིག་ང་ར་དྲུང་འཚོ་འབད། ཏེ་དྲུང་འཚོ་འབད་བའི་ཁར་ལུ་ཀོ་བིཌ་ནད་གཞི་འདི་ཐོན་སྦེ་འབདཝ་ད་ང་ར་གི་ཁྱད་ཆོས་དང་ལྡནམ་སྦེ་ཏེ་ད་རེས་གཞུང་གི་ཕྱག་ཞུ་ཚུགས་མི་འདི་ལུ་ང་ར་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། ཏེ་ག་དེམ་ཅིག་ར་འབད་མ་ཚུགས་ཏེ་ར་འབད་རུང་ཏེ་ཨ་ལུ་གི་ཁྱད་ཆོས་ཅིག་འབད་འབདཝ་ད་སྨན་ཁབ་ཀྱི་ཁྱད་ཆོས་ཅིག་ང་ར་ཨིན་ལགས། ཨ་ནི་འབདཝ་ད་ཏེ་ང་བཅས་ཀོ་བིཌ་ནད་གཞི་ཐོན་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ཏེ་དེ་ནང་ལུ་གནམ་མེད་ས་མེད་ཕྱག་ཞུ་ཚུགསཔ་ཅིག་ཟེར། དེ་འབདཝ་ལས་བརྟེན་ཏེ་ཏེ་ང་ཡང་མི་སེར་ག་ར་འགྱོ་རུང་ང་ར་གིས་མི་སེར་ལུ་བཀའ་དྲིན་དགའ་ཚོར་བསམ་མི་འདི་ར་ཨ་ནི་ལགས། ད་རེས་ཨ་ནེམ་ཅིག་དུས་ཚོད་གོ་སྐབས་གནང་མི་འདི་ལུ། ཏེ་ད་གདོང་ལེན་གྱི་ཐད་ཁར་ལྷོདཔ་ད་འདི་ཏེ་ང་ར་གིས་མནོ་དོ་བཟུམ་སྦེ་འདི་རྩ་དང་པོ་ལས་མེན་པས་ལགས། ད་བློན་པོ་ཅིག་འབད་བ་ཅིན་ཏེ་གནམ་མེད་ས་མེད་དབང་ཚད་སྦེ་ག་དགའཝ་སྦེ་ཨ་ནི་བཟོ་ཁྲིམས་བཟོ་སྲིད་བྱུས་བཟོ་སྦེ་འབད་ཚུགས་ཟེར་མནོ་ཡི་ལགས། ང་ར་གིས་འབད་བ་ཅིན་ཏེ་དེ་སྦེ་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན། ཏེ་དེ་ནང་ལུ་རང་གིས་མནོ་བསམ་བཏང་སྟེ་འབད་དགོ་ཟེར་མི་འདི་ཚུ་ཏེ་རུང་ལམ་ལུགས་དང་འཁྲིལ་ཏེ་འབད་དགོ་པས། དེ་ལས་རུང་ཧེ་མ་ལས་བརྩམས་བརྩམས་ཀྱི་སྒྲིག་གཞི་འདི་ཚུ་དང་འཁྲིལ་དགོ་པས། ཞི་གཡོགཔ་ཚུ་དང་མཉམ་གཅིག་གཅིག་ཁར་ལཱ་འབད་དགོ་པས། རུང་ཁོང་ར་རང་དབང་ཅན་གྱིས་བཙུགས་ཏེ་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་རང་གིས་སླབ་མི་འདི་གུ་ཡང་རྐྱངམ་ཅིག་བཀལ་ཏེ་འགྱོ་མི་བཏུབ་པས་ལགས། ཏེ་རུང་ཁོང་གི་ཁ་ཐུག་ལས་དེ་སྦེ་མི་བཏུབ་ཟེར། ཁོང་གི་ཁ་ཐུག་ལས་རུང་ལེ་ཤ་ཏེ་རུང་མར་ལས་འབད་མ་བཏུབ་པའི་གི་ཁྲིམས་ག་དེ་སྦེ་ཨིན་ན་ཟེར། དེ་ལས་ང་བཅས་ནང་ལུ་ཁྲིམས་བསྒྱུར་བཅོས་འབད་དགོཔ་ལེ་ཤ་འདུག་ལགས། ཏེ་ཨ་ནི་འདི་ཚུ་ཡང་ད་ཁྲིམས་ཚར་རེ་བསྒྱུར་བཅོས་འབདཝ་ད་ལུ་དང་པ་ར་ཚོགས་འདུ་ནང་འགྱོ་དགོ་པས། དེ་ལས་ཚོགས་སྡེ་ནང་འགྱོ་དགོ་པས། དེ་ལས་ལྷན་འཛོམས་ཇོའིནཊ་སི་ཊིང་ནང་འགྱོ་དགོ་པས། ཨ་ནི་འབདཝ་ད་ལོ་གཅིག་དང་ཕྱེད་དེ་འགོར་ར་འགོརཝ་མས་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ག་ར་གནམ་མེད་ས་མེད་གདོང་ལེན་ང་ར་གིས་འབད་བ་ཅིན་འདི་སྲིད་ཚོགས་གཞུང་སྐྱོང་འདི་ག་འོང་སྟེ་ར་འབད་རུང་ཨ་ནི་བཟུམ་གྱི་གདོང་ལེན་ལེ་ཤ་འདུག་ལགས། ང་བཅས་ར་གིས་མནོ་བསམ་བཏང་བ་ཅིན་འདི་གཞན་ལེ་ཤ་ཚ་གྱང་འབད་ཚུགས་པས་ལགས། དེ་འབདཝ་ད་ཁྲིམས་བཟོ་དགོ་པས། ཁྲིམས་བཟོ་བའི་ལོ་གཅིག་དང་ཕྱེད་དེམ་འབད་དགོ་པས། དེ་ལས་ང་བཅས་ནང་ལུ་གཙུག་སྡེ་རེ་རེ་གིས་དབང་ཚད་རེ་རེ་བཟུང་སྦེ་འབད་ཏེ་གཅིག་དང་གཅིག་འབྲེལ་བ་མེད་པར་ཏེ་ལཱ་འབད་མི་འདི་ཨ་ནི་འབད་ནི་འདི་གིས་ད་རེས་ང་བཅས་ལེགས་བཅོས་དང་བསྒྱུར་བཅོས་ནང་ལུ་རང་དབང་ཅན་གྱི་གཙུག་སྡེ་ཚུ་ག་ར་བསྡུ་ཞིནམ་ལས་ག་ར་ལྷན་རྒྱས་ཀྱི་འོག་ལུ་བསྡམ་མི་འདི་གཅིག་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་འཆར་གཞི་བརྩམ་ད་ལུ་ཡང་ཏེ་ང་བཅས་ར་ཏེ་ད་རྫོང་ཁག་དང་དེ་ལས་རྒེད་འོག་རྫོང་ཁག་ཚོགས་འདུ་དང་རྒེད་འོག་ཚོགས་འདུ་དང་མཉམ་གཅིག་བསྟུན་གྲོས་གནམ་མེད་ས་མེད་ལཱ་གཅིག་ཁར་སྦེ་འབད་དགོ་པས་ལགས། ཏེ་ཨ་ནི་ཁོང་དང་མཉམ་འབྲེལ་བ་འཐབ་ནི་འདི་ང་ར་གིས་འབད་བ་ཅིན་འདི་ཏེ་ཨ་ཙི་མང་སུ་སྦེ་འབད་དགོཔ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཡང་ང་བཅས་མི་རྗེ་བློན་ཆེན་གྱིས་ད་རེས་ལེ་ཤ་ཅིག་ར་ང་བཅས་ཀྱི་གསརཔ་ལམ་ལུགས་ལེ་ཤ་བཙུགས་ཅི་ལགས། ཁོ་གིས་ད་ང་བཅས་ཀོ་པི་ལས་འཐོན་ཏེ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཛུམ་ཟེར་རྒེད་འོག་205གི་རྒཔོ་དང་མཉམ་ཐེངས་མ་བཅུ་ང་བཅས་མི་ཊིང་མགྱོགས་སུ་ཅིག་སྦེ་རྐྱབ་ཚུགས་པས་ལགས། ཧེ་མ་འབད་བ་ཅིན་འདི་ཨ་ནི་བཟུམ་གྱི་ལམ་ལུགས་ར་མིན་ནུག། རྒེད་འོག་205གི་རྒཔོ་དང་མཉམ་བསྟུན་གྲོས་འབད་བ་ཅིན་ག་ར་ནཱ་ཕོག་དགོ་པས། དེ་ལས་ཏེ་ཊི་ཨེ་ཌི་ད་ད་རེས་ང་བཅས་ཀྱིས་ཛུམ་གྱི་ཐོག་ལས་སྦེ་ད་ལག་ལེན་འཐབ་སྦེ་སྦེ་ཨ་ནི་འདི་ཚུ་ག་ར་ང་གིས་འབད་བ་ཅིན་འདི་གོ་སྐབས་སྦེ་ཧེང་སྐལ་ར་སྦོམ་སྦེ་ར་ཐོན་ཡི་ཟེར། ཏེ་ཧེ་མ་གདོང་ལེན་ཡོད་མི་འདི་ཚུ་ག་ར་རེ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 ་སྦེ་ཏེ་སེལ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་ར་གིས་ཧེ་མ་མནོ་དོ་བཟུམ་སྦེ་འདི་ཏེ་ཨིན་ཅི་མིན་ཅི་མི་སེར་མང་ཤོས་ཅིག་སླབ་མི་འབད་དེ་ཁྱོད་ཀྱིས་ཨ་ནི་སྦེ་འབད་ནི་ཟེར་སླབ་མི་འབད་མ་ཏེ་འདི་འབད་མ་ཚུགས་མེན་མ་ང་རའི་ཁ་ཐུག་ལས་ག་དེམ་ཅིག་ར་ཏེ་འབད་དགོཔ་འདི་ར་འབད་དེ་ར་འབད་རུང་ཏེ་རུང་ལམ་ལུགས་དང་འཁྲིལ་རུང་ཧེ་མ་སྲིད་བྱུས་དང་འཁྲིལ་ཏེ་ཏེ་ཨ་ནི་སྲིད་བྱུས་དང་ལམ་ལུགས་ཚུ་བཟོ་དགོ་པ་ཅིན་འདི་ང་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་དུས་ཚོད་འགོརཝ་མས་ལགས། ཏེ་ཨ་ནི་ཅིག་ང་ར་གིས་འབད་བ་ཅིན་གདོང་ལེན་སྦོམ་ཅིག་ཨ་ནི་སྦེ་མཇལ་ཡི། ཏེ་ནཱ་ལས་ཕར་འདི་ད་ང་བཅས་ལེགས་བཅོས་དང་བསྒྱུར་བཅོས་སྦོམ་སྦེ་ར་འོང་སྦེ་སྦེ་སྦེ་ཉིནམ་གཅིག་བ་ཉིནམ་གཅིག་ལེགས་ཤོམ་འགྱོ་དོ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་ད་ཨ་ནི་འཕྲོ་མཐུད་དེ་ཏེ་ད་རུང་ག་བྱོན་རུང་ཨ་ནི་ཚུ་འཕྲོ་མཐུད་དེ་ར་འབད་ད་པ་ཅིན་འདི་ཏེ་ལོ་གཉིས་གསུམ་དེ་ཅིག་ནང་ལུ་ཨ་ནི་ཚུ་ག་ར་གདོང་ལེན་འདི་ཚུ་སེལ་ཚུགས་པས་ཟེར་ང་ར་གི་མནོ་བསམ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ་མི་རྗེ། ང་ར་གི་ཁ་ཐུག་ལས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུངས་གནང་ཡི་ལགས། འཆར་གཞི་12པའི་གི་གྲུབ་འབྲས་ག་ཅི་ཐོན་ཡི་ག་གཞུང་གི་ཁས་བླངས་གྲུབ་ཚུགསཔ་དང་མ་ཚུགས་པའི་གི་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་གསལ་གནང་མི་དེ་གིས་མི་གི་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་ནཱ་ལས་ཕར་ང་བཅས་ལྷན་ཁག་དགུ་ཡོད་ལགས། ད་རེས་ལྷན་ཁག་དང་པ་ར་ནཱ་ཕྱི་འབྲེལ་བློན་པོ་བྱོན་ཏེ་གིས་སྦེ་དོགས་སེལ་ཚུ་མ་བཏུབ་བཏུབ་སྦེ་སེལ་གནང་ཡི་ལགས། ད་ལས་ཕར་རིམ་པ་བཞིན་དུ་སྦེ་ལྷན་ཁག་རེ་རེ་གི་བློན་པོ་འདི་ཚུ་ནཱ་ང་བཅས་ཀྱིས་སྐུ་མགྲོན་སྦེ་གདན་འདྲེན་ཞུ་བའི་ཞོར་འཆར་གཞི་12པའི་གི་གྲུབ་འབྲས་དང་རང་གི་ཁས་བླངས་དེ་བཟུམ་སྦེ་མི་རྗེ་ལུ་གོ་སྐབས་ཕུལ་དོ་བཟུམ་སྦེ་ལྷན་ཁག་གི་གནས་ཚད་ནང་ཉམས་མྱོང་དང་གདོང་ལེན་ཚུ་ག་ཅི་ར་ཐོན་ཏེ་ཡོད་ག་དེ་ཚུ་ལུ་གཞི་བཟུང་བའི་ཞོར་ལས་རིམ་འདི་འཕྲོ་མཐུད་དེ་གིས་སྦེ་ར་ཕུལ་འོང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED Video Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurement.bbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲོམ་སྡེ་ནང་ལུ་ཆུའི་སྐྱེད་ཚལ་གླིང་ག་བཟོ་སྐྲུན་གྱི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ www.sjkhromde.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་7པའི་ཚེས་4ལས་འགོ་བཙུགས་བླམ་ངག་དབང་ཆོས་རྒྱལ་གྱི་གདན་ས་ལིབ་སི་ལུ་སྦེ་སྨྱུང་གནས་དཀརཔོ་ཆ་བརྒྱད་བཙུགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་དད་ཅན་ཡོངས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་འབྲེལ་ཡོད་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ཨེ་པོ་ལོ་སྣུམ་འཁོར་གྱི་འཁོར་ལོ་དང་འབྲེལ་བའི་གནད་དོན་ཁ་གསལ་གྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་མོན་བྷ་དུར་ཐ་ཀུ་རི་དང་གཅིག་ཁར་17295711དང་ཐིམ་ཕུག་ནང་འཁོད་ལུ་འབད་བ་ཅིན་སངས་རྒྱས་ཆོས་སྒྲོན་དང་གཅིག་ཁར་1750016ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ icar_apollo@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མེན་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི། Kuzuzangpo everyone, this is the BBS News with Kezang Wangmo. In the headlines, people's trust in judiciary shaken after recent justice suspensions. Country gets more than 338,000 doses of lumpy skin disease vaccines today. And non-surgical procedure for kidney stone treatment proving efficient. Now the details. After two High Court justices were suspended last week for causing deliberate miscarriage of justice, people are now calling for the judiciary to relook into other cases where unfair verdicts may have been passed. The justices were involved in a case related to smuggling and possession of drugs involving two defendants. Meanwhile, the judiciary told BBS that it is determined to give equitable and fair justice to all. The judiciary made the decision following an investigation. The investigation found a possible collusion between the suspended justices, the Attorney General, and a Dzongkha editor with Kuensel newspaper. The Dzongkha editor is the father of one of the defendants. Earlier this week, the Attorney General handed in his resignation to the Prime Minister. In the wake of this shocking revelation, citizens from all walks of life expressed their disappointment and outrage, questioning the integrity of a system they once looked to for support and justice. ཁྲིམས་འདི་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ལག་ལེན་འདི་གཉིས་སྦེ་ར་འགྱོ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ། When we look into the law, we feel like it has been used in two ways. His Majesty also said that a law is made equally for everyone, but it is being used in two ways. At this time and age, when we hear that justices of the judiciary are themselves getting involved in corruption and are being suspended, it is not a sign that people got justice. It is a sign that there's corruption in the judiciary. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་གཡོ་མེན་ན་ཟེར། I feel there must be many such cases of miscarriages of justice if relevant agencies carry out investigations. This is just one incident found out by the judiciary. If such bad precedents are found out with the judiciary body, we cannot respect the court's judgments, and also it would be difficult to get justice for poor and humble people like us. The news is a great reminder to remaining judges, and we expect a fair and just legal proceeding henceforth. Similarly, social media is flooded with posts and comments ranging from criticisms of the system that is meant to uphold justice to relooking into cases that might have ended up with unfair verdicts and to also give stringent punishment to the individuals involved in the case. Meanwhile, in a written statement, the judiciary told BBS that their recent action of suspending their own justices underscore the judiciary's determination to ensure equitable and impartial administration of justice. Since its inception in August last year, the grievance cell of the judiciary received a total of 66 complaints. From the total complaints, 90% were dismissed and preliminary review has been initiated on the remaining. The judiciary added that in cases where allegations are supported by substantial evidence, the grievance cell will remain committed to thorough examination and subsequent actions if required. And while people hope for such incidents to not repeat in the judiciary in the future, this case signifies that no one, regardless of their status, is above the law. With camera person Thinley Norbu, this is Samten Dolkar, BBS News. The police in Thimphu have detained a 47-year-old taxi driver for a hit-and-run case that occurred at around 10 last night. According to police, the driver was under the influence of alcohol when he hit a couple walking along the footpath at Norzin Lam with his taxi and escaped. The man is said to have lost control of the vehicle when the accident occurred. The couple was rushed to the hospital. The man, who sustained bruises on his elbow, was discharged last night. However, the woman, who is pregnant, is still under observation. She is said to have suffered facial injuries. The poll day for the fourth National Assembly elections will be declared in November this year. This is according to the Election Commission of Bhutan, ECB, which announced on Tuesday that the election period for the upcoming election will be from the 31st of October this year to the 31st of January next year. In its notification, the ECB stated that official gatherings such as meetings and trainings, among others, may be conducted until the end of October this year or after the election period. People will have to seek approval from the local authorities to conduct local events such as tsechus and other festivals. It can be seen as a political campaigning or as some groups of people in the gathering supporting or talking about a candidate or a political party. So that way, the disputes arise. Therefore, we do not want such things to happen. A big group of people gathered, which are not calendared or annual events, ad hoc meetings, ad hoc gatherings, such gatherings should not take place. Every monsoon, some portions of Phuentsholing Gewog Center Road get washed away due to the substantial expenses incurred for road maintenance and the instability of certain stretches. The Gewog is now planning to identify a new Gewog Center Road. The present Phuentsholing Gewog Center Road is about 4 kilometers uphill from the fuel depot at Amochu. The road becomes nearly impassable during the summer season. This summer is no exception, as a portion of the road at a place called Tarjigang has been washed away completely last month. For now, people are using another road which was constructed for a mining purpose, connecting the highway with the Gewog office. The road is about 15 kilometers from Samtse Phuentsholing Highway. The Gewog and Phuentsholing Dungkhag officials met with the villagers recently to consider designating the mining road as the new Gewog Center Road. Officials said the Darjigang area is unstable and not suitable for road construction, even after spending millions of ngultrum on maintenance. Everyone knows how much the government has spent on this road. The road was once completely blacktopped. Drains were also constructed. When I came here during winter, some stretches of the road were also being laid with concrete. And now there's no trace of all these efforts. The area itself is unstable. So, knowing all these facts, should we still take the risk? ས་ཆ་འདི་ལྟ་བ་ཅིན་ནི་ས་ཆ་འདི་ག་ར་བརྟན་ཏོག་ཏོ་ཅིག་ཅི་ཡང་མ་མཇལ་ཟེར། ད་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མནོ་ཡི་ས་ཡི་ར་ཉེན་ཁ་འབག་ན་ཟེར། During the meeting, some people, especially from Darjigang, were reluctant to accept the road paved for mining purpose as their new GC road. ལོ་18ཟེར་མི་འདི་ང་བཅས་ཀྱི་ལམ་འདི། It has been years since the road has been constructed from here. The road was the Gewog Center Road and was also used by the three other Gewogs. Although the road was constructed as a Gewog Center Road, works were not carried out properly. It was like a farm road. The drainage system was also poor. That way, the road was bound to get damaged. ཌྲེན་མེད་པ་ལས་ལམ་འདི་ད་ཇུ་སི་ཅིག་ནང་ར་འབད་ནི་འདི་ག་ཡང་ཕོག་འབག་འོང་ལགས། Even if you walk by this road, we can reach here in about 15 minutes from Phuentsholing. Since I live near the roadside, everyone calls me to ask about the roadblocks. Everyone prefers to take this route. Although they ultimately agreed to use the new road by the end of the meeting, residents requested officials to maintain the existing Gewog Center Road. For now, residents said the Gewog office has not restored the road and they are considering undertaking the restoration work themselves. For Kinley Demin Chukha, Tsering Deki for BBS News. Much to the relief of the farmers across the country, the vaccines for lumpy skin disease arrived in the country today. More than 338,000 doses of vaccines bought from Turkey are stored at the National Center for Animal Health's cold storage facility in Thimphu. The vaccines, worth 20.5 million ngultrum, will be distributed to all the districts from Monday. Since the first outbreak of lumpy skin disease from Samtse in January, the viral disease among cattle and yaks has claimed 1,516 animals so far. Meanwhile, over 15,000 animals have been infected across the country as of today. Farmers affected by the disease have been pinning their hopes on the arrival of vaccines. The National Center for Animal Health under the Department of Livestock assured that they're targeting to vaccinate the susceptible animals in all districts within a month. According to the Integrated Agriculture and Livestock Census of Bhutan 2022, there are around 300,000 cattle, mithun, buffalo, yaks and yak crossbreeds in the country. The National Center for Animal Health shared the government placed an order for vaccines considering the recent survey statistics. And this is very potent vaccine. And for each packing, we have doses of 50, and we also have the diluent, which is 100 ml. So what we have to do is, we have to mix this freeze-dried powder into 100 ml this of diluent, and for each animal we have to give 2 ml of this reconstituted vaccine subcutaneously in the skin. Moreover, the center added that the excess number of vaccines, which comes to over 15%, has been ordered as a buffer stock. The buffer stock will be used for calves expected in the coming days. Now, this vaccine will be used in all categories of cattle, mithun, buffaloes, yaks, of all categories, except for young ones, calves below 1 month. Once these calves also attain the age of 1 month and above, then we are also going to vaccinate these animals. He added that infected animals will not be vaccinated as it will cause more damage. And once these animals also recover from the disease, we are going to vaccinate. Of course, when the animals are infected and they have the natural infection, they are also going to get the natural immunity. Now, once we vaccinate the animals, after 3 weeks and after of vaccination, the animals will be protected against the disease. Furthermore, he said that if the animal is exposed to the infection within these 3 weeks, there is a likely chance the vaccinated animals will also be infected. The center will conduct a virtual meeting with officials from all 20 districts tomorrow to further discuss and plan the rollout of the vaccines as soon as possible. Most districts are expected to get the vaccines by the 25th of this month. Devika Pradhan for BBS News. Individuals dealing with kidney stones now have the option to undergo non-surgical procedure for treatment. The introduction of extracorporeal shockwave lithotripsy, or ESWL, at the National Referral Hospital in Thimphu is transforming kidney stone treatment. This innovative procedure, a first in the country, offers a less painful solution to kidney stone issues. About 36 patients have undergone the procedure since its launch last month. In the past, doctors needed to perform surgery, passing a camera through the urethra to break down stones. However, ESWL is non-surgical, which means it doesn't involve cutting or putting anything into the body. During the procedure, the patient comfortably lies on a lithotripsy couch. To manage potential discomfort, painkillers are administered before the procedure. When the stones have been located with the help of X-rays or ultrasound, the ESWL machine sends electromagnetic shock waves towards the kidney stones. The sound waves break down the kidney stones. The procedure usually lasts about 45 minutes to an hour. The broken stone fragments are naturally passed in the urine over the next few days. The machine can handle stones up to 3 centimeters in size. Operated by trained technicians and nurses, the procedure doesn't always require a doctor's presence. Currently, there are three trained technicians at the National Referral Hospital. Before this machine was brought in, we had to operate all the stones, but with this machine, now we can just send the patient to be treated by using the shock wave, breaking the stone. So it has freed up my operation space a little bit, And also it has made the life easy even for the patients without having to undergo the pain of open surgery or having to undergo endoscopic surgery. A 22-year-old woman with 8 years of kidney stone issues who underwent the ESW procedure recently shared her experience. ཨ་ནི་ནང་ན་འཛུལ་སྦེ་དེ་ལས་གུ་ཀོསི་དེ་ཚུ་བཙུགས་སྦེ་ཨ་ནི་སྦེ་སྡོདཔ་ལགས། After being injected with glucose, I felt the waves from the machine. The process caused minimal pain. I felt much better afterward. སྐད་འོང་སྦེ་དེ་ལས་ཝེབ་ཨ་ཙི་ཕིལ་འབདཝ་མས་ལགས། ཨ་ནི་ལས་སྦེ་བོ་ཌི་ནང་ག་ར་བའི་བྲེ་ཤཱན་འོང་མས་པ་ལགས། The procedure comes with the caution of possible urinary infections. However, no patients have experienced such infections so far. Meanwhile, ESWL is not recommended for people with chronic kidney infections and gallstones. The 4.28 million worth machine was funded by the government. The National Referral Hospital performs kidney stone removal surgery on about 600 patients every year. Singye Dema, BBS News. After remaining inactive for 8 years, the Bhutan Chess Federation is making a strong comeback. The federation may not have won a major title for the country yet, but is gradually igniting an interest among school children in chess. Lhundrub Minjur Dorji, a young student, is one among some dreaming to become a professional chess player someday. He represented Bhutan at the FIDE World Schools Team Chess Championship held recently in Kazakhstan. His team may not have achieved any medals during the championship, but Lhundrub's outstanding performance has brought much pride to the country. Bhutan Chess Federation, established in 2004, remained active until 2013. After that, the federation became inactive due to a lack of equipment and professional trainers. It was only in 2021 that the federation began reviving chess by organizing chess competition within the country and by participating in international tournaments. Following the revival, the federation saw an encouraging number of chess lovers coming forward to participate in the numerous competitions. Between 2021 and this year, the federation took around 30 Bhutanese chess players to compete in the international tournament. One among them is 14-year-old Lhundrub, who first started playing chess towards the end of 2021. In less than 2 years, Lhundrub has become one of the skilled chess players in the country. He has won the Thimphu District Inter-School Invitational Team Chess Championship, the National Online Chess Championship, Under-18 and Under-24 National Chess Championships, and National Youth Chess Championship. He also represented the country in the 2023 Chess Olympiad in India. Similarly, he also represented Team Bhutan in the Under-18 World Schools Team Chess Championship recently in Kazakhstan and secured the fifth position in the board ranking out of 43 players in his group. He played seven games out of eight matches and had the best results in the team with five wins, one draw, and one loss. I initially started chess because I was going to a winter camp, and in that camp it was for chess, and I really liked playing it. So from that day on, I wanted to put more time and effort into chess. Then I also started to play tournaments, and I also got, I think, second in that tournament, which made me even more interested in chess. Similarly, the ninth grade student from Dr. Topgyal School hopes to bring medals for the country from the international tournaments. In the future, I would like to bring medals for Bhutan and make everyone proud, and also show that us Bhutanese can also do it at the international stage. The school management says they make sure that the students are able to participate in tournaments without compromising their studies. In order to make up their regular learning classes, we do have remedials for them, and we also focus in the classrooms. So as and when they have, like, PE classes, as and when they have free periods, when we send the substitution teacher and the particular subject teacher is free, so these children, they come to the teacher, and teacher gives some time to clear their doubts for those topics which they have missed. Likewise, Lhundrup's parents are equally supportive and seek coaching classes and tuition to improve his chess skills without affecting studies. After school, Lhundrup spends 1.5 hours every day practicing and learning skills to play chess. He also pays equal attention to his studies and is a topper in academics. To encourage more youths in playing chess, the federation plans to continue organizing tournaments at both local and international levels hereafter. For Karma Wangdi, this is Sonam Yuden for BBS News. Now, a reminder of the headlines. People's trust in judiciary shaken after recent justice suspensions. Country gets more than 338,000 doses of lumpy skin disease vaccines today. And non-surgical procedure for kidney stone treatment proving efficient. And in the weather forecast from the NCHM, partly to mostly cloudy weather with light rain is expected over the country during the next 3 days. Thunderstorms are likely at isolated places in southern parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres: Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcp.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlr2023@gmail.com. For details, please visit our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilburi mountain itself. a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནི་མི་མ་ཡིན་གྱི་ཉི་མ་མཚམས་བཅད་པ་འདི་བཞེངས་པ་རེད་ཟེར་འདི་བཞུགས་ས་འདི་འདི་ཅིག་འདི་འདྲ་ལོ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོདཔ་ཨིན། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཡིན་གསུངས་ཡིན་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Bhaga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་དགོན་པ་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་དང་གྲྭ་པ་ཨ་ནེ་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནེ་ཡང་11 12ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02-336454 or 02-336523 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres. Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02-322600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02-322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo everyone, this is the BBS News with Kezang Wangmo. In the headlines, people's trust in judiciary shaken after recent justice suspensions. Country gets more than 338,000 doses of lumpy skin disease vaccines today. And non-surgical procedure for kidney stone treatment proving efficient. Now the details. After two High Court justices were suspended last week for causing deliberate miscarriage of justice, people are now calling for the judiciary to relook into other cases where unfair verdicts may have been passed. The justices were involved in a case related to smuggling and possession of drugs involving two defendants. Meanwhile, the judiciary told BBS that it is determined to give equitable and fair justice to all. The judiciary made the decision following an investigation. The investigation found a possible collusion between the suspended justices, the Attorney General, and a Dzongkha editor with Kuensel newspaper. The Dzongkha editor is the father of one of the defendants. Earlier this week, the Attorney General handed in his resignation to the Prime Minister. In the wake of this shocking revelation, citizens from all walks of life expressed their disappointment and outrage, questioning the integrity of a system they once looked to for support and justice. ཁྲིམས་འདི་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ལག་ལེན་འདི་གཉིས་སྦེ་ར་འགྱོ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ། When we look into the law, we feel like it is being used in two ways. His Majesty also said that a law is made equally for everyone, but it is being used in two ways. At this time and age, when we hear that justices of the judiciary are themselves getting involved in corruption and are being suspended, it is not a sign that people got justice. It is a sign that there's corruption in the judiciary. དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ངན་ལྷད་དང་གཡོ་སྒྱུ་གི་ཁ་ཐུག་ལུ་གཡོ་མེན་ན་ཟེར། I feel there must be many such cases of miscarriages of justice if relevant agencies carry out investigations. This is just one incident found out by the judiciary. If such bad precedents are found out with the judiciary body, we cannot respect the court's judgments, and also it would be difficult to get justice for poor and humble people like us. The news is a great reminder to remaining judges, and we expect a fair and just legal proceeding henceforth. Similarly, social media is flooded with posts and comments ranging from criticisms of the system that is meant to uphold justice to relooking into cases that might have ended up with unfair verdicts and to also give stringent punishment to the individuals involved in the case. Meanwhile, in a written statement, the judiciary told BBS that their recent action of suspending their own justices underscore the judiciary's determination to ensure equitable and impartial administration of justice. Since its inception in August last year, the grievance cell of the judiciary received a total of 66 complaints. From the total complaints, 90% were dismissed and preliminary review has been initiated on the remaining. The judiciary added that in cases where allegations are supported by substantial evidence, the grievance cell will remain committed to thorough examination and subsequent actions if required. And while people hope for such incidents to not repeat in the judiciary in the future, this case signifies that no one, regardless of their status, is above the law. With camera person Thinley Norbu, this is Samten Dolkar, BBS News. The police in Thimphu have detained a 47-year-old taxi driver for a hit-and-run case that occurred at around 10 last night. According to police, the driver was under the influence of alcohol when he hit a couple walking along the footpath at Norzin Lam with his taxi and escaped. The man is said to have lost control of the vehicle when the accident occurred. The couple was rushed to the hospital. The man, who sustained bruises on his elbow, was discharged last night. However, the woman, who is pregnant, is still under observation. She is said to have suffered facial injuries. The poll day for the fourth National Assembly elections will be declared in November this year. This is according to the Election Commission of Bhutan, ECB, which announced on Tuesday that the election period for the upcoming election will be from the 31st of October this year to the 31st of January next year. In its notification, the ECB stated that official gatherings such as meetings and trainings, among others, may be conducted until the end of October this year or after the election period. People will have to seek approval from the local authorities to conduct local events such as Tsechus and other festivals. It can be seen as a political campaigning or some groups of people in the gathering supporting or talking about a candidate or a political party. So that way, the disputes arise. Therefore, we do not want such things to happen. A big group of people gathered, which are not calendared or annual events, ad hoc meetings, ad hoc gatherings, such gatherings should not take place. Every monsoon, some portions of Phuentsholing Gewog Center Road get washed away due to the substantial expenses incurred for road maintenance and the instability of certain stretches. The Gewog is now planning to identify a new Gewog Center Road. The present Phuentsholing Gewog Center Road is about 4 kilometers uphill from the fuel depot at Amochu. The road becomes nearly impassable during the summer season. This summer is no exception, as a portion of the road at a place called Tarjigang has been washed away completely last month. For now, people are using another road which was constructed for a mining purpose, connecting the highway with the Gewog office. The road is about 15 kilometers from Samtse Phuentsholing Highway. The Gewog and Phuentsholing Dungkhag officials met with the villagers recently to consider designating the mining road as the new Gewog Center Road. Officials said the Darjigang area is unstable and not suitable for road construction, even after spending millions of ngultrum on maintenance. Everyone knows how much the government has spent on this road. The road was once completely blacktopped. Drains were also constructed. When I came here during winter, some stretches of the road were also being laid with concrete. And now there's no trace of all these efforts. The area itself is unstable. So, knowing all these facts, should we still take the risk? ད་ས་ཆ་འདི་ལྟ་བ་ཅིན་ནི་ས་ཆ་འདི་ག་ར་བརྟན་ཏོག་ཏོ་ཅིག་ཅི་ཡང་མ་མཇལ་ཟེར། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱིས་མནོ་ཡི་ས་ཡི་ར་ཉེན་ཁ་འབག་ན་ཟེར། During the meeting, some people, especially from Darjigang, were reluctant to accept the road paved for mining purpose as their new GC road. ལོ་18་ཟེར་མི་འདི་ང་བཅས་ཀྱི་ལམ་འདི། It has been years since the road has been constructed from here. The road was the Gewog Center Road and was also used by the three other Gewogs. Although the road was constructed as a Gewog Center Road, works were not carried out properly. It was like a farm road. The drainage system was also poor. That way, the road was bound to get damaged. ཌྲེན་མེད་པ་ལས་ལམ་འདི་ད་ཇུ་སི་ཅིག་ནང་ར་འབད་ནི་འདི་ག་ཡང་ཕོག་འབག་འོང་ལགས། ད་ང་ཡང་མ་ལ་སྐབས་སྐབས་ནང་ Even if you walk by this road, we can reach here in about 15 minutes from Phuentsholing. Since I live near the roadside, everyone calls me to ask about the roadblocks. Everyone prefers to take this route. Although they ultimately agreed to use the new road by the end of the meeting, residents requested officials to maintain the existing Gewog Center Road. For now, residents said the Gewog office has not restored the road and they are considering undertaking the restoration work themselves. For Kinley Demin Chuka, Tsering Deki for BBS News. Much to the relief of the farmers across the country, the vaccines for lumpy skin disease arrived in the country today. More than 338,000 doses of vaccines bought from Turkey are stored at the National Center for Animal Health's cold storage facility in Thimphu. The vaccines worth 20.5 million ngultrum will be distributed to all the districts from Monday. Since the first outbreak of lumpy skin disease from Samtse in January, the viral disease among cattle and yaks has claimed 1,516 animals so far. Meanwhile, over 15,000 animals have been infected across the country as of today. Farmers affected by the disease have been pinning their hopes on the arrival of vaccines. The National Center for Animal Health under the Department of Livestock assured that they are targeting to vaccinate the susceptible animals in all districts within a month. According to the Integrated Agriculture and Livestock Census of Bhutan 2022, there are around 300,000 cattle, mithun, buffalo, yaks and yak crossbreeds in the country. The National Center for Animal Health shared the government placed an order for vaccines considering the recent survey statistics. And this is a very potent vaccine. And for each packing, we have doses of 50, and we also have the diluent, which is 100 ml. So what we have to do is, we have to mix this freeze-dried powder into 100 ml this of diluent, and for each animal we have to give 2 ml of this reconstituted vaccine subcutaneously in the skin. Moreover, the center added that the excess number of vaccines, which comes to over 15%, has been ordered as a buffer stock. The buffer stock will be used for calves expected in the coming days. Now, this vaccine will be used in all categories of cattle, mithun, buffaloes, yaks, of all categories, except for young ones, calves below 1 month. Once these calves also attain the age of 1 month and above, then we are also going to vaccinate these animals. He added that infected animals will not be vaccinated as it will cause more damage. And once these animals also recover from the disease, we are going to vaccinate. Of course, when the animals are infected and they have the natural infection, they are also going to get the natural immunity. Now, once we vaccinate the animals, after 3 weeks and after of vaccination, the animals will be protected against the disease. Furthermore, he said that if the animal is exposed to the infection within these 3 weeks, there is a likely chance the vaccinated animals will also be infected. The center will conduct a virtual meeting with officials from all 20 districts tomorrow to further discuss and plan the rollout of the vaccines as soon as possible. Most districts are expected to get the vaccines by the 25th of this month. Devika Pradhan for BBS News. Individuals dealing with kidney stones now have the option to undergo non-surgical procedure for treatment. The introduction of extracorporeal shockwave lithotripsy, or ESWL, at the National Referral Hospital in Thimphu is transforming kidney stone treatment. This innovative procedure, a first in the country, offers a less painful solution to kidney stone issues. About 36 patients have undergone the procedure since its launch last month. In the past, doctors needed to perform surgery, passing a camera through the urethra to break down stones. However, ESWL is non-surgical, which means it doesn't involve cutting or putting anything into the body. During the procedure, the patient comfortably lies on a lithotripsy couch. To manage potential discomfort, painkillers are administered before the procedure. When the stones have been located with the help of X-rays or ultrasound, the ESWL machine sends electromagnetic shock waves towards the kidney stones. The sound waves break down the kidney stones. The procedure usually lasts about 45 minutes to an hour. The broken stone fragments are naturally passed in the urine over the next few days. The machine can handle stones up to 3 centimeters in size. Operated by trained technicians and nurses, the procedure doesn't always require a doctor's presence. Currently, there are three trained technicians at the National Referral Hospital. Before this machine was brought in, we had to operate all the stones, but with this machine, now we can just send the patient to be treated by using the shock wave, breaking the stone. So it has freed up my operation space a little bit, and also it has made the life easy even for the patients without having to undergo the pain of open surgery or having to undergo endoscopic surgery. A 22-year-old woman with 8 years of kidney stone issues who underwent the ESW procedure recently shared her experience. ཨ་ནི་ནང་ན་གཟིགས་སྦེ་དེ་ལས་གུ་ཀོསི་དེ་ཚུ་བཙུགས་སྦེ་ཨ་ནི་སྦེ་སྡོདཔ་ལགས། After being injected with glucose, I felt the waves from the machine. The process caused minimal pain. I felt much better afterward. ཀེ་འོང་སྦེ་དེ་ལས་ཝེབ་ཨ་ཙི་ཕིལ་འབདཝ་མས་ལགས། ཨ་ནི་ལས་སྦེ་བོ་ཌི་ནང་ག་ར་བའི་བྲེ་ཤཱན་འོང་མས་པ་ལགས། The procedure comes with the caution of possible urinary infections. However, no patients have experienced such infections so far. Meanwhile, ESWL is not recommended for people with chronic kidney infections and gallstones. The 4.28 million worth machine was funded by the government. The National Referral Hospital performs kidney stone removal surgery on about 600 patients every year. Singye Dema, BBS News. After remaining inactive for 8 years, the Bhutan Chess Federation is making a strong comeback. The federation may not have won a major title for the country yet, but is gradually igniting an interest among school children in chess. Lhundrub Minjur Dorji, a young student, is one among some dreaming to become a professional chess player someday. He represented Bhutan at the FIDE World Schools Team Chess Championship held recently in Kazakhstan. His team may not have achieved any medals during the championship, but Lhundrub's outstanding performance has brought much pride to the country. Bhutan Chess Federation, established in 2004, remained active until 2013. After that, the federation became inactive due to a lack of equipment and professional trainers. It was only in 2021 that the federation began reviving chess by organizing chess competition within the country and by participating in international tournaments. Following the revival, the federation saw an encouraging number of chess lovers coming forward to participate in the numerous competitions. Between 2021 and this year, the federation took around 30 Bhutanese chess players to compete in the international tournament. One among them is 14-year-old Lhundrub, who first started playing chess towards the end of 2021. In less than 2 years, Lhundrub has become one of the skilled chess players in the country. He has won the Thimphu District Inter-School Invitational Team Chess Championship, the National Online Chess Championship, Under 18 and Under 24 National Chess Championships, and National Youth Chess Championship. He also represented the country in the 2023 Chess Olympiad in India. Similarly, he also represented Team Bhutan in the Under 18 World Schools Team Chess Championship recently in Kazakhstan and secured the fifth position in the board ranking out of 43 players in his group. He played seven games out of eight matches and had the best results in the team with five wins, one draw, and one loss. I initially started chess because I was going to a winter camp, and in that camp it was for chess, and I really liked playing it. So from that day on, I wanted to put more time and effort into chess. Then I also started to play tournaments, and I also got, I think, second in that tournament, which made me even more interested in chess. Similarly, the ninth grade student from Doctor Topgyal's school hopes to bring medals for the country from the international tournaments. In the future, I would like to bring medals for Bhutan and make everyone proud, and also show that us Bhutanese can also do it at the international stage. The school management says they make sure that the students are able to participate in tournaments without compromising their studies. In order to make up their regular learning classes, we do have remedials for them, and we also focus in the classrooms. So as and when they have, like, PE classes, as and when they have free periods, when we send the substitution teacher and the particular subject teacher is free, so these children, they come to the teacher, and teacher gives some time to clear their doubts for those topics which they have missed. Likewise, Lhundrup's parents are equally supportive and seek coaching classes and tuition to improve his chess skills without affecting studies. After school, Lhundrup spends 1.5 hours every day practicing and learning skills to play chess. He also pays equal attention to his studies and is a topper in academics. To encourage more youths in playing chess, the federation plans to continue organizing tournaments at both local and international levels hereafter. For Karma Wangdi, this is Sonam Yuden for BBS News. Now, a reminder of the headlines. People's trust in judiciary shaken after recent justice suspensions. Country gets more than 338,000 doses of lumpy skin disease vaccines today. And non-surgical procedure for kidney stone treatment proving efficient. And in the weather forecast from the NCHM, partly to mostly cloudy weather with light rain is expected over the country during the next 3 days. Thunderstorms are likely at isolated places in southern parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02-336454 or 02-336523 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Letsho Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres: Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02-322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhundrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Karsha has retained its image as a unique region blessed with sacred history and culture. The abodes of Chakrasamvara at Drilbu Ri, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་དེ་བཞེངས་དགོས་རེད་ཟེར་དེ་བྱུང་ཟེར་འདི་འདྲ་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phakpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་བོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད། ད་རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད། ད་ ལོ་ག་ཚོད་བཞུགས་མི་འདི་ཚུ་ད་ང་བཅས་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་ན་ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་གཞན་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པའི་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Bhaga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལ། ཡོད་མ་རེད། དེ་ནས་ད་ཕྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་བྲག་ཕུག་ཅིག་དང་། གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལ། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་དང་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་ཡང་11 12ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Letsho Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The State Trading Corporation of Bhutan Limited informs its valued customers to contact the following numbers for any information related to Apollo Tyres. Mr. Mon Bahadur Thakuri at 17295711 in Phuentsholing, Ms. Sangay Choden at 17503016 in Thimphu, or you may also email your queries at hr_apollo@stcb.bt. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementdbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Thromde administration in Samdrup Jongkhar invites expression of interest from the reputed and experienced companies in the field of water park development for the establishment of an exciting new water park at Samdrup Jongkhar Thromde. For more details, please log on to www.sgthromde.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sunchita will be aired. First is The Deer and Crow, published by the Dzongkha Development Commission, followed by the Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. ལགས་སོ། བུམ་ཐང་ཆུ་སྨད་ལས་ཨ་ཞིམ་ཚེ་རིང་དབང་མོ་གི་ཁ་ཐུག་ལས་ཏེ་ག་ནི་བ་ཧན་ཏོང་ཏོ་སྦེ་ཨའུ་ས་ལེ་ཨའུ་ཟེར་ར་ཏེ་གནང་སྟེ་ཏེ་ལས་རིམ་གསན་མི་ཚུ་ཡང་ག་ནི་བ་སྤྲོ་བ་བྱུང་དོ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་སྨོ་ལགས། ཡང་ཆ་ད་བསོད་ནམས་ཞུ་དོ་ལགས། ལགས་སོ། ད་བསོད་ནམས་ལུ་ད་ཕྲང་ཕྲང་ས་གོ་སྐབས་ཕུལ་དོ། ལགས་སོ། ཏེ་ད་ལྟོ་ཨ་ཞང་གིས་ཏེ་མ་ཐུབ་ཐུབ་ཏེ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་